རྒྱལ་ཁ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཏེ་ད་རིས་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2025་མ་དེ་སྒོ་འབྱེད་འབད་ཡོདཔ་ཨིན། ཏེ་སྲིད་བྱུས་དེ་གིས་ཕྱིའི་མ་རྩ་གཞི་བཙུགས་ཀྱི་ཐབས་བྱུས་དང་འགན་ཁུར་ཚུ་བརྒྱུད་དེ་ཉེན་ཐུབ་དང་འབྲེལ་ཚུགས་ཏེ་དེ་ལས་ཡུན་བརྟན་གྱི་དཔལ་འབྱོར་ཡར་དྲག་གཏང་ནི་ལུ་དམིགས་གཏད་བསྐྱེདཔ་ཨིན་པས། ད་རུང་ཚོང་ལཱ་འགོ་བཙུགས་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གསར་སྒྲུབ་ཀྱི་མ་དངུལ་དང་ཏེ་སྒེར་སྡེ་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་ལུ་ཡང་ཏེ་སེམས་ཤུགས་བྱིན་ཚུགས་ནི་ཨིན་མས། གློག་ཤུགས་མེ་ག་ཝཊ་1125་འབད་མི་རྡོ་རྗེ་ལུང་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་གཞུང་འབྲེལ་དུ་ད་རིས་ལས་འགོ་བཙུགས་ཡོདཔ་ཨིན་པས། ཏེ་ལས་འགུལ་འདི་གི་དོན་ལུ་འཁོར་ལམ་བསལ་ནི་དང་ཟམ་རྐྱབ་ནི་གི་ས་ལཱ་རྟེན་འབྲེལ་འདི་ཡང་ཏེ་མོང་སྒར་ཀུ་རི་ཟམ་དང་རེ་ཝན་ལུ་བརྩིས་ཡོདཔ་ཨིན་པས། ཏེ་དེ་ཡང་ཧེ་མའི་ཟླཝ་ནང་ལུ་དངུལ་ཀྲམ་ས་ཡ་480་དེ་ཅིག་གནས་པའི་ཀི་ལོ་མི་ཊར་20་ལྷགཔ་ཅིག་འབད་མི་ལམ་བསལ་ནི་དང་ཟམ་གཉིས་རྐྱབ་ནི་གི་དོན་ལས་སྒེར་གྱི་ལས་སྡེ་གཉིས་དང་གཅིག་ཁར་མཚན་རྟགས་ཚུ་བཀོད་པའི་ཤུལ་ལུ་ཨིན་མས། ཏེ་ལཱ་ཚུ་ལོ་གཅིག་གི་ནང་འཁོད་ལུ་མཇུག་བསྡུ་དགོ་པའི་ཡོདཔ་ད་ཏེ་དེ་གི་བཟོ་སྐྲུན་གྱི་ཅ་ཆས་དང་འཕྲུལ་ཆས་ཏེ་དེ་ལས་ལཱ་འབད་མི་ཚུ་ཆུའི་ཀ་ར་དང་གློག་མེ་འཕྲུལ་ཁང་ཏེ་དེ་ལས་ས་འོག་གི་ལམ་ཡོད་ས་ཚུན་ཚོད་ལུ་ཏེ་བསྐྱལ་ནི་ལུ་ཕན་ཐོགས་ནི་ཨིན་མས། ཏེ་རྡོ་རྗེ་ལུང་གློག་མེ་ལས་འགུལ་འདི་འཁོར་ལོ་ཆུ་གློག་མེ་ལས་འགུལ་གྱི་ཤུལ་ལས་ར་ཏེ་ཊ་ཊ་གློག་མེ་ལས་འགུལ་དང་མཉམ་འབྲེལ་འབད་བའི་གི་ལས་འགུལ་གཉིས་པ་ཨིན་མས། ཏེ་ས་འོག་གི་ལམ་དང་གློག་མེ་འཕྲུལ་ཁང་རྐྱབ་ནི་གི་ལཱ་ཚུ་སང་ཕོད་ལོ་འགོ་བཙུགས་ཁམས་ཅིག་ཁར་ལུ་འགོ་བཙུགས་ནི་སྦེ་འདུག། འབྲུག་གི་རྒྱབ་མི་ཚོགས་སྡེ་གིས་སྤྱི་ལོ་2021་ལས་ཚུར་ཏེ་མི་ཚུ་གི་ཚུལ་མིན་གྱི་གོ་ལེ་དང་ཏེ་ཁྲིམས་དང་མ་མཐུན་པར་མི་མང་ལུ་ཁྲིམས་ཀྱི་ཞབས་ཏོག་ཚུ་བྱིན་དོ་ཡོད་པའི་སྐོར་ལས་ཉོགས་བཤད་60་ལྷགཔ་ཅིག་བསྐྱར་ཞིབ་འབད་ནུག། ཏེ་དེ་གིས་སྦེ་ཚོགས་སྡེ་དེ་གིས་མི་མང་ལུ་དེ་བཟུམ་མའི་ཏེ་མི་ངོམ་ཚུ་ལས་ཁྲིམས་ཀྱི་ཞབས་ཏོག་ཚུ་ལེན་ནི་ལས་ཏེ་འཛེམ་དགོ་པའི་ཉེན་བརྡ་འབདཝ་ཨིན་པས། ཏེ་ཚོགས་སྡེ་དེ་གིས་འཕྲལ་ཁམས་ཅིག་ཁར་ཕོ་སྐྱེས་གཉིས་ཀྱིས་དེ་བཟུམ་མའི་ཞབས་ཏོག་ཚུ་བྱིན་ཏེ་ཏི་རུ་ལེན་མི་གི་གནད་དོན་ཚུ་ཡང་བདའ་ཟུན་ཡོདཔ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་ཀི་ལེ་དབང་ཕྱུག་ཟེར་མི་མི་ངོམ་ཅིག་གིས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་དེ་མེད་རུང་ཁྲིམས་ལྡན་གྱི་ཆོག་ཐམ་ཡོད་པའི་ཁྲིམས་རྩོདཔ་ཨིན་ཟེར་སླབ་སྟེ་ཁྲིམས་ཀྱི་ཞབས་ཏོག་ཚུ་བྱིན་ཡོདཔ་མ་ཚད་ཏི་རུ་ཚུ་ཡང་ལེན་ཏེ་ཡོདཔ་སྦེ་བདའ་ཟུན་ནུག། དེ་གིས་སྦེ་ཚོགས་སྡེ་གིས་ཉེན་བརྡ་བྱིན་ཏེ་ཁོ་གི་ཚོང་འབྲེལ་གྱི་ཆོག་ཐམ་དེ་ཆ་མེད་བཏང་དགོཔ་སྦེ་སླབ་སྟེ་འདུག། དེ་བཟུམ་སྦེ་ཚོགས་སྡེ་གིས་ཆོག་ཐམ་ཡོད་པའི་ཁྲིམས་ལྡན་ངོ་ཚབ་ཅིག་ཨིན་ཟེར་གཡོ་སྒྱུ་འབད་ཡོད་མི་ལུ་བརྟེན་བཀྲ་ཤིས་ཕུན་ཚོགས་ཟེར་མི་མི་ངོམ་ཅིག་གིས་འཛིན་སྐྱོང་འཐབ་མི་ཀུན་ཕན་ཁྲིམས་ལྡན་ལས་སྡེ་དེ་ཆ་མེད་བཏང་དགོ་པའི་བཀའ་རྒྱ་ཡང་བྱིན་ནུག། དེ་ཡང་ཁོ་གིས་འཐུས་ཚུ་ལེན་ཡོད་རུང་ཁྲིམས་ཀྱི་ཞབས་ཏོག་ཚུ་ཁས་བླངས་འབད་མི་དང་བསྟུན་ཏེ་མ་བྱིན་པའི་ཁར་ཁ་འཆམ་བྱུང་མི་དང་འཁྲིལ་ཏེ་བརྡ་དོན་སྤྲོད་ལེན་དང་ཡིག་ཆ་ཚུ་སྐད་སྒྱུར་མ་འབད་བར་འདུག་ཟེར་ཨིན་མས། ཏེ་རྒྱབ་མི་ཚོགས་སྡེ་གིས་སླབ་མིའི་ནང་དམིགས་བསལ་རྒྱལ་རབས་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་ཁྲིམས་ཀྱི་ཞབས་ཏོག་ཚུ་སྤུས་ཚད་ཅན་དང་བློ་གཏད་ཚུགསཔ་ཅིག་མིན་འདུག་ཟེར་བའི་ཉོགས་བཤད་ལེ་ཤ་ལྷོད་ཅི་ཟེར་ཨིན་མས། དེ་ཡང་ཉོགས་བཤད་མང་ཤོས་ཅིག་ར་བརྡ་དོན་སྤྲོད་ལེན་མེད་མི་དང་ཁྲིམས་ཀྱི་འདུན་ས་ཚུ་ནང་ཁོང་གི་ངོ་ཚབ་ལེགས་ཤོམ་སྦེ་མ་འབད་མི་དེ་ལས་ཏི་རུ་སྤྲོད་པའི་ཤུལ་མ་ལན་གསལ་མ་ཐོབ་མི་དང་ཁྲིམས་རྩོདཔ་ལ་ལུ་ཅིག་གིས་ཞབས་ཏོག་ཚུ་ཁྱད་རིག་དང་ལྡནམ་སྦེ་མ་བྱིན་མི་ཚུ་ལྷོད་དེ་འདུག། ཁོང་ར་གི་ཀུན་སྤྱོད་རྣམ་དག་དང་མ་འཁྲིལ་བའི་དེ་གིས་སྦེ་ད་ལཱ་དེ་སྦེ་འབད་ད་འདུག་ཟེར་ཐོན་མི་གི་ཉོགས་བཤད་འདི་ཏེ་གཅིག་འདི་ཁྲིམས་ཀྱི་འདུན་ས་ལས་འོང་མི་ཨིན་པས། ཏེ་དེ་ལས་གཅིག་ཏེ་ཁོང་ར་གི་རྩོད་གཞི་བཙོག་འདི་ཚུ་ནང་ལས་འོང་མི་ཨིན་པས། ཨ་ནི་རྒྱབ་མི་གི་ལ་ཁ་ལུ་རྒྱབ་མི་འཚོལ་མི་གི་ཚུ་ལུ་ཏེ་ཨ་ནི་སྦེ་ང་བཅས་ངེ་གི་ལཱ་འདི་ཚུ་འབད་མ་བཏུབ་ཟེར་གཅིག་དེ་སྦེ་འོང་མས། དེ་ལས་པབ་ལིཀ་ཚུ་ཁ་ཐུག་ལས་ཏེ་ཁོང་ར་གི་རྒྱབ་མི་ཚུ་གི་ཁ་ཐུག་ནང་དོན་ནང་ལས་འོང་མས། ཏེ་ཁྲིམས་དོན་ལས་སྡེ་ལེ་ཤ་ཅིག་གིས་ར་ཁྲིམས་ཀྱི་ཞབས་ཏོག་ཚུ་སྒྲིག་གཞི་དང་མ་འཁྲིལ་བར་བྱིན་དོ་ཡོདཔ་ལས་རྒྱབ་མི་ཚོགས་སྡེ་གིས་མི་མང་ལུ་ཞབས་ཏོག་ཚུ་འབྲུག་གི་རྒྱབ་མི་ཚོགས་སྡེ་དང་གཅིག་ཁར་ཐོ་བཀོད་འབད་མི་དང་ཆོག་ཐམ་ཡོད་མི་ཁྲིམས་རྩོདཔ་ཚུ་ལས་ལེན་དགོ་པའི་ནན་སྐུལ་འབདཝ་ཨིན་མས། ང་བཅས་ནཱ་འདི་ཨིན་ན་མེན་ན་བལྟ་ནི་གི་དོན་ལས་ང་བཅས་དང་གཅིག་ཁར་འབྲེལ་བ་འབད་ཨ་ནི་ཐོ་བཀོད་ཡོད་ག་མེད་ག་ཟེར་མི་ཅིག་དང་པ་ར་ཁྱོད་ཀྱི་སར་ཊི་ཕི་ཀེཊ་འདི་ག་ཏེ་ཡོད་ག་ཟེར། ཏེ་ཨ་ནི་འཚོལ་ད་འདི་མ་འཚོལ་བ་ཅིན་ཏེ་ཏི་རུ་འདི་ག་ཡང་ལེན་པར་ཡར་སོང་། གྱོང་གུད་འདི་གནམ་མེད་ས་མེད་ར་ཕོག། ཏེ་རྩོད་གཞི་འདི་གྱོང་གུད་ཀྱི་ཕིས་འདི་གནས་ཚུལ་འདི་ཕར་སྦེ་ར་བཞག། རྩོད་གཞི་འདི་ག་ཏེ་གུ་ཏེ་མེད་པའི་གི་ཏེ་ཨ་ནི་སྦེ་ཏེ་གི་སྦེ་ལྟ་མ་ཏེ་མགུ་མི་བྱུང་མི་སྦེ་ཨ་ནི་སྦེ་ཏེ་གུ་ཕོག་འོང་ཟེར་ཅིག་ཨ་ནི་ཞུ་ནི་སྦེ་ཨིན། དེ་དང་གཅིག་ཁར་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་རྩོདཔ་ཚུ་གི་ཁྱད་རིག་དང་ཀུན་སྤྱོད་ཀྱི་གནས་ཚུལ་ལུ་གནས་ནི་ཡོདཔ་སྦེ་བཟོ་ནི་གི་དོན་ལས་རྒྱུན་སྐྱེལ་གྱི་འགན་ཁུར་འདི་སྒྲིང་སྒྲིང་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་གནང་བ་མེད་པའི་ཁྲིམས་དོན་གྱི་ལཱ་ཚུ་ལྟ་རྟོག་འབད་ནི་གི་དོན་ལས་དྲུང་ཁག་དང་རྫོང་ཁག་ཁྲིམས་ཀྱི་འདུན་ས་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ཁྲིམས་ཤིང་རྒེད་འོག་ནང་ལུ་ད་ཚོ་དྲོ་པ་ཆུ་ཚོད་8དང་ཕྱེད་ཀ་སྣུམ་འཁོར་ཊག་ཅིག་འབོག་རིལ་བའི་རྐྱེན་ངན་ནང་དེད་གཡོགཔ་དང་ཏེ་འགྲུལ་པ་ཅིག་ས་གནས་དེ་ཁར་གྱོངས་སོཔ་ཨིན་མས། ཏེ་སྣུམ་འཁོར་དེ་ནང་ལུ་དེད་གཡོགཔ་དེ་བརྩིས་ཏེ་འགྲུལ་པ་བཞི་སྡོད་ཡོདཔ་ད་ཏེ་གཞན་མི་འགྲུལ་པ་གཉིས་རྨ་སྐྱོན་དུམ་གྲ་རེ་བྱུང་སྟེ་ཡོདཔ་ལས་སྨན་ཁང་ནང་ལུ་བསྐྱལ་ནུག། ཏེ་རྐྱེན་ངན་དེ་སྣུམ་འཁོར་དེ་ཁྲིམས་ཤིང་ལས་ཉེ་འདབས་ཀྱི་ནགས་ཚལ་ནང་ལུ་ཐབས་ཤེས་ཐོབ་པར་འགྱོ་བའི་གི་སྐབས་ལུ་བྱུང་ཡོདཔ་ཨིན་མས། སྤ་རོ་ལུ་བདག་མེད་སྦེ་བཞག་མི་ཏེ་ནོར་གྱི་གྱངས་ཁ་དེ་ཡར་སེང་འགྱོ་དོ་ཡོད་མི་ལུ་བརྟེན་ཏེ་ལོ་ཐོག་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་ཏེ་མི་ཚུ་གི་ཉེན་སྲུང་གི་ཐད་ཁར་ཡང་ཚ་གྱང་ལང་དགོཔ་ཐོན་ཏེ་འདུག། དེ་གིས་སྦེ་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ནོར་གྱི་ཇོ་བདག་ཚུ་ངོས་འཛིན་འབད་ནི་དང་སེམས་ཅན་ཚུ་བདག་འཛིན་འཐབ་བཅུག་ནི་གི་དོན་ལས་ཏེ་ནོར་ཚུ་གུ་ཅིབ་པིང་ཟེར་ཏེ་ཁྲ་ཤབ་བཙུགས་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། གནད་དོན་དེ་ཁ་ཙ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་གྲོས་ཐག་བཅད་ནུག། ཨ་ནི་ནོར་མང་ཤོས་ཅིག་ར་བདག་མེད་སྦེ་བཀོ་བཞག་སྟེ་ཡོདཔ་ལས་ཁྲོམ་གྱི་ས་གོ་ཚུ་ནང་ག་དགའཝ་སྦེ་འཁྱམས་སྡོད་དོ་ཡོདཔ་ལས་ལོ་ཐོག་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་མི་དང་སྣུམ་འཁོར་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། ད་རེས་བདག་མེད་སྦེ་བཞག་མི་ནོར་ཚུ་རྡོབ་ཤ་རི་རྒེད་འོག་ནང་ཡོད་པའི་ནོར་བཞག་སའི་ཐོན་སྐྱེད་ནང་བཞག་སྟེ་ཡོད་མི་དང་བསྟུན་ཇོ་བདག་ཚུ་ལུ་རང་སོའི་ནོར་ཚུ་བདའ་དགོཔ་སྦེ་སླབ་སྟེ་འདུག། ཨིན་རུང་ཇོ་བདག་ལེ་ཤ་ཅིག་གིས་ར་ཉེས་བྱ་ཚུ་བཏབ་ནི་ནང་ཉམས་ཚད་མི་ལུ་བརྟེན་ལེན་པར་མི་འོང་དོ་ཡོདཔ་ཨིན་མས། ཏེ་མཐུན་རྐྱེན་འདི་ནང་ལཱ་འབད་མི་ཚུ་དང་འཁྲིལ་བ་ཅིན་ནོར་མང་ཤོས་ཅིག་ར་རྒན་རྒས་ཐལ་ཏེ་ཡོདཔ་མ་ཚད་གཟུགས་ཁམས་འཕྲོད་བསྟེན་ཚུ་ཡང་སྒྲིང་སྒྲིང་མིན་འདུག་ཟེར་བཤད་ཅི། ད་རེས་མཐུན་རྐྱེན་འདི་ནང་ནོར་20ཡོདཔ་ཨིན་མས། ཏེ་གནད་དོན་འདི་རྫོང་ཁག་ཚོགས་འདུ་ནང་གསུང་གྲོས་གནང་མི་དང་འབྲེལ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁྲ་ཤབ་བཙུགས་ནི་གི་ལམ་ལུགས་ཅིག་འགོ་བཙུགས་དགོ་པའི་གྲོས་འདེབས་ཕུལ་ནུག། ཅིབ་སྦེ་བཙུགས་ཚུགས་པ་ཅིན། ད་ཨ་ནི་ཅིབ་འདི་བཙུགས་ཚུགས་པ་ཅིན་ང་བཅས་ནཱ་ཏེ་ནོར་བཞག་སའི་གི་ས་གོ་ནང་ལུ་བཟུང་སྟེ་བཙུགས་ད་དེ་འབད་རུང་ཨ་ནི་སྦྱིན་བདག་འདི་ཏེ་ག་ཨིན་ན་ཨ་ནི་སྦྱིན་བདག་འདི་ལུ་ཏེ་འདི་ལུ་འཐུས་བཀལ་ནི་གི་ཡང་ན་འདི་གི་ས་གནས་ཀྱི་དོན་ལས་ཏི་རུ་བཀལ་ནི་གི་ཏེ་ཨ་ནི་འཐུས་འདི་བསྡུ་ལེན་འབད་ཚུགས་ནི་མས་ཟེར། ཨིན་རུང་རྫོང་ཁག་སྒོ་ནོར་འགོ་དཔོན་དང་ཁྲོམ་སྡེ་ངོ་ཚབ་ཀྱིས་འབད་བ་ཅིན་ལེན་པར་མ་འོང་པའི་ནོར་ཚུ་རིན་བསྡུར་འབད་དགོ་པའི་གྲོས་འདེབས་ཡང་ཕུལ་ཡོདཔ་ཨིན་མས། ཏེ་རུང་ད་ལ་གི་བཟུམ་འབད་བ་ཅིན་ཉིནམ་གཉིས་གཉིས་ཀྱི་བར་ན་འདི་ཨོག་ཤན་འདི་རྐྱབ་ར་རྐྱབ་མས་ལགས། སོ་ཨ་ནཱ་རྐྱབ་པའི་སྒང་ལས་རུང་ཨི་བན་རུང་ཁོང་ར་གླང་མ་དགོ་མི་ཚུ་གིས་གླང་དེ་སྦེ་ཉོ་འབགཔ་མས་ལགས། ཏེ་དེ་ལས་མིཊ་བེན་ཌར་འདི་ཚུ་ཡང་འོང་འདི་ནང་ལུ་ཨོག་ཤན་རྐྱབ་པའི་སྒང་ལས་ད་ལ་གི་ཏེ་རུང་ཧིང་སངས་ས་ར་སྡོད་ཉིནམ་གཉིས་ཀྱི་བར་ན་ཧིང་སངས་ས་འགྱོ་འོང་ལགས་མ་གི་རུང་ནོར་བཞག་ས་གོ་ནང་འདི། སོ་ཨ་ནི་འབདཝ་ད་ང་བཅས་ཀྱིས་དཔེ་འདི་ཨ་ནི་བཟུམ་ཅིག་ད་རེབ་ལི་ཀེཊ་ལགས་འབད་དགོཔ་ཅིག་གནམ་མེད་ས་མེད་གལ་ཆེ་ཟེར། ཁྲོམ་ནང་ལས་ནོར་དང་རྟ་ཨ་རྟག་ར་བཟུང་སྟེ་གིས་ཡར་བསྐྱལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཉུང་སུ་ར་12、10ཨ་ནི་སྦེ་ཐོནམ་མས་ལགས། ཏེ་མ་པ་ནཱ་བུ་གིས་ཐོ་ར་མ་མས་ཟེར་ཟེར་དོ་ལགས། ད་ཨ་ནི་འབདཝ་ད་ལུ་ཡར་ལུ་ལེགས་ཤོམ་སྦེ་བདག་འཛིན་འཐབ་མི་མེད། རྩྭ་འདི་ཚུ་བྱིན་མི་མེད་འབདཝ་ད་ལུ་གནམ་མེད་ས་མེད་ཀྱི་དཀའ་ངལ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ཨོག་ཤན་རྐྱབ་ནི་གི་ཨ་ནི་པོ་སི་བི་ལི་ཊི་ཅིག་ཡོད་པ་ཅིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ལས་རོགས་མི་ལུ་ཡང་དཀའ་ངལ་ཡང་མི་འབྱུང་པས། ཡར་རོགས་འཛིན་སྐྱོང་འཐབ་མི་ལུ་ཡང་དཀའ་ངལ་མི་འབྱུང་ནི་མས་ཟེར། ཏེ་གནད་དོན་འདི་གུ་ལུ་གསུང་གྲོས་གནང་བའི་ཤུལ་མ་འཐུས་མི་ཚུ་གིས་ཁྲ་ཤབ་བཙུགས་ནི་གི་གྲོས་འདེབས་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཡོདཔ་ཨིན། དེ་གིས་སྦེ་ཚོགས་འདུ་གིས་རྫོང་ཁག་སྒོ་ནོར་ཡིག་ཚང་ལུ་ཁྲ་ཞབས་ཀྱི་ལམ་ལུགས་བཙུགས་ནི་གི་ཐད་ཁར་འོས་འབབ་ཀྱི་བརྟག་ཞིབ་འབད་དེ་བསྟར་སྤྱོད་འབད་ནི་གི་དོན་ལས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་གྲོས་བསྟུན་འབད་དགོ་པའི་བཀོད་རྒྱ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་6་པའི་ཚེས་15་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་ཆེན་གྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཏེ་ཀླུ་ཆོག་བཏང་ནི་དང་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་བའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6་པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་ཆེན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་ཏེ་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་10་དང་སྐར་མ་49་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་རིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ https://corporate.bll.bt/ ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་25་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་89་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནད་ཅིག་ར་དྲན་པ་སྟོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དགཔ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15་ལས་20་གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2་མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5་མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1་ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལོ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2་ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལོ་རྐྱངམ་ཅིག་མེན་པར་ན་གཞོན་དང་རྒན་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མར་ཕབ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བསྟེན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མར་ཕབ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་བསྟེན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་བའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་Family Link, Screen Time, Qustodio ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། ཉིན་གྲངས་20་གི་ལས་རིམ་ནང་གནས་སྐོརཔ་ཚུ་གིས་གནས་ཆེན་ཁག་10་ནང་གནས་སྐོར་འབད་ནི་དང་འགྲོ་འགྲུལ་གྱི་ཞབས་ཏོག་དེ་ལས་བཟའ་འཐུང་གི་རིགས་དང་ཟ་ཁང་ལེགས་ཤོམ་ཚུ་བཅའ་སྒྲིག་རྐྱབ་པའི་ཁར་ཉམས་མྱོང་ཅན་གྱི་ལམ་སྟོན་པ་ཡོདཔ་ད་ཁག་ཆེ་ཤོས་ར་ཉེན་སྲུང་གི་དོན་ལུ་འགྲུལ་སྐྱོད་ཉེན་བཅོལ་འདི་ཚུ་ཡང་ཚུད་དེ་ཡོདཔ་ཨིན། ང་བཅས་གཉིས་འགྲོ་དོན་འབད་དོ་བཟུམ་སྦེ་ཁྱོད་ཀྱིས་ལས་རིམ་འདི་ག་འོང་། ག་ར་གསལ་བསྒྲགས་ནང་བཀོད་དོ་བཟུམ་སྦེ་ར་གྲ་སྒྲིག་འབད་ཡོདཔ་ཨིན། ད་ཁྱོད་ཀྱིས་འབད་དགོཔ་ཟེར་རུང་འགྲོ་འགྲུལ་གྱི་དོན་ལུ་ཁྱོད་རའི་ཅ་ལ་ཚུ་བཅའ་སྒྲིག་རྐྱབ་ནི་འདི་ར་ཨིན། བཀའ་དྲིན་ཆེ་ལགས། ལས་རིམ་འདི་གི་དོན་ལུ་ང་གིས་མ་དངུལ་གསོག་འཇོག་འབད་ཡོདཔ་ཨིན། འདི་ཚུ་ལེགས་ཤོམ་སྦེ་ར་བློ་འགེལ་མེདཔ་ཅིག་སྦེ་འགྱོ་ཚུགསཔ་བཟོ་གནང་དགོ་མས་ལགས། ཡ་ཡ་ཨཔ་བསོད་ནམས། ང་བཅས་གཉིས་མགྱོགས་པ་ར་ཆས་གེ། ཨའོ། ཨའོ་ཝའི། ད་རུང་ཚར་ག་དེམ་ཅིག་མེདཔ་ཐལཝ་ད་ལྷོད་ནི་ཨིན་ན་སྨོ། དཀོན་མཆོག་གསུམ་ར་མཁྱེན་ནོ། ཁོ་གི་གནས་ཆེན་རྐྱབ་ཐངས་ལུ་བལྟ་བ་ཅིན་ཉམས་མྱོང་མེད་པའི་ཁར་གནས་ཆེན་ཚུ་གི་སྐོར་ལས་ ར་ཁུངས་ལེགས་ཤོམ་སྦེ་བཀལ་ཚུགས་ཚུགས་ར་མ་འདྲ། ག་ཅི་སླབ་རུང་འགན་ཁུར་ར་མིན་འདུག། ཁྲལ་འཁྲི་འདི་མཐོང་ར་མི་མཐོང་པས། ས་གནས་10ལུ་བདུན་ལས་བརྒལ་མིན་འདུག། བཱསི་འདི་རོ་ཁོ་ཅིག་ཨིན་མས། སྡོད་ས་འདི་མ་བདེ་ཁག་ཁ། ཁྲལ་འཁྲི་བཞེས་སྒོ་མི་ཞིམ་པས། ཁྲལ་འཁྲི་བཞེས་སྒོ་མི་ལང་པས། ལམ་སྟོན་པ་ཡང་ཤེས་བྱ་མེད། ཁོང་གིས་ང་བཅས་ལུ་མགུ་སྐོར་སྦོམ་ར་རྐྱབ་ནུག། ང་བཅས་ཀྱིས་ཁོང་ལུ་བློ་གཏད་བསྐྱེད་ཅི། ཨཔ་བསོད་ནམས་འདི་རྒྱལ་ཁབ་ནང་ལོག་ལྷོདཔ་ད་གནས་སྐོར་གྱི་ཉམས་མྱོང་ལུ་བརྟེན་གནམ་མེད་ས་མེད་སེམས་ཕམ་སྦོམ་བྱུང་ནུག། སྐུ་གཟུགས་ཨཔ་བསོད་ནམས། ཁྱོད་གནས་སྐོར་འགྱོ་བའི་ལོ་རྒྱུས་ཅིག་གོ་ཡི། ག་དེ་སྦེ་སོང་ཡི། ཨའོ། འདི་གི་ལོ་རྒྱུས་མ་སླབ་དོ་ས། ཉམས་མྱོང་འདི་མི་ཚེ་ནང་གི་བློ་འགྱོད་སྦོམ་ཤོས་ཅིག་ཨིན། ཉིན་གྲངས་20གི་གནས་སྐོར་འདི་ཉིནམ་12དེ་ཅིག་གི་རྒྱབ་ལས་ལོག་འོང་ཡི། གསལ་བསྒྲགས་ལྟར་དུ་ཁས་བླངས་འབད་མི་ཚུ་ལས་ཕྱེད་ཀ་ཅིག་ཡང་འགྲུབ་མ་ཚུགས། ང་བཅས་ཚུ་ཁོང་གི་བྱུས་སྐོར་ནང་ཚུད་སོང་ནུག། ཨཔ་བསོད་ནམས་ཚ་ག་ར་མ་ཚུད་པས། ཨ་ནི་བཟུམ་གྱི་བྱ་ངན་ཚུ་ལས་ཉེན་སྲུང་འབད་ནི་གི་དོན་ལུ་གཞུང་གིས་ལམ་ལུགས་དང་སྒྲིག་གཞི་བཟོ་སྟེ་ཡོདཔ་ཨིན། ཁྱོད་ཀྱིས་ནི་གི་སྐོར་ལས་མ་ཤེས་ཡ། ཡ་ཨིན་ན། ང་ནི་གི་སྐོར་ལས་མ་གོ། འདི་ག་ཅི་ཨིན་ན་སྨོ། འདི་ལུ་ཡོངས་འབྲེལ་གནས་སྐོར་གྱི་སྒྲིག་གཞི་2017ཟེར་སླབ་ཨིན། སྒྲིག་གཞི་འདི་གནས་སྐོརཔ་ཚུ་ལུ་ཉེན་སྲུང་བྱིན་ནི་གི་ཁྲིམས་ལུགས་ཅིག་ཨིན། འདི་གིས་ལྟ་བཤལ་ལས་སྡེ་ཚུ་གིས་ཡང་རང་སོའི་ཁས་བླངས་ཀྱི་ཞབས་ཏོག་ཚུ་སྤྲོད་ཚུགསཔ་བཟོཝ་ཨིནམ་ད། ཁྱོད་ཡང་མཚན་རྟགས་མ་བཀོད་པའི་ཧེ་མ་གནས་སྐོར་ཚུ་གི་ཁ་གསལ་ཚུ་འཆར་གཞི་འབད་ནི་དང་། ཁྱོད་ཀྱིས་ཏི་རུ་སྤྲོད་ཡོད་པའི་ཞབས་ཏོག་འདི་དྲང་བདེན་སྦེ་ཐོབ་ནི་གི་དབང་ཆ་དང་ཞབས་ཏོག་འདི་ཁྱབ་བསྒྲགས་འབད་ཡོད་དོ་བཟུམ་མེད་པ་ཅིན་རྒུད་འཐུས་ཐོབ་ནི་གི་དབང་ཆ་ཡང་གནངམ་ཨིན། ལྟ་བཤལ་ལས་སྡེ་ཚུ་གིས་གན་ཡིག་གུ་མཚན་རྟགས་མ་བཀོད་པའི་ཧེ་མ་གནས་སྐོརཔ་ཚུ་ལུ་ཁ་གསལ་གྱི་བརྡ་དོན་ཚུ་བྱིན་དགོ་པའི་འགན་ཁུར་ཡོདཔ་ཨིན། དེ་ཡང་གནས་སྐོར་གྱི་དུས་ཡུན། གནས་སྐོར་གྱི་ས་གནས། ཞག་སྡོད་འཆར་གཞི། བཞེས་སྒོའི་རིན་པ། སྐྱེལ་འདྲེན་དང་ལམ་སྟོན་གྱི་ཞབས་ཏོག། ཉེན་བཅོལ། གནས་སྐོར་གྱི་རིན་གོང་ཡོངས་བསྡོམས། གན་ཡིག་ཆ་མེད་བཏང་ནིའི་སྲིད་བྱུས། འདི་བཟུམ་མའི་ཡོན་ཏན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཏོག་གསར་ཚེ་རིང་། ད་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ལྟ་བཤལ་ལས་སྡེ་གི་ཁས་བླངས་དང་འཁྲིལ་གྲོས་འཆམ་བྱུང་བའི་ཞབས་ཏོག་ཚུ་སྤྲོད་མ་ཚུགསཔ་ལས། དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོགས་བཤད་བཀལ་ཆོག་ནི་ཨིནམ་ཤེས་ཏེ་ཨཔ་བསོད་ནམས་ཀྱིས་འགྲུལ་འཕྲིན་བཏང་ནུག། སྐུ་གཟུགས་བཟང་པོ་ལགས། དོ་འགྲན་དང་ཉོ་སྤྱོད་དབང་འཛིན་ནང་ཨིན་སྨོ་ལགས། ང་ལྟ་བཤལ་ལས་སྡེ་ཅིག་གིས་བྱ་ངན་འབད་ཡོད་པའི་སྐོར་ལས་སྙན་ཞུ་ཕུལ་ནི་སྦེ་ཨིན་ལགས། ཡ་ཨིན་ན་ལགས། སྙན་ཞུ་འབད་གནང་མི་འདི་ལུ་བཀའ་དྲིན་ཆེ། ང་བཅས་རའི་གནས་སྐོརཔ་ཚུ་གི་ཉེན་སྲུང་གི་དོན་ལུ་སྒྲིག་གཞི་བཟོ་སྟེ་ཡོདཔ་ཨིན། ང་བཅས་ཀྱིས་ཞིབ་དཔྱད་འབད་དེ་འོས་འབབ་དང་བསྟུན་དང་ལེན་འབད་ནི་ཨིན། ང་ཡང་ཉམས་མྱོང་བློ་ཁོལ་སི་སི་དང་ཅོག་འདྲ་ཅིག་བྱུང་ཡི། གསལ་བསྒྲགས་འབད་མི་ཞབས་ཏོག་འདི་ག་ག་ར་འདྲ། དོན་དངོས་སུ་ལུ་ག་ར་ཕྱི་འགྱུར་འོང་ནི་འདུག། དེ་འབདཝ་ལས་ལྟ་བཤལ་ལས་སྡེ་འདི་ལེགས་ཤོམ་སྦེ་གདམ་ཁ་རྐྱབ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ག་དེམ་ཅིག་སྦེ་ཁྱོད་ལུ་དཀའ་ངལ་བྱུང་པ་ཅིན་གཞུང་གི་ཁྲིམས་ལུགས་དང་ལམ་ལུགས་ཡོདཔ་ལས་འདི་གིས་ང་བཅས་གནས་སྐོརཔ་ག་ར་ལུ་ཉེན་སྲུང་དང་ལྡནམ་སྦེ་བཟོ་ཚུགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་Data Center Equipment, Network དང་Security Infrastructure བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phupwangchu@rma.org.bt དང་unamgyal@rma.org.bt དེ་ལས་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབགཔ་ཚུ་གིས་ཆོག་ཐམ་སྤྱི་ཟླ་དགུ་པའི་གི་སྤྱི་ཚེས་1ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་25ལས་སྤྱི་ཟླ་དགུ་པའི་གི་སྤྱི་ཚེས་9ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.btགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་རེ་ཝེལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་འོང་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རིས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་6000དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་13000དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་ངམ་ནང་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནང་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གི་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནང་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཁྱིམ་གྱི་སྒེའུ་ཁུང་ནང་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་ཧེལཐ་སི་ཀིང་བི་ཧེ་བི་ཡར་ཨ་ནི་བཟུམ་སྦེ་ཏེ་བསྐྱེད་དེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོ་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་འབད་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། སྔོན་མ་1000 གུ་ལས་ལོ་ལྔ་གི་ནང་འཁོད་ནང་ལུ་10000 ད་ལོ་ལྔ་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དུས་རེ་རེ་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO World Health Organization འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དུས་རེ་རེ་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO World Health Organization འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲིང་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནངམ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད། སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་རྟེན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གིས་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི། གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གིས་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གིས་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགས་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ན་ཌུབ་ལི་ཀེ་ཤཱན་སྨོ་ལགས། ད་ཕ་གི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེད་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་འདི་གིས་སྦེ་དག་པ་ཅིག་གསུངམ་ཨིན་པས་ཟེར་ཨིན་རུང་ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊིམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་དངོས་རྫས་ཀྱི་སྦེ་ཞུ་བ་ཅིན་ཏེ་དངོས་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིས་པོནསི་ཟེར་སླབ་མས་སྨོ་ལགས། རིས་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིས་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊི་རིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་མངའ་བདག་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60་bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་ནི་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་མྱོས་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་མྱོས་རྫས་འདི་ཨིན་ལགས། མྱོས་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་མྱོས་རྫས་ཀྱི་ག་ར་གི་ཁྱིམ་ནང་ མང་ཤོས་ཅིག་གིས་ཁྱིམ་ནང་འོང་ལགས། ཨ་ལུ་གཡོ་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་གཡོ་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅང་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་སྲུང་གི་ཐུགས་ཀྱི་ཚ་གྱང་སྦོམ་འདི་ཝའི་ཨ་ནི་འཁོར་བ་ནང་ལུ་ལུས་མི་ཉན་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་གཡོ་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གིས་སྦེ་ཡོདཔ་ཨིན་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་བཅུག་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་ཏེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་ཏེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་ཐངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁ་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏང་མི་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་དེ་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིས་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མ་གྲོས་བསྡུར་དྲིས་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། ཉིན་གྲངས་20གི་ལས་རིམ་ནང་གནས་སྐོརཔ་ཚུ་གིས་གནས་ཆེན་ཁག་10ནང་གནས་སྐོར་འབད་ནི་དང་འགྲོ་འགྲུལ་གྱི་ཞབས་ཏོག་དེ་ལས་བཟའ་འཐུང་གི་རིགས་དང་ ཟ་ཁང་ལེགས་ཤོམ་ཚུ་བཅའ་སྒྲིག་རྐྱབ་ཡོད་པའི་ཁར་ཉམས་མྱོང་ཅན་གྱི་ལམ་སྟོན་པ་ཡོདཔ་ད་ཁག་ཆེ་ཤོས་ར་ཉེན་སྲུང་གི་དོན་ལུ་འགྲུལ་སྐྱོད་ཉེན་བཅོལ་འདི་ཚུ་ཡང་ཚུད་དེ་ཡོདཔ་ཨིན། ང་བཅས་གཉིས་འགྲོ་དོན་འབད་དོ་བཟུམ་སྦེ་ཁྱོད་ཀྱིས་ལས་རིམ་འདི་ག་འོང་། ག་ར་གསལ་བསྒྲགས་ནང་བཀོད་དོ་བཟུམ་སྦེ་ར་གྲ་སྒྲིག་འབད་ཡོདཔ་ཨིན། ད་ཁྱོད་ཀྱིས་འབད་དགོཔ་ཟེར་རུང་འགྲོ་འགྲུལ་གྱི་དོན་ལུ་ཁྱོད་རའི་ཅ་ལ་ཚུ་བཅའ་སྒྲིག་རྐྱབ་ནི་འདི་ར་ཨིན། བཀའ་དྲིན་ཆེ་ལགས། ལས་རིམ་འདི་གི་དོན་ལུ་ང་གིས་མ་དངུལ་གསོག་འཇོག་འབད་ཡོདཔ་ཨིན། འདི་ཚུ་ལེགས་ཤོམ་སྦེ་ར་བློ་འགེལ་མེདཔ་ཅིག་སྦེ་འགྱོ་ཚུགསཔ་བཟོ་གནང་དགོ་མས་ལགས། ཡ་ཡ་ཨཔ་བསོད་ནམས། ང་བཅས་གཉིས་མགྱོགས་པ་ར་ཕྱད་གེ། ཨའོ་ཝའི། ད་རུང་ཚར་ག་དེམ་ཅིག་མེདཔ་ཐལཝ་ད་ལྷོད་ནི་གི་ནང་སྨོ། དཀོན་མཆོག་གསུམ་ར་མཁྱེན་ནོ། ཁོ་གི་གནས་བཤད་རྐྱབ་ཐངས་ལུ་བལྟ་བ་ཅིན་ཉམས་མྱོང་མེད་པའི་ཁར་གནས་ཆེན་ཚུ་གི་སྐོར་ལས་ར་ཁུངས་ལེགས་ཤོམ་སྦེ་བཀལ་ཚུགས་ཚུགས་ར་མ་འདྲ། ག་ཅི་སླབ་རུང་འགན་ཁུར་ར་མིན་འདུག། ཁྲལ་འཁྲི་འདི་མཐོང་ར་མི་མཐོང་པས། ས་གནས་10ལུ་བདུན་ལས་བརྒལ་མིན་འདུག། བཱསི་འདི་རོ་ཁོ་ཅིག་ཨིན་མས། སྡོད་ས་འདི་མ་བདེ་ཁག་ཁ། ཁྲལ་འཁྲི་བཞེས་སྒོ་མི་ཞིམ་པས། ཁྲལ་འཁྲི་བཞེས་སྒོ་མི་ལང་པས། ལམ་སྟོན་པ་ཡང་བཤད་རྒྱབ་མེད། ཁོང་གིས་ང་བཅས་ལུ་མགུ་སྐོར་སྦོམ་ར་རྐྱབ་ནུག། ང་བཅས་ཀྱིས་ཁོང་ལུ་བློ་གཏད་བསྐྱེད་ཅི། ཨཔ་བསོད་ནམས་འདི་རྒྱལ་ཁབ་ནང་ལོག་ལྷོདཔ་ད་གནས་སྐོར་གྱི་ཉམས་མྱོང་ལུ་བརྟེན་གནམ་མེད་ས་མེད་སེམས་ཕམ་སྦོམ་བྱུང་ནུག། སྐུ་གཟུགས་ཨཔ་བསོད་ནམས། ཁྱོད་གནས་སྐོར་འགྱོ་བའི་ལོ་རྒྱུས་ཅིག་གོ་ཡི། ག་དེ་སྦེ་སོང་ཡི། ཨའོ། འདི་གི་ལོ་རྒྱུས་མ་སླབ་དོ་ས། ཉམས་མྱོང་འདི་མི་ཚེ་ནང་གི་བློ་འགྱོད་སྦོམ་ཤོས་ཅིག་ཨིན། ཉིན་གྲངས་20གི་གནས་སྐོར་འདི་ཉིནམ་12དེ་ཅིག་གི་རྒྱབ་ལས་ལོག་འོང་ཡི། གསལ་བསྒྲགས་ལྟར་དུ་ཁས་བླངས་འབད་མི་ཚུ་ལས་ཕྱེད་ཀ་ཅིག་ཡང་འགྲུབ་མ་ཚུགས། ང་བཅས་ཚུ་ཁོང་གི་མཇུག་སྒོ་ནང་ཚུད་སོང་ནུག། ཨཔ་བསོད་ནམས་ཚ་ག་ར་མ་ཚུད་པས། ཨ་ནི་བཟུམ་གྱི་བྱ་ངན་ཚུ་ལས་ཉེན་སྲུང་འབད་ནི་གི་དོན་ལུ་གཞུང་གིས་ལམ་ལུགས་དང་སྒྲིག་གཞི་བཟོ་སྟེ་ཡོདཔ་ཨིན། ཁྱོད་ཀྱིས་ནི་གི་སྐོར་ལས་མ་ཤེས་ཡ། ཡ་ཨིན་ན། ང་ནི་གི་སྐོར་ལས་མ་གོ། འདི་ག་ཅི་ཨིན་ན་སྨོ། འདི་ལུ་ཡོངས་འབྲེལ་གནས་སྐོར་གྱི་སྒྲིག་གཞི་2017ཟེར་སླབ་ཨིན། སྒྲིག་གཞི་འདི་གནས་སྐོརཔ་ཚུ་ལུ་ཉེན་སྲུང་བྱིན་ནི་གི་ཁྲིམས་ལུགས་ཅིག་ཨིན། འདི་གིས་ལྟ་བཤལ་ལས་སྡེ་ཚུ་གིས་ཡང་རང་སོའི་ཁས་བླངས་ཀྱི་ཞབས་ཏོག་ཚུ་སྤྲོད་ཚུགསཔ་བཟོཝ་ཨིནམ་ད། ཁྱོད་ཡང་མཚན་རྟགས་མ་བཀོད་པའི་ཧེ་མ་གནས་སྐོར་ཚུ་གི་ཁ་གསལ་ཚུ་འཆར་གཞི་འབད་ནི་དང་། ཁྱོད་ཀྱིས་ཏི་རུ་སྤྲོད་ཡོད་པའི་ཞབས་ཏོག་འདི་དྲང་བདེན་སྦེ་ཐོབ་ནི་གི་དབང་ཆ་དང་ཞབས་ཏོག་འདི་ཁྱབ་བསྒྲགས་འབད་ཡོད་དོ་བཟུམ་མེད་པ་ཅིན་རྒུད་འཐུས་ཐོབ་ནི་གི་དབང་ཆ་ཡང་གནངམ་ཨིན། ལྟ་བཤལ་ལས་སྡེ་ཚུ་གིས་གན་ཡིག་གུ་མཚན་རྟགས་མ་བཀོད་པའི་ཧེ་མ་གནས་སྐོརཔ་ཚུ་ལུ་ཁ་གསལ་གྱི་བརྡ་དོན་ཚུ་བྱིན་དགོ་པའི་འགན་ཁུར་ཡོདཔ་ཨིན། དེ་ཡང་གནས་སྐོར་གྱི་དུས་ཡུན། གནས་སྐོར་གྱི་ས་གནས། ཞག་སྡོད་འཆར་གཞི། བཞེས་སྒོའི་རིན་པ། སྐྱེལ་འདྲེན་དང་ལམ་སྟོན་གྱི་ཞབས་ཏོག། ཉེན་བཅོལ། གནས་སྐོར་གྱི་རིན་གོང་ཡོངས་བསྡོམས། གན་ཡིག་ཆ་མེད་བཏང་ནིའི་སྲིད་བྱུས། འདི་བཟུམ་མའི་ཡོན་ཏན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཏོག་གསར་ཚེ་རིང་། ད་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ལྟ་བཤལ་ལས་སྡེ་གི་ཁས་བླངས་དང་འཁྲིལ་གྲོས་འཆམ་བྱུང་བའི་ཞབས་ཏོག་ཚུ་སྤྲོད་མ་ཚུགསཔ་ལས། དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོག་བཤད་བཀལ་ཆོག་ནི་ཨིནམ་ཤེས་ཏེ་ཨཔ་བསོད་ནམས་ཀྱིས་འགྲུལ་འཕྲིན་བཏང་ནུག། སྐུ་གཟུགས་བཟང་པོ་ལགས། དོ་འགྲན་དང་ཉོ་སྤྱོད་དབང་འཛིན་ནང་ཨིན་སྨོ་ལགས། ང་ལྟ་བཤལ་ལས་སྡེ་ཅིག་གིས་བྱ་ངན་འབད་ཡོད་པའི་སྐོར་ལས་སྙན་ཞུ་ཕུལ་ནི་སྦེ་ཨིན་ལགས། ཡ་ཨིན་ན་ལགས། སྙན་ཞུ་འབད་གནང་མི་འདི་ལུ་བཀའ་དྲིན་ཆེ། ང་བཅས་རའི་གནས་སྐོརཔ་ཚུ་གི་ཉེན་སྲུང་གི་དོན་ལུ་སྒྲིག་གཞི་བཟོ་སྟེ་ཡོདཔ་ཨིན། ང་བཅས་ཀྱིས་ཞིབ་དཔྱད་འབད་དེ་འོས་འབབ་དང་བསྟུན་དང་ལེན་འབད་ནི་ཨིན། ང་ཡང་ཉམས་མྱོང་བློ་ཁོལ་སི་སི་དང་ཅོག་འདྲ་ཅིག་བྱུང་ཡི། གསལ་བསྒྲགས་འབད་མི་ཞབས་ཏོག་འདི་ག་ག་ར་དྲག། དོན་དངོས་སུ་ལུ་ག་ར་ཕྱི་འགྱུར་འོང་ནི་འདུག། དེ་འབདཝ་ལས་ལྟ་བཤལ་ལས་སྡེ་འདི་ལེགས་ཤོམ་སྦེ་གདམ་ཁ་རྐྱབ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ག་དེམ་ཅིག་སྦེ་ཁྱོད་ལུ་དཀའ་ངལ་བྱུང་པ་ཅིན་གཞུང་གི་ཁྲིམས་ལུགས་དང་ལམ་ལུགས་ཡོདཔ་ལས་འདི་གིས་ང་བཅས་གནས་སྐོརཔ་ག་ར་ལུ་ཉེན་སྲུང་དང་ལྡནམ་སྦེ་བཟོ་ཚུགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་ Data Center Equipment, Network དང་ Security Infrastructure བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ phurbuwangchu@rma.org.bt དང་ unamgyal@rma.org.bt དེ་ལས་ ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབགཔ་ཚུ་གིས་ཆོག་ཐམ་སྤྱི་ཟླ་9པའི་གི་སྤྱི་ཚེས་1ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་25ལས་སྤྱི་ཟླ་9པའི་གི་སྤྱི་ཚེས་9ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ www.bcta.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་གསརཔ་འདི་སྒོ་འབྱེད་འབད་མི་དང་བསྟུན་ཏེ་དཔལ་འབྱོར་དང་གསར་གཏོད་དེ་ལས་སྒེར་སྡེ་མཉམ་འབྲེལ་ཚུ་ཡར་དྲག་གཏང་ནི་ལུ་ཕན་ཐོགས་ནི་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་མི་ངོམ་གཉིས་ཀྱི་ཁྲིམས་ཀྱི་ཞབས་ཏོག་ཚུ་བྱིན་ཆོག་པའི་ཆོག་ཐམ་ཚུ་མེད་པར་མི་ཚུ་ལུ་ཁྲིམས་དོན་གྱི་ཞབས་ཏོག་བྱིན་ཡོདཔ་སྦེ་བརྡ་སོང་ནུག། འབྲུག་རྒྱལ་ཁབ་ཀྱིས་ཤུལ་མའི་ལོ་10ནང་ལུ་ཏེ་མཐའ་འཁོར་གནས་སྟངས་ཉམས་ཏེ་ཡོད་མི་ས་གཞི་ཧེག་ཊར་50000དེ་ཅིག་ཉམས་གསོ་འབད་ནི་གི་དམིགས་གཏད་བསྐྱེདཔ་ཨིན་པས། ད་གནས་ཚུལ་ཁ་གསལ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་ད་རེས་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2025ཅན་མ་འདི་སྒོ་འབྱེད་འབད་ཡོདཔ་ཨིན། ཏེ་སྲིད་བྱུས་འདི་གིས་ཕྱིའི་མ་རྩ་གཞི་བཙུགས་ཀྱི་ཐབས་ཇུས་དང་འགན་ཁུར་ཚུ་བརྒྱུད་དེ་ཏེ་ཉེན་ཐུབ་དང་གྲལ་ཚུད་ཏེ་དེ་ལས་ཡུན་བརྟན་གྱི་དཔལ་འབྱོར་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ད་རུང་ཚོང་ལཱ་འགོ་བཙུགས་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གསར་སྒྲུབ་ཀྱི་མ་དངུལ་དང་སྒེར་སྡེ་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་ལུ་ཡང་ཏེ་སེམས་ཤུགས་བྱིན་ཚུགས་ནི་ཨིན་མས། ཏེ་སྲིད་བྱུས་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་དང་གཅིག་ཁར་དྲི་ལན་འབད་དེ་ཡོདཔ་ཨིན། ཕྱིའི་མ་རྩ་གཞི་བཙུགས་ཀྱི་བཅའ་ཁྲིམས་དང་སྒྲིག་གཞི་2025ཅན་མ་འདི་གིས་སྲིད་བྱུས་དང་གཞི་རྒྱ་ཚུ་མཉམ་སྡེབ་འབད་དེ་འདུག་པ་ལགས། ད་ཨ་ནི་འདི་ག་ཅི་སྦེ་བསྒྱུར་བཅོས་འབད་ཡི་ག་དང་ད་སྒྲིག་གཞི་གསརཔ་འདི་གིས་མ་རྩ་གཞི་བཙུགས་འབད་མི་དང་བཅའ་ཁྲིམས་ལག་ལེན་འཐབ་ནི་གི་ཐད་ཁར་ཡར་རྒྱས་ག་དེ་སྦེ་བཏང་ཚུགས་ག། སྔོན་མ་འབད་བ་ཅིན་ང་བཅས་ནང་ལུ་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་ཟེར་2019ཅན་མ་དེ་ལས་དོ་རུང་ཕྱིའི་མ་རྩ་གཞི་བཙུགས་ཀྱི་སྒྲིག་གཞི་དང་ལམ་ལུགས་ཟེར་ཏེ་ད་སྲིད་བྱུས་ཀྱི་ཀི་དེབ་གཉིས་དེ་ཅིག་འདུག། ད་ད་རེས་ཀྱི་ནང་ལུ་ང་བཅས་ཀི་དེབ་གཅིག་གུ་བཟོ་དགོ་མི་འདི་དོན་གཙོ་ར་ང་བཅས་ར་གི་ཕྱིའི་མ་རྩ་གཞི་བཙུགས་འབད་མི་ཚུ་འབད་རུང་ང་བཅས་ར་ནང་གི་སྒེར་སྡེ་གི་ཁ་ཐུག་ལས་འབྲུག་མི་དེ་ནང་ལུ་དང་འདོད་བསྐྱེད་མི་ཚུ་གི་དོན་ལས་སྲིད་བྱུས་དང་སྒྲིག་གཞི་ལམ་ལུགས་ཚུ་ཏེ་ད་དུས་སྟབས་གཅིག་གུ་ལུ་ཏེ་ད་གཞུང་གི་སྲིད་བྱུས་ཀྱི་ཀི་དེབ་གཅིག་ནང་ལས་ལེགས་ཤོམ་སྦེ་ཧ་གོ་ཚུགས་ནི་གི་དོན་ལས་སྦེ་བཟོ་བཟོཝ་ཨིན། ག་ཅི་སྨོ་ཟེར་བ་ཅིན་སྔོན་མ་གི་ནང་ལུ་དཀའ་ངལ་གཙོ་བོ་ར་ལ་ལུ་ཅིག་གིས་སྲིད་བྱུས་ཀྱི་ཐད་ཁར་ལུ་ཏེ་ད་ཧ་གོ་རུང་ར་ཕར་སྒྲིག་གཞི་ལམ་ལུགས་འབད་དགོཔ་མ་དགོཔ་འབད་དགོཔ་བཞག་དགོཔ་ཚུ་གུ་ནང་ལུ་ཧིང་སངས་ས་ཅིག་སྦེ་མ་གོཝ་ལས་བརྟེན་ཏེ་གིས་དེ་ལས་ཁོང་ར་གིས་མར་ལས་འགུལ་ཚུ་ཏེ་ད་དངོས་སུ་སྦེ་ལག་ལེན་འཐབ་དེ་ལས་གཞུང་གི་ཁ་ཐུག་ལས་དེ་ནང་ལུ་བསྟར་སྤྱོད་ཚུ་འབད་འབདཝ་ད་ལུ་ཏེ་དཀའ་ངལ་དུམ་གྲ་ཅིག་ཐོནམ་ལས་བརྟེན་ཏེ་གིས་ཀི་དེབ་གཅིག་ཏེ་ད་གནམ་མེད་ས་མེད་མ་མང་མ་མ་དྲག་པ་ཏེ་ད་ཐུང་ཀུ་ཅིག་སྦེ་ཁ་གསལ་སྦེ་དྭངས་གསལ་སྦེ་ཏེ་ད་བཟོ་ཚུགསཔ་ཅིག་ཨིན་ཟེར་ཞུ་ནི་ཨིན་ལགས། ད་སྒྲིག་གཞི་གསརཔ་འདི་གིས་བརྡ་དོན་འཕྲུལ་རིག་དང་སླར་འབྱུང་ནུས་ཤུགས་དེ་ལས་གསོ་བའི་ལས་སྡེ་ཚུ་བཟུམ་ནང་ལུ་ཕྱིའི་བདག་དབང་100་ར་སྤྲོད་དེ་ཡོད་མི་འདི་གིས་རྒྱལ་ཡོངས་ཀྱི་གནས་ཚད་ཁར་མི་གནས་ག་ཅི་གསུངས། དེ་སྦེ་སྲིད་བྱུས་ལམ་ལུགས་ནང་ལུ་ཁོང་གིས་མ་རྩ་100་ཁོང་ར་གི་བདག་དབང་འབད་རུང་འབད་ཐག་ཆོད་ཟེར་བཞག་མི་འདི་ཨིན་ཅི་མིན་ཅི་འབད་དགོཔ་སྦེ་མེན། དེ་ལས་དེ་བ་ཁག་ཆེ་ཤོས་ཅིག་ཕྱིའི་མ་རྩ་གཞི་བཙུགས་འབད་མི་ཚུ་གིས་100་འབད་ནི་སྦེ་ཟེར་མང་ཤོས་ཅིག་ནང་ར་མི་འོང་ལགས། ག་ཅི་སྨོ་ཟེར་བ་ཅིན་ཁོང་ནཱ་ལུ་འོངམ་ད་ལུ་རྒྱལ་ཁབ་ཀྱི་གནས་སྟངས་ཧ་གོ་དགོ། ཚོང་འབྲེལ་ག་ཅི་འབད་ནི་ཨིན་ན་ང་བཅས་ར་འབྲུག་མི་ནང་འཁོད་ཀྱི་སྒེར་སྡེ་གི་ཚོང་པ་དང་འབྲུག་མི་ཚུ་གིས་ར་ཤེས། ཨ་ནི་ཁོང་གིས་དང་ལེན་འབད་ཡི་ལགས། ཨ་ནི་འབད་ནི་དེ་གིས་ནཱ་ལུ་འོངམ་ད་ལུ་ནཱ་གི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་ད་མཉམ་འབྲེལ་པ་ཅིག་ཁོང་གིས་འཚོལ་ར་འཚོལ་ཟེར་ཞུ་ནི། སྔོན་མ་འབད་ན་ཡར་མཐོ་ཤོས་ར་74.ཚུན་ཚོད་རྐྱངམ་ཅིག་ཆ་ཆོགཔ་ཟེར་ཡོདཔ་སྔོན་མ་གི་ནང་ལུ། ད་ཨ་ནི་100་སྦེ་ལ་ལུ་ནང་བཟོཝ་ད་ལུ་རོགས་འབྲུག་མི་ཚུ་གིས་ཁོང་ར་གི་20་ཆ་རུང་10་ཆ་རུང་15་ཆ་རུང་ཏེ་ཨ་ནི་གིས་ཏེ་ད་དེ་ནང་ལུ་གུ་ཡངས་དྲགས་སྦེ་ཏེ་བཟོ་སྟེ་གི་ཡོད། ད་ང་བཅས་ར་རྒྱལ་ཡོངས་ཀྱི་དམིགས་གཏད་དམིགས་ཡུལ་ནང་ལས་ཕར་ཐོ་མ་ཕོག་ནི་གི་དོན་ལས་ང་བཅས་ཀྱི་གཙོ་རིམ་གྱི་གཙུག་སྡེ་འདི་ཚུ་ནང་ལས་ཕར་ལས་སྣ་འདི་ཚུ་ནང་ལུ་རེ་རེ་གི་སྲིད་བྱུས་རེ་ཡོད་ལགས། ཨ་ནི་ཚུ་ག་ར་ཕྱིའི་མ་རྩ་ནཱ་ལུ་འོང་མི་གི་ཉིནམ་ལས་འགོ་བཙུགས་ཏེ་གི་ཁོང་གིས་ནཱ་ལུ་གཞི་བཙུགས་འབད་དེ་ལས་མཇུག་བསྡུ་སྟེ་གི་སྦེ་འགྱོཝ་ད་ལུ་འགྱོ་ཐངས་འབད་ཐངས་བྱ་ཐངས་འདི་ཚུ་ག་ར་སྒྲིག་གཞི་ལམ་ལུགས་ཁ་གསལ་སྦེ་ཡོད་ནི་འདི་གིས་ཏེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་གཏད་གུ་ལས་ཕར་ལུ་ཏེ་ཚ་གྱང་ཚུ་འདི་ཏེ་ག་ར་ཧིང་སངས་ས་སྦེ་དེ་གིས་ར་སེལ་ཚུགསཔ་ཟེར་ཞུ་ནི། ཏེ་2025ལོའི་བཅའ་ཁྲིམས་འདི་གིས་སྒེར་སྡེ་ཚུ་ཡང་འབྲེལ་གཏོགས་འབད་བཅུག་སྟེ་ཡོདཔ་ལས་དེ་གིས་འབྲུག་གི་ཚོང་འབྲེལ་དང་མཉམ་འབྲེལ་ཡར་རྒྱས་གཏང་ཐབས་ལུ་ག་དེ་སྦེ་ཕན་ཐོགས་ག་ཅི་གསུངས། ང་བཅས་ཀྱི་སྒེར་སྡེ་གི་ཕྱིའི་མ་རྩ་གཞི་བཙུགས་ཟེར་རུང་དེ་ནང་ལུ་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ། བཅའ་མར་གཏོགས་ཚུགསཔ་བཟོ་ནི་འདི་གཞུང་གི་དམིགས་གཏད་ཨིན། སྒེར་སྡེ་གིས་མཉམ་འབྲེལ་འབད་དགོཔ་འདི་ཁག་ཆེ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་སྲིད་བྱུས་ལམ་ལུགས་དེ་རེ་བསྒྱུར་བཅོས་འབད་འབདཝ་ད་ལུ་ཡང་ད་ཐ་ན་ལུ་རང་གི་ས་ཆ་ཡོད་པ་ཅིན་ཏེ་དེ་ནང་ལུ་ཕྱིའི་མ་རྩ་གཞི་བཙུགས་འབད་མི་གི་ལས་འགུལ་ནང་ལུ་ཏེ་རང་གི་བདག་དབང་གི་ཏེ་ད་བརྒྱ་ཆ་ལས་བཅའ་ཕབ་སྟེ་གིས་སྦེ་ས་གི་ཏེ་ད་ཏི་རུ་གི་དབང་དུ་ཐལ་བ་ཅིན་ག་དེ་ཅིག་ཐོན་འོང་ག་དེ་ཚུ་རྩིས་ཁྲ་ཕབ་སྟེ་གིས་བཙུགས་ཐག་ཆོད་ཟེར། ཨ་ནི་ཚུ་བཟོ་མི་འདི་ཏེ་ང་བཅས་ར་འབྲུགཔ་ཚུ་གིས་འཇམ་ཏོང་ཏོ་སྦེ་དེ་ནང་ལུ་བཅའ་མར་གཏོགས་ཚུགས་ནི་གི་དོན་ལས་ཨིན་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ལྟོ་ཚུན་ཚོད་ང་བཅས་གཞུང་གིས་ཕྱིའི་མ་རྩ་དང་འབྲེལ་བའི་གི་ཕྱི་ལས་ཕར་ལུ་མ་ཧིང་དེ་སྦེ་གི་ཚོང་འབྲེལ་གྱི་དོན་ལས་ཏེ་ང་བཅས་ཀྱིས་ལྟ་སྐོར་ཚུ་ཞལ་འཛོམས་ཚུ་རྐྱབ་སྦེ་འབདཝ་ད་ལུ་སྒེར་སྡེ་ཨིན་ཅི་མིན་ཅི་དེ་ནང་བཙུགས་པས་ལགས། ཏེ་ནཱ་ལས་ཕར་ལུ་སྔོན་མ་ཡང་བཙུགས་པའི་ཁར་ལུ་ད་ལས་ཕར་འདི་ཧེང་སྐལ་ར་ཁོང་བཙུགས་དོ་ལགས། ཏེ་ཕྱི་རྒྱལ་ཁབ་ལས་ཕར་བཏང་། དེ་ལས་ཕྱི་ཁ་གི་ཁྱད་ཆོས་ཁོང་སྤྲོ་བ་ཡོད་མི་ཚུ་ནཱ་འོངམ་ད་ལུ་ང་བཅས་ཐད་ཀར་དུ་སྒེར་སྡེ་ཚུ་དང་ཕྱད་བཅུག་པས་ལགས། ཨ་ནི་ཕྱད་བཅུག་མི་འདི་ཁོང་གིས་ཐད་ཀར་དུ་ཁོང་དང་གཅིག་ཁར་ཏེ་ད་འབྲེལ་བ་འཐབ། ཁོང་གི་ལཱ་གནས་སྐབས་ག་ཅི་ཡོད་རུང་མ་རྩ་དགོ་པས། དོ་རུང་དེ་ནང་ལུ་མ་རྩ་བ་ལྷབ་སྟེ་གིས་ཕྱི་ལས་ཁོང་འོངམ་ད་ལུ་ཁོང་ར་གི་རིག་རྩལ་མཁས་རིག་ཏེ་དེ་ཚུ་ལེ་ཤ་འབག་འོང་ནི་ཡོད་ལགས། ང་བཅས་ཀྱི་བཟོ་སྐྲུན་ནང་ལུ་ཞབས་ཏོག་ནང་ལུ་ག་ཅི་ནང་འབད་རུང་མཁས་རིག་དེ་ཚུ་ལེ་ཤ་འབག་འོང་ནི། ཨ་ནི་ཚུ་མཉམ་འབྲེལ་འབད་དེ་ང་བཅས་ར་གི་ནང་གི་སྒེར་སྡེ་འདི་ཏེ་ད་ཡར་དྲག་བཏང་ནི་གི་དོན་ལས་ཏེ་སྲིད་བྱུས་ཀྱི་ཏེ་གཞི་རྩ་ར་ཨ་ནི་ཨིན་ཟེར་ཞུ་ནི། ད་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་ནང་ལུ་གསར་སྒྲུབ་ཀྱི་མ་དངུལ་དང་ཚོང་ལཱ་འགོ་བཙུགས་མི་ཚུ་ལུ་རྒྱབ་སྐྱོར་གྱི་དགོངས་དོན་ཚུ་ཚུད་དེ་ཡོདཔ་ལས་དེ་གིས་གསར་གཏོད་དང་ན་གཞོན་ཚོང་ལཱ་འབད་མི་ཚུ་ལུ་སེམས་ཤུགས་ག་དེ་སྦེ་བྱིན་ཚུགས་ག་ཅི་གསུངས། ད་ད་རེས་ནངས་པ་ང་བཅས་ར་གི་ནང་ལུ་ན་གཞོན་ཁོང་ར་རུང་ཁྱོད་ར་གིས་ད་ཅི་སླབ་དོ་བཟུམ་སྦེ་གསར་གཏོད་དེ་བཟུམ་སྦེ་ཁོང་ར་གི་ཚོང་རིག་ག་ཅི་ནང་འབད་རུང་ཏེ་ད་གནས་སྐབས་འདྲ་མི་འདྲ་ལེ་ཤ་ཡོད། ད་ཁོང་གིས་ཨ་ནི་གནས་སྐབས་འདི་ཕར་ཚོང་འབྲེལ་གྱི་ནང་ལུ་ལག་ལེན་འཐབ་ནི་གི་དོན་ལུ་ག་ཅི་ར་འབད་རུང་མ་རྩ་དགོ་པས། ཏེ་ད་མ་རྩ་གི་ནང་ལུ་དཀའ་ངལ་ཡོད་ང་བཅས་ཀྱི་ནང་ལུ། ད་རེས་ང་བཅས་ཀྱིས་དངུལ་ཁང་འགྱོ་སྟེ་གིས་གཏའ་མ་བཙུགས་ཏེ་གིས་མ་རྩ་ཅིག་ལས་ལྷབ་སྟེ་གིས་གཞན་གནམ་མེད་ས་མེད་ཅིག་ང་བཅས་ནང་ལུ་མེད། ད་ལྟོ་དཔལ་འབྱོར་ཡར་རྒྱས་འགྱོ་བའི་སྒང་སྦེ་ལགས། ད་ཨ་ནི་ཝེན་ཅར་ཀེ་པི་ཊལ་ཟེར་སླབ་མས། ཨ་ནི་གི་ཏེ་ནང་ལུ་མཉམ་འབྲེལ་འབད་ཐག་ཆོདཔ་སྦེ་ང་བཅས་ཀྱི་ལམ་ལུགས་ནང་ལས་བཟོ་བའི་སྒང་ལས་ཁོང་ར་ན་གཞོན་ལ་ལུ་ཅིག་ཁོང་ར་གི་གནས་སྐབས་ཡོདཔ་འབདཝ་ད་ལུ་ཁོང་ཨིན་ཅི་མིན་ཅི་ད་ཨ་ནི་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་སྦེ་ཐོ་བཀོད་འབད་དེ་ཚུ་གི་སྒྲིག་གཞི་ལམ་ལུགས་དང་འཁྲིལ་མི་དགོ་ལགས། ཁོང་ར་གི་གནས་སྐབས་ཡོད་མི་འདི་ནང་ལུ་རོགས་ཕྱི་ཁ་ལས་ཨ་ནི་ཝེན་ཅར་ཀེ་པི་ཊལ་ཕཱན་ཌི་གི་ཁོང་ར་གི་ཕརམ་རོགས་ཁོང་ར་གི་དེ་ཚུ་གི་ནང་འོང་ཞིནམ་ལས་ཁོ་གི་གནས་སྐབས་འདི་ནང་ལུ་ང་དགའ་ཡི། ཁོ་གི་གནས་སྐབས་འདི་ལུ་ཏེ་ད་འོས་འབབ་འདུག། ང་ཨ་ཕི་ནང་ལུ་ཏེ་ས་ཡ་ཨ་ནེམ་ཅིག་གཞི་བཙུགས་འབད་ནི་ཟེར་རུང་ཏེ་ཨ་ནི་ཚུ་འཇམ་ཏོང་ཏོ་སྦེ་འབད་ཐག་ཆོད་ལགས། འབད་ཚུགསཔ་སྦེ་ཏེ་ད་རེས་ཀྱི་སྒྲིག་གཞི་གིས་བཟོ་ཡི་ཟེར་ཞུ་ནི། གློག་ཤུགས་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་གྱི་ལཱ་ཚུ་གཞུང་འབྲེལ་དུ་ཏེ་ད་རིས་ལས་འགོ་བཙུགས་ཡོདཔ་ཨིན་པས། ཏེ་ལས་འགུལ་འདི་གི་དོན་ལུ་འཁོར་ལམ་སེལ་ནི་དང་ཟམ་རྐྱབ་ནི་གི་ས་ལ་རྟེན་འབྲེལ་འདི་ཏེ་མོང་སྒར་ཀུ་རི་ཟམ་པ་དང་རེ་ཝན་ལུ་བརྩིས་ཡོདཔ་ཨིན་པས། ཏེ་དེ་ཡང་ཧེ་མའི་ཟླཝ་ནང་ལུ་དངུལ་ཀྲམ་ས་ཡ་480དེ་ཅིག་གནས་པའི་ཀི་ལོ་མི་ཊར་20ལྷགཔ་ཅིག་འབད་མི་ཏེ་ལམ་སེལ་ནི་དང་ཟམ་གཉིས་རྐྱབ་ནི་གི་དོན་ལས་སྒེར་གྱི་ལས་སྡེ་གཉིས་དང་གཅིག་ཁར་ལུ་མཚན་རྟགས་ཚུ་བཀོད་པའི་ཤུལ་ལུ་ཨིན་པས། ཏེ་ལཱ་ཚུ་ལོ་གཅིག་གི་ནང་འཁོད་མཇུག་བསྡུ་དགོཔ་སྦེ་ཡོདཔ་ད་ཏེ་དེ་གིས་བཟོ་སྐྲུན་གྱི་ཅ་ཆས་དང་འཕྲུལ་ཆས་ཏེ་དེ་ལས་ལཱ་འབད་མི་ཚུ་ཆུའི་ཀ་ར་དང་གློག་མེ་འཕྲུལ་ཁང་ཏེ་དེ་ལས་ས་འོག་གི་ལམ་ཚུན་ཚོད་བཀལ་ནི་ལུ་ཕན་ཐོགས་ནི་ཨིན་པས། ཏེ་རྡོ་རྗེ་ལུང་གློག་མེ་ལས་འགུལ་འདི་འཁོར་ལོ་ཆུ་གློག་མེ་ལས་འགུལ་གྱི་ཤུལ་ལས་ར་ཊ་ཊ་གློག་མེ་ལས་སྡེ་དང་མཉམ་འབྲེལ་འབད་མི་ལས་འགུལ་གཉིས་པ་ཨིན་མས། ཏེ་ས་འོག་གི་ལམ་དང་གློག་མེ་འཕྲུལ་ཁང་རྐྱབ་ནི་གི་ལཱ་ཚུ་སང་ཕོད་ལོ་འགོ་བཙུགས་ཁམས་ཅིག་ཁར་ལུ་འགོ་བཙུགས་ནི་སྦེ་འདུག། འབྲུག་གི་བྱམས་མའི་ཚོགས་སྡེ་གིས་སྤྱི་ལོ་2021ལས་ཚུར་མི་ཚུ་གིས་ཏེ་ཚུལ་མིན་གྱི་སྒོ་ལས་དང་ཁྲིམས་དང་མ་མཐུན་པར་མི་མང་ལུ་ཁྲིམས་ཀྱི་ཞབས་ཏོག་ཚུ་བྱིན་དོ་ཡོད་པའི་སྐོར་ལས་ཉོགས་བཤད་60ལྷགཔ་ཅིག་བསྐྱར་ཞིབ་འབད་ནུག། དེ་གིས་སྦེ་ཏེ་ཚོགས་སྡེ་དེ་གིས་མི་མང་ལུ་དེ་བཟུམ་མའི་མི་ངོམ་ཚུ་ལས་ཁྲིམས་ཀྱི་ཞབས་ཏོག་ཚུ་ལེན་ནི་ལས་ཏེ་འཛེམ་དགོ་པའི་ཉེན་བརྡ་འབདཝ་ཨིན་པས། ཏེ་ཚོགས་སྡེ་དེ་གིས་འཕྲལ་ཁམས་ཅིག་ཁར་ཕོ་སྐྱེས་གཉིས་ཀྱིས་དེ་བཟུམ་མའི་གི་ཞབས་ཏོག་ཚུ་བྱིན་ཏེ་ཏི་རུ་ལེན་མི་གི་གནད་དོན་ཚུ་ཡང་བདའ་ཟུན་ཡོདཔ་ཨིན་མས། འབྲུག་གི་བྱམས་མའི་ཚོགས་སྡེ་གིས་ཀུན་ལེགས་དབང་ཕྱུག་ཟེར་མི་མི་ངོམ་ཅིག་གིས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་དེ་མེད་རུང་ཁྲིམས་ལྡན་གྱི་ཆོག་ཐམ་ཡོད་པའི་ཁྲིམས་རྩོདཔ་ཨིན་ཟེར་སླབ་སྟེ་ཁྲིམས་ཀྱི་ཞབས་ཏོག་ཚུ་བྱིན་ཡོདཔ་མ་ཚད་ཏི་རུ་ཚུ་ཡང་ལེན་ཏེ་ཡོདཔ་སྦེ་བདའ་ཟུན་ནུག། དེ་གིས་སྦེ་ཚོགས་སྡེ་གིས་ཉེན་བརྡ་བྱིན་ཏེ་ཁོ་གི་ཚོང་འབྲེལ་གྱི་ཆོག་ཐམ་དེ་ཆ་མེད་བཏང་དགོཔ་སྦེ་སླབ་སྟེ་འདུག། དེ་བཟུམ་སྦེ་ཚོགས་སྡེ་གིས་ཆོག་ཐམ་ཡོད་པའི་ཁྲིམས་ལྡན་ངོ་ཚབ་ཅིག་ཨིན་ཟེར་གཡོ་སྒྱུ་འབད་ཡོད་མི་ལུ་བརྟེན་བཀྲ་ཤིས་ཕུན་ཚོགས་ཟེར་མི་མི་ངོམ་ཅིག་གིས་འཛིན་སྐྱོང་འཐབ་མི་ཀུན་ཕན་ཁྲིམས་ལྡན་ལས་སྡེ་དེ་ཆ་མེད་བཏང་དགོ་པའི་བཀའ་རྒྱ་ཡང་བྱིན་ནུག། དེ་ཡང་ཁོ་གིས་འཐུས་ཚུ་ལེན་ཡོད་རུང་ཁྲིམས་ཀྱི་ཞབས་ཏོག་ཚུ་ཁས་བླངས་འབད་མི་དང་བསྟུན་ཏེ་མ་བྱིན་པའི་ཁར་ཁ་འཆམ་བྱུང་མི་དང་འཁྲིལ་ཏེ་བརྡ་དོན་སྤྲོད་ལེན་དང་ཡིག་ཆ་ཚུ་སྐད་སྒྱུར་མ་འབད་བར་འདུག་ཟེར་ཨིན་མས། ཏེ་བྱམས་མའི་ཚོགས་སྡེ་གིས་སླབ་མིའི་ནང་དམིགས་བསལ་གྱིས་ར་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་ཁྲིམས་ཀྱི་ཞབས་ཏོག་ཚུ་སྤུས་ཚད་ཅན་དང་བློ་གཏད་ཚུགསཔ་ཅིག་མིན་འདུག་ཟེར་བའི་ཉོགས་བཤད་ལེ་ཤ་ལྷོད་ཅི་ཟེར་ཨིན་མས། དེ་ཡང་ཉོགས་བཤད་མང་ཤོས་ཅིག་ར་བརྡ་དོན་སྤྲོད་ལེན་མེད་མི་དང་ཁྲིམས་ཀྱི་འདུན་ས་ཚུ་ནང་ཁོང་གིས་ངོ་ཚབ་ལེགས་ཤོམ་སྦེ་མ་འབད་མི་དེ་ལས་ཏི་རུ་སྤྲོད་པའི་ཤུལ་མ་ལན་གསལ་མ་ཐོབ་མི་དང་ཁྲིམས་རྩོདཔ་ལ་ལུ་ཅིག་གིས་ཞབས་ཏོག་ཚུ་ཁྱད་རིག་དང་ལྡནམ་སྦེ་མ་བྱིན་མི་ཚུ་ལྷོད་དེ་འདུག། ཁོང་ར་གི་ཀུན་སྤྱོད་རྣམ་དག་དང་མ་འཁྲིལ་བའི་དེ་གིས་སྦེ་ ད་ལཱ་དེ་སྦེ་འབད་ད་ཚུགས་ཟེར་ཐོན་མི་གི་ཉོགས་བཤད་འདི་ཏེ་གཅིག་འདི་ཁྲིམས་ཀྱི་འདུན་ས་ལས་འོངམ་ཨིན་པས། ཏེ་དེ་ལས་གཅིག་ཏེ་ཁོང་ར་གི་རྩོད་གཞི་བཙོག་འདི་ཚུ་ནང་ལས་འོངམ་ཨིན་པས། ཨ་ནི་རྒྱ་མི་གི་གླ་ཁ་ལུ་རྒྱ་མི་ཚུད་མི་གི་ཚུ་ལུ་ཏེ་ཨ་ནི་སྦེ་ང་བཅས་ངེ་གི་ལཱ་འདི་ཚུ་འབད་མ་བཏུབ་ཟེར་གཅིག་དེ་སྦེ་འོངམ་མས། དེ་ལས་པབ་ལིཀ་ཚུ་ཁ་ཐུག་ལས་ཏེ་ཁོང་ར་གི་རྒྱ་མི་ཚུ་གི་ཁ་ཐུག་ནང་དོན་ལས་འོངམ་མས། ཏེ་ཁྲིམས་དོན་ལས་སྡེ་ལེ་ཤ་ཅིག་གིས་ར་ཁྲིམས་ཀྱི་ཞབས་ཏོག་ཚུ་སྒྲིག་གཞི་དང་མ་འཁྲིལ་བར་བྱིན་དོ་ཡོདཔ་ལས་རྒྱབ་མི་ཚོགས་སྡེ་གིས་མི་མང་ལུ་ཞབས་ཏོག་ཚུ་འབྲུག་གི་རྒྱབ་མི་ཚོགས་སྡེ་དང་གཅིག་ཁར་ཐོ་བཀོད་འབད་མི་དང་ཆོག་ཐམ་ཡོད་མི་ཁྲིམས་རྩོདཔ་ཚུ་ལས་ལེན་དགོ་པའི་ནན་སྐུལ་འབདཝ་ཨིན་མས། ང་བཅས་ནཱ་འདི་ཨིན་ན་མེན་ན་བལྟ་ནི་གི་དོན་ལས་ང་བཅས་དང་གཅིག་ཁར་འབྲེལ་བ་འབད་ཨ་ནི་ཐོ་བཀོད་ཡོད་ག་མེད་ག་ཟེར་མི་ཅིག་དང་པ་ར་ཁྱོད་ཀྱི་སར་ཊི་ཕི་ཀེཊ་འདི་ག་ཏེ་ཡོད་ག་ཟེར། ཏེ་ཨ་ནི་འཚོལ་ད། དེ་མ་འཚོལ་བ་ཅིན་ཏེ་ཏི་རུ་འདི་ག་ཡང་ལེན་པར་ཡར་སོང་། གྱོང་གུད་འདི་གནམ་མེད་ས་མེད་ར་ཕོག། ཏེ་རྩོད་གཞི་འདི་གྱོང་གུད་ཀྱི་ཕིསི་འདི་ཏེ་གླ་ཆ་འདི་ཕར་སྦེ་ར་བཞག། རྩོད་གཞི་འདི་ག་ཏེ་གུ་ཏེ་མེད་པའི་གི་ཏེ་ཨ་ནི་སྦེ་ཏེ་གི་སྦེ་ལྟ་མ་ཏེ་མགུ་མི་བྱུང་མི་སྦེ་ཨ་ནི་སྦེ་ཏེ་གུ་ཕོག་འོང་ཟེར་ཅིག་ཨ་ནི་ཞུ་ནི་སྦེ་ཨིན། དེ་དང་གཅིག་ཁར་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་རྩོདཔ་ཚུ་གི་ཁྱད་རིག་དང་ཀུན་སྤྱོད་ཀྱི་གནས་ཚུལ་ལུ་གནས་ནི་ཡོདཔ་སྦེ་བཟོ་ནི་གི་དོན་ལས་རྒྱུན་སྐྱེལ་གྱི་འགན་ཁུར་འདི་སྒྲིང་སྒྲི་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་གནང་བ་མེད་པའི་ཁྲིམས་དོན་གྱི་ལཱ་ཚུ་ལྟ་རྟོག་འབད་ནི་གི་དོན་ལས་དྲུང་ཁག་དང་རྫོང་ཁག་ཁྲིམས་ཀྱི་འདུན་ས་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ཁྲིམས་ཤིང་རྒེད་འོག་ནང་ལུ་ད་ཚོ་དྲོ་པ་ཆུ་ཚོད་8དེ་ཅིག་ཁར་སྣུམ་འཁོར་ཊཱག་ཅིག་སྦོ་རིལ་བའི་རྐྱེན་ནང་ལུ་ཏེ་དེད་གཡོགཔ་དང་འགྲུལ་པ་གཅིག་ས་གནས་དེ་ཁར་ར་གྱོངས་སོཔ་ཨིན་མས། ཏེ་སྣུམ་འཁོར་དེ་ནང་ལུ་དེད་གཡོགཔ་དེ་བརྩིས་ཏེ་འགྲུལ་པ་བཞི་སྡོད་ཡོདཔ་ད་ཏེ་གཞན་མི་འགྲུལ་པ་གཉིསཔོ་དེ་རྨ་སྐྱོན་དུམ་གྲ་རེ་བྱུང་སྟེ་ཡོདཔ་ལས་སྨན་ཁང་ནང་བསྐྱལ་ནུག། ཏེ་རྐྱེན་ངན་དེ་ཡང་སྣུམ་འཁོར་དེ་ཁྲིམས་ཤིང་ལས་ཉེ་འདབས་ཀྱི་ནགས་ཚལ་ནང་ལུ་ཐབས་ཤེས་ཐོབ་པར་འགྱོ་བའི་སྐབས་ལུ་བྱུང་ཡོདཔ་ཨིན་མས། ཐིམ་ཕུག་མི་མེད་གླ་ཁ་ལུ་ཏེ་ཇ་པཱན་གྱི་ཐབས་ལམ་ཅིག་ལག་ལེན་འཐབ་སྟེ་རུལ་བཏུབ་པའི་ཕྱགས་སྙིགས་ཚུ་ལས་ཏེ་མེ་ལུད་བཟོ་ནི་གི་མཐུན་རྐྱེན་ཅིག་ད་རེས་ལས་གཡོག་བཀོལ་ནི་འགོ་བཙུགས་ནུག། དེ་གིས་སྦེ་རྒྱལ་ཁབ་ནང་ལུ་ཏེ་ཕྱགས་སྙིགས་ཚུ་ལོག་ལག་ལེན་འཐབ་ནི་ལུ་ཕན་ཐོགས་པའི་རེ་བ་འདུག། ད་རེས་ནངས་པ་འབད་བ་ཅིན་ཕྱགས་སྙིགས་བཀོ་སའི་ས་ཁོངས་འདི་ཚོད་བསྲེ་གི་པགས་ཀོ་དང་བཞེས་སྒོ་ཧན་ཇུ་ཚུ་དེ་ལས་ཚོང་ཁང་ནང་ལས་ཐོན་མི་ཕྱགས་སྙིགས་དེ་ཚུ་གིས་ར་ཧ་ལམ་གང་དོ་ཡོདཔ་ཨིན་མས། དེ་ཡང་ཉིནམ་རེ་ཅིག་མེད་པར་མི་མེད་གླ་ཁ་ཕྱགས་སྙིགས་བཀོ་སའི་ས་ཁོངས་ནང་རུལ་བཏུབ་པའི་ཕྱགས་སྙིགས་མེ་ཊིག་ཊོན་30དེ་ཅིག་བཀོ་དོ་ཡོདཔ་ཨིན་མས། དེ་ལས་བརྟེན་གནམ་གཤིས་འགྱུར་བའི་རྒྱུ་རྐྱེན་གཙོ་བོ་ཅིག་ཨིན་མི་རྫས་རླུང་དང་ཕྱགས་སྙིགས་དེ་ཚུ་ལས་ས་ཁོངས་དེ་གི་ས་དང་ཆུ་གི་བཅུད་ཉམས་བཅུག་མི་བཙོག་ཆུ་ཚུ་ཡང་ཐོན་ཏེ་འདུག། ཨིན་རུང་མཐུན་རྐྱེན་དེ་ལས་བརྟེན་གནས་སྟངས་དེ་འགྱུར་བཅོས་འགྱོ་ནི་ཨིནམ་ད་ཐིམ་ཕུག་ནང་འཁོད་ལས་ཐོན་མི་རུལ་བཏུབ་པའི་ཕྱགས་སྙིགས་ལུ་ཨ་ནེ་སྦེ་འགྱུར་བཅོས་འབད་ནི་ཨིན་མས། ཏེ་མཐུན་རྐྱེན་གསརཔ་དེ་ནང་སླ་བསྲེ་འབད་ནི་གི་འཕྲུལ་ཆས་དེ་གིས་རུལ་བཏུབ་པའི་ཕྱགས་སྙིགས་དང་ས་ཚུ་གཅིག་ཁར་དཀྲུག་དོ་ཡོདཔ་ཨིན་མས། དེ་མ་ཚད་དཀྲུག་པའི་སྐབས་ལུ་ཡང་མེ་ལུད་ཀྱི་སོན་དང་གུ་རམ་ཆུམ་གྱི་ཕོར་མ་དང་ཆུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ལས་རིམ་གྱིས་སྦེ་རང་བཞིན་གྱིས་ར་དྲོད་བཏགས་དོ་ཡོདཔ་ད་དེ་གིས་རྫས་སྦྱོར་ཚུ་དྲིམ་དང་གནོད་ཉེན་ཆེ་བའི་བཙོག་ཆུ་ཚུ་ག་ནི་ཡང་ཕྱི་ཁར་མ་བཏང་པར་མེ་ལུད་ལུ་འགྱུར་དོ་ཡོདཔ་ཨིན་མས། མ་གཞི་ང་བཅས་ཕྱགས་སྙིགས་རུལ་བཏུབ་མི་གི་ཕྱགས་སྙིགས་འདི་ཚུ་ག་ར་ཉིནམ་རིན་ཆེན་མེད་པར་ནཱ་མི་མེད་གླ་ཁ་ལུ་བསྐྱལཝ་ད་ལུ་ལགས། ཏེ་ང་བཅས་ར་ནཱ་ཕྱགས་སྙིགས་ཀྱི་སྦེ་བཙོག་ཆུ་ཉིནམ་རེ་རེ་ནང་ལུ་ལི་ཊར་འབད་བ་ཅིན་3000ལས་6000གི་བར་ན་ཐོན་མི་ཞུ་ནི་ལགས། དེ་གིས་སྦེ་ང་བཅས་ར་ས་ཆུ་དེ་ལས་ང་བཅས་རང་བཞིན་གནས་སྟངས་ག་ར་ལུ་ཏེ་གནོད་སྐྱོན་སྦོམ་སྦེ་ར་འབྱུང་དོ་ཟེར་ཞུ་ནི་ལགས། དེ་ལུ་ང་བཅས་ཀྱི་ད་ལྟོ་གི་ལུད་བཟོ་བའི་གི་ལུད་བཟོ་གཞི་ནང་ལས་ང་བཅས་ག་ར་ད་ཨ་ནི་འདི་ཚུ་ག་ར་ང་བཅས་ཀྱིས་ཏེ་མར་ཕབ་འབད་ཚུགས་ནི་མས་ཟེར་ཞུ་ནི་ལགས། ཁྲོམ་སྡེའི་ཡིག་ཚང་དང་འཁྲིལཝ་ད་མེ་ལུད་འདི་མ་འོངས་པའི་ནང་གོང་ཚད་རན་ཏོག་ཏོ་སྦེ་ཚོང་འབྲེལ་འཐབ་ཚུགས་ནི་ཨིནམ་ད་སྨན་རྫས་ཡོད་པའི་ལུད་མར་ཕབ་འབད་ཚུགས་པ་གིས་མ་ཚད་སྤྱི་ལོ་2035ལུ་རང་བཞིན་གནས་སྟངས་དང་མཐུན་པའི་རྒྱལ་ཁབ་ལུ་འགྱུར་ནི་གི་དམིགས་གཏད་འགྲུབ་ཚུགས་ནི་སྦེ་ཨིན་མས། ད་རུང་ཁོ་གིས་སླབ་མི་ནང་མི་སྡེ་གིས་ཕྱགས་སྙིགས་མ་བཀོ་བའི་ཧེ་མ་ཕྱི་སེལ་རྐྱབ་ནི་གི་རྒྱབ་སྐྱོར་ལུ་བརྟེན་ལཱ་ཚུ་ལེགས་ཤོམ་སྦེ་འགྱོ་འོང་ཟེར་ཨིན་མས། ང་བཅས་ནཱ་ལུ་ལཱ་ཁག་ཅིག་ག་ཅི་རྐྱབ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ལགས། ད་ཕྱགས་སྙིགས་འདི་ཕྱི་སེལ་མ་རྐྱབ་པར་ནཱ་ཁྱེད་ར་གིས་ཨ་ནི་སྦེ་བཀོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ལུ་ད་ལུད་ཅིག་བཟོ་སྟེ་འབད་ཟེར་ཅི་རུང་ནཱ་ག་ར་ནཱ་ལུ་ཕྱི་སེལ་ལོག་སྟེ་འབད་དགོ། དེ་གིས་སྦེ་དུས་ཚོད་ག་ར་འཕྲོ་བརླག་འགྱོཝ་མས་ཟེར་ཞུ་ནི་ལགས། ཏེ་མེ་ལུད་བཟོ་ནི་གི་མཐུན་རྐྱེན་འདི་རྒྱལ་སྤྱིའི་རང་བཞིན་གནས་སྟངས་ཀྱི་ཐབས་ལམ་སྤེལ་ཁང་གིས་འགྲོ་སོང་ཡུ་ཨེསི་ཌོ་ལར་47000དེ་ཅིག་བཏང་ཐོག་ལས་རྒྱབ་སྐྱོར་འབད་ནུག། འགོ་དཔོན་ཚུ་གིས་སླབ་མི་ནང་མཐུན་རྐྱེན་དེ་གིས་ཐིམ་ཕུག་ཁྲོམ་འདི་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལྷན་ཐབས་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱི་ཤུལ་མའི་ལོ་10ནང་ལུ་ཏེ་མཐའ་འཁོར་གནས་སྟངས་ཉམས་ཏེ་ཡོད་མི་ས་གཞི་ཧེག་ཊར་50000དེ་ཅིག་ཉམས་གསོ་འབད་ནི་གི་དམིགས་གཏད་བསྐྱེདཔ་ཨིན་པས། དེ་གི་དོན་ལུ་འབྲུག་རྒྱལ་ཁབ་ཀྱིས་ཡུ་ཨེསི་ཌོ་ལར་ས་ཡ་50་དེ་ཅིག་ཐོབ་ཚུགས་པའི་རེ་བ་འདུག། ཏེ་དེ་གིས་སྦེ་གཞུང་གིས་རྒྱལ་སྤྱིའི་ཉམས་སྲུང་ཚོགས་པ་དང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་ཏེ་དེ་ལས་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་དང་གཅིག་ཁར་ལུ་མཉམ་འབྲེལ་འབད་ནི་མས། རྩ་ཕན་བཞི་ཡོད་པའི་གན་ཡིག་འདི་ལས་བརྟེན་འབྲུག་ལུ་གནམ་གཤིས་གདོང་ལེན་གྱི་ཐབས་ལམ་སྟོན་ནི་དང་སྐྱེ་ལྡན་གནས་སྟངས་སྲུང་སྐྱོབ་འབད་ནི་དེ་ལས་ནགས་ཚལ་དང་མཐའ་འཁོར་ཉམས་སྲུང་འབད་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། ཏེ་གན་ཡིག་འདི་ཡང་ན་ཧིང་སྤྱི་ལོ་2030་ལས་ཤིང་ས་ཡ་10་ལྷགཔ་ཅིག་བཙུགས་ནི་ཟེར་ལས་འགུལ་ཅིག་སྒོ་འབྱེད་འབད་མི་གི་ཆ་ཤས་ཅིག་ཨིན་མས། དེ་གིས་སྦེ་ཉམས་གསོའི་ལས་འགུལ་ལུ་ལྷན་ཐབས་འབད་ནི་གི་དོན་ལས་གཞུང་དང་སྒེར་སྡེ་གྲོགས་རམ་མཉམ་འབྲེལ་པ་ཚུ་ལས་མ་དངུལ་འཚོལ་ཐངས་ཀྱི་ཐབས་ལམ་གུ་ལུ་ཉིནམ་གཅིག་གི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཐབས་ལམ་འདི་གིས་སྐྱེ་ལྡན་གནས་སྟངས་དང་གནམ་གཤིས་གདོང་ལེན་དེ་ལས་མི་སྡེའི་འཚོ་བའི་གནས་སྟངས་ནང་ཡུན་བརྟན་གྱི་མ་རྩ་གཞི་བཙུགས་ཐོབ་ནི་ལུ་ཕན་ཐོགས་ནི་ཨིན་མས། དེ་མ་ཚད་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་ཉུང་ཤོས་ར་བརྒྱ་ཆ་60་བཞག་དགོཔ་སྦེ་ཡོད་མི་ལུ་ཡང་ལྷན་ཐབས་བྱུང་ནི་ཨིན་མས། Constitutional mandate to conserve its རྩ་ཁྲིམས་ཆེན་མོའི་ནང་ནགས་ཚལ་གྱི་ཁྱབ་ཚད་ཀྱི་སྐོར་ལས་བཀོད་དེ་ཡོད་མི་འདི་ཡ་མཚན་ཆེ་ཏོག་ཏོ་ཅིག་ཨིན་མས། དེ་བཟུམ་གྱི་དགོངས་དོན་ཚུ་གཞན་མི་རྒྱལ་ཁབ་ཚུ་ནང་མེད། དེ་གིས་སྦེ་དགོངས་དོན་འདི་ལས་བརྟེན་རྒྱལ་སྤྱིའི་ཉམས་སྲུང་ཚོགས་པ་གིས་འབྲུག་ལུ་ཉམས་གསོ་གི་ལཱ་ལུ་རྒྱབ་སྐྱོར་འབད་ནི་ནང་སེམས་ཤུགས་སྦོམ་སྦེ་ར་ཐོབ་ཅི། Make that real. དེ་དང་གཅིག་ཁར་འགོ་དཔོན་ཚུ་དང་འཁྲིལཝ་ད་ཉམས་སྲུང་གི་ལས་དོན་ཚུ་ལས་མ་དངུལ་ཚུ་ཐོབ་ནི་གི་ཐད་ཁར་ལཱ་ཁག་བཏང་སྟེ་ར་ཡོད་རུང་ཐབས་ལམ་གསརཔ་ལས་བརྟེན་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་རྒྱལ་སྤྱིའི་ཉམས་སྲུང་ཚོགས་པ་གིས་ཞིབ་འཇུག་ཅིག་འབད་བའི་སྐབས་འབྲུག་ལུ་ས་གཞི་ཧེག་ཊར་800་མ་ལངམ་ཅིག་ཤིང་ཚུ་བཙུགས་ཏེ་ཉམས་གསོ་འབད་དེ་ཡོདཔ་སྦེ་མཐོང་ནུག། ས་གནས་ཧ་ལམ་ཅིག་ང་བཅས་ཀྱི་ནགས་ཚལ་ཉམས་ཏེ་ཡོད་པ་ལགས། ད་ཨ་ནི་ཉམས་ཏེ་ཡོད་མི་འདི་ད་རུང་ང་བཅས་ཀྱིས་ལོག་སྟེ་ད་ང་བཅས་ད་རེས་ཀྱི་མཐུན་འབྲེལ་གྱི་འགྲེལ་བཤད་དང་བསྟུན་ཏེ་ང་བཅས་ཀྱི་མ་དངུལ་ནགས་ཚལ་ཉམས་ཏེ་ཡོད་མི་འདི་ད་ང་བཅས་ལོག་སྟེ་ད་རུང་ཤིང་གི་ལྕམ་ས་ཡ་10་དེ་ཅིག་བཙུགས་ཏེ་གི་སྦེ་ད་རུང་ང་བཅས་ཀྱི་ནགས་ཚལ་ཉམས་ཏེ་ཡོད་མི་འདི་ལོག་སྟེ་ང་བཅས་ཚལ་མ་ནགས་ཚལ་གུ་འགྱུར་བཏང་ནི་གི་འགྲེལ་བཤད་ཀྱི་ཞལ་འཛོམས་འདི་གནང་ཡི་ཟེར་ཞུ་ནི། ད་རུང་རྒྱལ་སྤྱིའི་ཉམས་གསོ་ཚོགས་པ་གིས་ལས་འགུལ་འདི་རྒྱལ་ཁབ་ཀྱི་དམིགས་ཡུལ་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་ནི་གི་དོན་ལས་གྲོས་བསྟུན་གྱི་རྒྱབ་སྐྱོར་ཚུ་ཡང་འབད་ནི་ཨིན་མས། And learning about initiatives. ང་བཅས་ཀྱིས་འབྲུག་མི་ཚུ་གི་ཁེ་ཕན་ལུ་དམིགས་ཏེ་རྒྱབ་སྐྱོར་འབད་ནི་གི་གོ་སྐབས་ཚུ་ལེན་ནི་ཨིན། དེ་ཡང་རྒྱལ་ཡོངས་གླིང་ག་དང་སྲུང་སྐྱོབ་ས་ཁོངས་ཀྱིས་མ་དོ་བར་གཞན་མི་ས་ཁོངས་ཚུ་ནང་ཡང་ཤིང་ཚུ་བཙུགས་ནི་ཨིན། དེ་གིས་སྐྱེ་ལྡན་རིམ་ལུགས་དང་འཚོ་བའི་གནས་སྟངས་ཚུ་འབྲེལ་འདྲིས་བཟོ་མི་གིས་མ་དོ་བར་ལཱ་གཡོག་གི་གོ་སྐབས་ཚུ་བཟོ་ནི་ནང་ཡང་ཕན་ཐོགས། Systems and to create livelihoods from things like agroforestry. ཏེ་མ་དངུལ་དང་རྒྱལ་ཡོངས་ཀྱི་ཉམས་གསོའི་འཆར་གཞི་ཨམ་འདི་དུས་ཅི་གསལ་བསྒྲགས་འབད་ནི་ཨིན་མས། དེ་གི་ཤུལ་ལས་གན་ཡིག་གུ་ལུ་མཚན་རྟགས་བཀོད་དེ་ཡུན་བརྟན་གྱི་ཉམས་སྲུང་འཆར་གཞི་དང་ཉམས་གསོའི་ལཱ་ཚུ་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་བདག་མེད་སྦེ་བཞག་མི་ནོར་གྱི་གྱངས་ཁ་ཡར་སེང་འགྱོ་མི་ལུ་བརྟེན་ཏེ་ལོ་ཐོག་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་མི་ཚུ་གི་ཉེན་སྲུང་གི་ཐད་ཁར་ཡང་ཏེ་ཚ་གྱང་ཕོག་སྟེ་འདུག། དེ་གིས་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ནོར་གྱི་ཇོ་བདག་ཚུ་ངོས་འཛིན་འབད་ནི་དང་སེམས་ཅན་ཚུ་བདག་འཛིན་འཐབ་བཅུག་ནི་གི་དོན་ལས་ཏེ་ནོར་ཚུ་གུ་ཅིབ་པིང་ཟེར་ཁྲ་ཤབ་བཙུགས་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། གནད་དོན་དེ་ཁ་ཙ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་གྲོས་ཐག་བཅད་ནུག། ཨ་ནི་ནོར་མང་ཤོས་ཅིག་ར་བདག་མེད་སྦེ་བཀོ་བཞག་སྟེ་ཡོདཔ་ལས་ཁྲོམ་གྱི་ས་གོ་ཚུ་ནང་ག་དགའཝ་སྦེ་འཁྱམས་སྡོད་དོ་ཡོདཔ་ལས་ལོ་ཐོག་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་མི་དང་སྣུམ་འཁོར་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། ད་རེས་བདག་མེད་སྦེ་བཞག་མི་ནོར་ཚུ་རྡོབ་ཤ་རི་རྒེད་འོག་ནང་ཡོད་པའི་ནོར་བཞག་སའི་ཐོན་སྐྱེད་ནང་བཞག་སྟེ་ཡོད་མི་དང་བསྟུན་ཇོ་བདག་ཚུ་ལུ་རང་སོའི་ནོར་ཚུ་བདའ་དགོཔ་སྦེ་སླབ་སྟེ་འདུག། ཨིན་རུང་ཇོ་བདག་ལེ་ཤ་ཅིག་གིས་ར་ཉེས་བྱ་ཚུ་བཏབ་ནི་ནང་ཉམས་ཚད་མི་ལུ་བརྟེན་ལེན་པར་མི་འོང་དོ་ཡོདཔ་ཨིན་མས། ཏེ་མཐུན་རྐྱེན་འདི་ནང་ལཱ་འབད་མི་ཚུ་དང་འཁྲིལ་བ་ཅིན་ནོར་མང་ཤོས་ཅིག་ར་རྒན་རྒས་ཐལ་ཏེ་ཡོདཔ་མ་ཚད་གཟུགས་ཁམས་འཕྲོད་བསྟེན་ཚུ་ཡང་སྒྲིང་སྒྲིང་མིན་འདུག་ཟེར་བཤད་ཅི། ད་རེས་མཐུན་རྐྱེན་འདི་ནང་ནོར་20་ཡོདཔ་ཨིན་མས། ཏེ་གནད་དོན་འདི་རྫོང་ཁག་ཚོགས་འདུ་ནང་གསུང་གྲོས་གནང་མི་དང་འབྲེལ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁྲ་ཤབ་བཙུགས་ནི་གི་ལམ་ལུགས་ཅིག་འགོ་བཙུགས་དགོ་པའི་གྲོས་འདེབས་ཕུལ་ནུག། ཅིབ་སྦེ་བཙུགས་ཚུགས་པ་ཅིན། ད་ཨ་ནི་ཅིབ་འདི་བཙུགས་ཚུགས་པ་ཅིན་ང་བཅས་ནཱ་ཏེ་ནོར་བཞག་སའི་གི་ས་གོ་ནང་ལུ་བཟུང་སྟེ་བཙུགས་ད་དེ་འབད་རུང་ཨ་ནི་སྦྱིན་བདག་འདི་ཏེ་ག་ཨིན་ན་ཨ་ནི་སྦྱིན་བདག་འདི་ལུ་ཏེ་འདི་ལུ་འཐུས་བཀལ་ནི་གི་ཡང་ན་འདི་གི་ས་གནས་ཀྱི་དོན་ལས་ཏི་རུ་བཀལ་ནི་གི་ཏེ་ཨ་ནི་འཐུས་འདི་བསྡུ་ལེན་འབད་ཚུགས་ནི་མས་ཟེར། ཨིན་རུང་རྫོང་ཁག་སྒོ་ནོར་འགོ་དཔོན་དང་ཁྲོམ་སྡེ་ངོ་ཚབ་ཀྱིས་འབད་བ་ཅིན་ལེན་པར་མ་འོང་པའི་ནོར་ཚུ་རིན་བསྡུར་འབད་དགོ་པའི་གྲོས་འདེབས་ཡང་ཕུལ་ཡོདཔ་ཨིན་མས། ཏེ་རུང་ད་ལ་གི་བཟུམ་འབད་བ་ཅིན་ཉིནམ་གཉིས་གཉིས་ཀྱི་བར་ན་འདི་ཨོག་ཤཱན་འདི་རྐྱབ་ར་རྐྱབ་མས་ལགས། སོ་ཨ་ནཱ་རྐྱབ་པའི་སྒང་ལས་རུང་ཨི་བན་རུང་ཁོང་ར་གླང་མ་དགོ་མི་ཚུ་གིས་གླང་དེ་སྦེ་ཉོ་འབགཔ་མས་ལགས། ཏེ་དེ་ལས་མིཊ་བེན་ཌར་འདི་ཚུ་ཡང་འོང་འདི་ནང་ལུ་ཨོག་ཤཱན་རྐྱབ་པའི་སྒང་ལས་ད་ལ་གི་ཏེ་རུང་ཧིང་སངས་ས་ར་སྡོད་ཉིནམ་གཉིས་ཀྱི་བར་ན་ཧིང་སངས་ས་འགྱོ་འོང་ལོ་ལགས། མ་གི་རུང་ནོར་བཞག་ས་གོ་ནང་འདི། སོ་ཨ་ནི་འབདཝ་ད་ང་བཅས་ཀྱི་དཔེ་འདི་ཨ་ནི་བཟུམ་ཅིག་ད་རེ་པི་ལི་ཀེཊ་ལགས་འབད་དགོཔ་ཅིག་གནམ་མེད་ས་མེད་གལ་ཆེ་ཟེར། ཁྲོམ་ནང་ལས་ནོར་དང་རྟ་ཨ་རྟག་ར་བཟུང་སྟེ་གིས་ཡར་བསྐྱལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཉུང་སུ་ར་12་10་ཨ་ནི་སྦེ་ཐོནམ་མས་ལགས། ཏེ་མ་པ་ནཱ་བུ་གིས་ཐོ་ར་གནང་ནི་ཟེར་ཟེར་དོ་ལགས། ད་ཨ་ནི་འབདཝ་ད་ལུ་ཡར་ལུ་ལེགས་ཤོམ་སྦེ་བདག་འཛིན་འཐབ་མི་མེད། རྩྭ་འདི་ཚུ་བྱིན་མི་མེད། འབདཝ་ད་ལུ་གནམ་མེད་ས་མེད་ཀྱི་དཀའ་ངལ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ཨོག་ཤཱན་རྐྱབ་ནི་གི་ཨ་ནི་པོ་སི་བི་ལི་ཊི་ཅིག་ཡོད་པ་ཅིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་རོགས་མི་ལུ་ཡང་དཀའ་ངལ་ཡང་མི་འབྱུང་པས། ཡར་རོགས་འཛིན་སྐྱོང་འཐབ་མི་ལུ་ཡང་དཀའ་ངལ་མི་འབྱུང་ནི་མས་ཟེར། ཏེ་གནད་དོན་འདི་གུ་ལུ་གསུང་གྲོས་གནང་བའི་ཤུལ་མ་འཐུས་མི་ཚུ་གིས་ཁྲ་ཞབས་བཙུགས་ནི་གི་གྲོས་འདེབས་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཡོདཔ་ཨིན། དེ་གིས་སྦེ་ཚོགས་འདུ་གིས་རྫོང་ཁག་སྒོ་ནོར་ཡིག་ཚང་ལུ་ཁྲ་ཞབས་ཀྱི་ལམ་ལུགས་བཙུགས་ནི་གི་ཐད་ཁར་འོས་འབབ་ཀྱི་བརྟག་ཞིབ་འབད་དེ་བསྟར་སྤྱོད་འབད་ནི་གི་དོན་ལས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་གྲོས་བསྟུན་འབད་དགོ་པའི་བཀོད་རྒྱ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་གསརཔ་འདི་སྒོ་འབྱེད་འབད་མི་དང་བསྟུན་དཔལ་འབྱོར་དང་གསར་གཏོད་དེ་ལས་སྒེར་སྡེ་མཉམ་འབྲེལ་ཚུ་ཡར་དྲག་བཏང་ནི་ལུ་ཕན་ཐོགས་ནི་མས། འབྲུག་གི་རྒྱབ་མི་ཚོགས་སྡེ་གིས་མི་ངོམ་གཉིས་ཀྱི་ཁྲིམས་ཀྱི་ཞབས་ཏོག་བྱིན་ཆོག་པའི་ཆོག་ཐམ་ཚུ་མེད་པར་མི་ཚུ་ལུ་ཁྲིམས་དོན་གྱི་ཞབས་ཏོག་བྱིན་ཡོདཔ་སྦེ་བརྡ་སོང་ནུག། འབྲུག་རྒྱལ་ཁབ་ཀྱིས་ཤུལ་མའི་ལོ་10ནང་མཐའ་འཁོར་གནས་སྟངས་ཉམས་ཡོད་མི་ས་གཞི་ཧེག་ཊར་50000དེ་ཅིག་ཉམས་གསོ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་6པའི་ཚེས་15གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་དེ་ལས་ཀླུ་ཐེབས་ཡོདཔ་ལས་ཀླུ་ཆོག་བཏང་ནི་དང་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལས་སྦེ་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་16གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི། ལས་སྦེ་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་རིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་https://corporate.bll.bt/ ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་89གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ ཀླདཔ་གི་ལཱ་འབད་ནི་ལུ་ཐོ་ཕོག། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལུ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱིས་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག། རྩེདམོ་རྩེ་ནི་འདི་ཨ་ལུའི་གཟུགས་སྟོབས་གོང་འཕེལ་བཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལུ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལུ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལུའི་སེམས་ཁམས་གོང་འཕེལ་བཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལུ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལུ་15ལས་21གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལུ་ཡར་རྒྱས་བཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་མཁས་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་གཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་ཟ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གི་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་Family Link, Screen Time, Cool Studio ཚུ་རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ནཱ་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་འགྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་འགྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར་ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་འགྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། འདི་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་སྨྱོ་རྫས་ཀྱི་སྐོར་ལས་ གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། ག་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ་ལ་ལུ་གིས་མར་ཨིན་ལོ་ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་དངུལ་རྩིས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁ་གི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གིས་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་མས། དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་ད་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་མས་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔ་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔ་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དུས་ཚོད་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དུས་ཚོད་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དུས་ཚོད་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དེ་འཕྲོ་ལས་ར་སྙན་ཞུ་འདི་དེ་འཕྲོ་ལས་ར་ང་བཅས་ལུ་ཐོབ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་བསྐྱེད་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འོ། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་འདུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གིས་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་འདུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་བརྒལ་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་བརྒལ་མིན་འདུག། རྫོང་ཁག་ལ་ལུ་ཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་20ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མེདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་འདི་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤོ་ཟེར་སླབ་མས་ལགས། 1:200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས་ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས་ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨོ་རྒྱན་ལོ་ཟེར་མི་འདི་ཚུ་མི་འབུལ་དོ་ཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཅིག་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་འདི་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊམ་ཟེར་ག་ར་ས་གོ་ག་རི་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་བི་ཨེཆ་ཡུ་ཟེར་ད་རིས་འབད་བ་ཅིན་པི་ཨེཆ་སི་ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེ་འོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག། ག་ཏེ་ས་གོ་ནང་ལས་ཕར་འདུག་ག། ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་ཨེཆ་ཨེ་ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་ཨེཆ་ཨེ་ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་ཨེཆ་ཨེ་འདི་ཚུ་ཨ་ནི་ཨེཆ་ཨེ་ཧ་ལམ་60དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁག་གི་སྨན་ཁང་ནང་ལུ་ལགས། རྫོང་ཁག་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་ཀེ་ཇི་ཡུ་ཨེམ་ཨེསི་ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝ་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གི་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིན་སི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིན་སི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO གི་རེ་ཀོག་ནའིཛཌ་ཨིན་སི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་ཨེཆ་ཨེ་ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེང་ག་ཏེ་འབད་རུང་ར་མར་གྱི་ཨེཆ་ཨེ་འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གི་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངས་མི་ཨིན་པས་ལགས། འཛམ་གླིང་ར་ད་ལྟོ་ཙམ་ཅིག་གཉིད་སོང་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་ད་དེ་འབད་རུང་སེམས་སྐྱོ་མི་ལོ་ཧ་གེ་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏང་མི་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་ འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཨོའི་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གི་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོག་ཐལ་མི་ཨ་ནི་སྨན་གྱི་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའི་ཁྱད་མེད་སྨ་རེ། བཏུབ། ཁྱད་མེད། ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གི་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཨོའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཨོའི་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་གཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད། ཀོ་ལོ་ཡང་མ་སླབ། ཁུ་སིམ་སི་སྦེ་སྡོད། མིག་ཏོ་ཡང་ཡར་མ་བལྟ། ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནཱ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་བལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གི་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས་ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བཟུམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20ནང་ལགས། རྒེད་འོག་205ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཨོའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གེ་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མས་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལསི་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཨོ་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཨོ་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མས་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གིས་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡང་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ཞབས་ཏོག་ འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ། སྨོ་ལགས། ཏེ་ཨ་ནེ་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐད་ཀ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ཤིག་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐད་ཀ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གི་སྦེ་ལོ་གཉིས་དེ་ཅིག་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོདཔ་སྦེ་ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོདཔ་སྦེ་འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་ང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས་པར་ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚད་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མེའོ་ང་དང་མེའོ་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད་འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མེའོ་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལསཔ་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མེའོ་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་རའི་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ཕྱག་ལཱ་རེ་འབད་ཨ་ནི་སྦེ་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མེའོ་རྒྱལ་བཙུན་མཆོག་གིས་ཟེར་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི་ཨིན། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་སྦེ་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་འདི་བཀའ་གནང་མི་སྦེ་བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་བྱེད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གིས་ཧོ་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལུ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་སྦོ་ཏོ་རེ་སོར་བ་ཅིན་སྦོ་ཏོ་རེ་འདི་ར་སྡོད་འོང་ལགས། ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་སྦོ་ཏོ་རེ་སོར་བ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག། འགྱོ་ཤིག། གདོང་ཁར་ཐོན་ཤིག་ཟེར། ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་བྱུང་། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ཆ་མཉམ་དང་ལྷག་པར་དུ་ཀྲོང་གསར་རྫོང་ཁག་མེ་སྦིས་ཐང་སི་གཞིས་ཀྱི་འདེམས་ཁོངས་ཀྱི་མི་སེར་ཡོངས་ལུ་ཏེ་སྐུ་གཟུགས་བཟང་པོ་དང་བཅས་པའི་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། ད་ད་རིས་ནཱ་འདི་ཚུ་གི་སྐུ་མདུན་ལུ་བཅར་དགོ་མི་འདི་མ་གཞི་ནཱ་འདི་ཚུ་གིས་མ་མཁྱེནམ་མེད་ལགས། ང་བཅས་ཀྲོང་གསར་རྫོང་ཁག་མེ་སྦིས་ཐང་སི་གཞིས་ཀྱི་འདེམས་ཁོངས་འདི་ནང་ལུ་རྒྱལ་ཡོངས་ཚོགས་འདུ་གི་ཏེ་འདེམས་ཁྲི་འདི་གསར་གཏོད་ཐོནམ་ལས་བརྟེན་ཏེ་སྦེ་བཙག་འཐུ་ལྷན་ཚོགས་ཀྱི་ལམ་ལུགས་ལྟར་དུ་སྦེ་ང་བཅས་འདེམས་ཁྲི་བཀང་ནི་གི་དོན་ལུ་དུས་མིན་གྱི་བཙག་འཐུ་འདི་འགོ་འདྲེན་འཐབ་དགོཔ་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་མི་ངོམ་བཀྲ་ཤིས་བསམ་གྲུབ་ང་ར་འབད་རུང་བུ་ཁྲམ་རྟེན་འབྲེལ་ཚོགས་པ་གི་འདེམས་ངོ་ཅིག་སྦེ་ཏེ་ད་རིས་ནཱ་འདི་ཚུ་གི་སྐུ་མདུན་ལུ་བཅར་དོ་ཟེར་ཞུ་དོ་ལགས། ད་ང་བཅས་བུ་ཁྲམ་རྟེན་འབྲེལ་ཚོགས་པ་གི་དམིགས་ཡུལ་འདི་གཙོ་བོ་ར་ང་བཅས་ར་རྒྱལ་བརྒྱུད་ཀྱི་དམངས་གཙོ་གི་རིང་ལུགས་འདི་གཙོ་བོ་བཏོན་ཞིནམ་ལས་རྩ་བ་གསུམ་ལུ་ཕྱག་ཞུ་ནི་འདི་ཨིན་ཟེར་ཞུ་ནི། ད་ད་ལྟོ་དུས་མིན་གྱི་བཙག་འཐུ་འདི་ནང་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་འདེམས་ཁྲི་རྐྱངམ་ཅིག་བཀང་ནི་མེན་པར་ཞིནམ་ལས་ང་བཅས་ར་འདྲ་མཉམ་དང་འགན་འཁྲི་དམ་ཟབ་བཟོ་ནི་འདི་ཨིན་ཟེར་ཞུ་ནི་ལགས། གཞུང་སྐྱོང་དང་ལྡོག་ཕྱོགས་བཙག་འཐུ་འབད་ནི་མེན་ཟེར་ཞུ་ནི་ལགས། ག་ཅི་བཙག་འཐུ་འབད་ནི་སྨོ་ཟེར་བ་ཅིན་ང་བཅས་ར་འོས་འབབ་ཡོད་པའི་གི་འདེམས་ངོ་ཅིག། ཉམས་མྱོང་ཡོད་པའི་གི་འདེམས་ངོ་ཅིག། ལྕོགས་གྲུབ་ཡོད་པའི་གི་འདེམས་ངོ་ཅིག། བསམ་པ་སེམས་བསྐྱེད་ལེགས་ཤོམ་ཡོད་པའི་གི་འདེམས་ངོ་ཅིག་བཙག་འཐུ་འབད་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་གཞུང་གི་ཁ་ཐུག་ལས་ལོ་ལྔ་གི་འཆར་གཞི་13འདི་ཆ་འཇོག་གནང་། དེ་ལས་ཡར་ལུ་སྤྱི་ཚོགས་ནང་ལུ་ཕུལ་སྦེ་སྤྱི་ཚོགས་ཀྱིས་ཆ་འཇོག་གནང་སྦེ་ད་རིས་ནངས་པ་རྫོང་ཁག་དང་རྒེད་འོག་སྤྱི་འོག་ནང་ལས་ཕར་ལུ་བགོ་བཀྲམ་འབད་ཞིནམ་ལས་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་ལགས། ད་གཞུང་གི་ཁ་ཐུག་ལས་འཆར་གཞི་13འདི་ཚུལ་དང་མཐུན་སྦེ་ལེགས་ཤོམ་སྦེ་སྒྲུབ་ཚུགས་དགོ་པ་ཅིན་ང་བཅས་ར་ལྡོག་ཕྱོགས་ཡང་སྒྲིང་སྒྲིང་སྦེ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་ར་གནམ་ལོ་2023 སྤྱིར་བཏང་གི་བཙག་འཐུ་ནང་ལུ་ང་བཅས་ཆོས་རྩེ་རྫོང་ཁག་འདི་ནང་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་ཕུན་སུམ་ཚོགས་ཏེ་སྦེ་ཡར་སོ་ཡི་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་སྨད་ཁ་ཐུག་ལུ་གཞུང་སྐྱོང་གི་འཐུས་མི་གི་འདེམས་ཁྲི་བཀང་། སྟོད་ཁ་ཐུག་ལུ་ལྡོག་ཕྱོགས་ཀྱི་འཐུས་མི་གི་འདེམས་ཁྲི་བཀང་སྦེ་སྦེ་ཕུན་སུམ་ཚོགས་ཏེ་སྦེ་གཅིག་མཐུན་གྱི་སྒོ་ལས་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི། ད་ད་ལྟོ་དུས་མིན་གྱི་བཙག་འཐུ་འདི་ནང་འབད་རུང་ང་བཅས་ནུབ་བྱང་ཐང་སི་གཞིས་ཀྱི་འདེམས་ཁོངས་འདི་ནང་ལུ་ད་མི་སེར་ཚུ་གི་ཁ་ཐུག་ལས་ཧེ་མ་སྤྱིར་བཏང་གི་བཙག་འཐུ་ནང་ལུ་ང་བཅས་ལྡོག་ཕྱོགས་ཚོགས་པ་བུ་ཁྲམ་རྟེན་འབྲེལ་ ཚོགས་པ་ལུ་རྒྱབ་སྐྱོར་གནང་དོ་བཟུམ་སྦེ་ར་ད་ལྟོ་ཡང་འཕྲོ་མཐུད་དེ་ར་དུས་མིན་གྱི་བཙག་འཐུ་འདི་ནང་ལུ་བུ་ཊཱན་རྟེན་འབྲེལ་ཚོགས་པ་གི་འདེམས་ངོ་བཀྲ་ཤིས་བསམ་གྲུབ་ང་ར་ལུ་ཏེ་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་སྨོན་ལམ་ང་ར་གི་ཁ་ཐུག་ལས་བཏབ་སྟེ་ཕུལ་དོ་ཟེར་ཞུ་ནི་ཨིན་ལགས། ད་མཇུག་ར་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་མི་དབང་ཡབ་སྲས་ཚུ་གི་སྐུ་བསོད་དབང་ཐང་དང་གྲྭ་ཚང་འཕགས་པའི་དགེ་འདུན་གྱི་ཐུགས་སྨོན་དེ་ལས་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་དང་ལྷག་པར་དུ་ནུབ་རི་སྟག་སེང་རྗེ་གི་མི་སེར་ཡོངས་ཀྱི་ཁ་ཐུག་ལས་ང་བཅས་དུས་མིན་གྱི་བཙག་འཐུ་འདི་ཚུལ་དང་མཐུན་པའི་ལེགས་ཤོམ་སྦེ་འགོ་འདྲེན་འཐབ་ཚུགས་བཅུག་ཟེར་བའི་གི་རེ་བ་དང་སྨོན་ལམ་འདེམས་ངོ་བཀྲ་ཤིས་བསམ་གྲུབ་ང་ར་གི་ཁ་ཐུག་ལས་ཕུལ་དོ་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ཀྱི་ལས་དཔལ་འབྱོར་གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་གསརཔ་འདི་སྒོ་འབྱེད་འབད་མི་དང་བསྟུན་དཔལ་འབྱོར་དང་གསར་གཏོད་དེ་ལས་སྒེར་སྡེ་མཉམ་འབྲེལ་ཚུ་ཡར་དྲག་གཏང་ནི་གི་ཕན་ཐོགས་ནི་མས། འབྲུག་གི་རྒྱབ་མི་ཚོགས་སྡེ་གིས་མི་ངོམ་གཉིས་ཀྱིས་ཏེ་ཁྲིམས་ཀྱི་ཞབས་ཏོག་བྱིན་ཆོག་པའི་ཆོག་ཐམ་ཚུ་མེད་པར་མི་ཚུ་ལུ་ཁྲིམས་དོན་གྱི་ཞབས་ཏོག་བྱིན་ཡོདཔ་སྦེ་བརྡ་སོང་ནུག། འབྲུག་རྒྱལ་ཁབ་ཀྱིས་ཤུལ་མའི་ལོ་10ནང་ལུ་ཏེ་མཐའ་འཁོར་གནས་སྟངས་ཉམས་ཏེ་ཡོད་མི་ས་གཞི་ཧེག་ཊར་སྟོང་ཕྲག་50དེ་ཅིག་ཉམས་གསོ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ད་གནས་ཚུལ་ཁ་གསལ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ད་རེས་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2025ཅན་མ་འདི་སྒོ་འབྱེད་འབད་ཡོདཔ་ཨིན། ཏེ་སྲིད་བྱུས་དེ་གིས་ཕྱིའི་མ་རྩ་གཞི་བཙུགས་ཀྱི་ཐབས་ཇུས་དང་འགན་ཁུར་ཚུ་བརྒྱུད་དེ་ཏེ་ཉེན་ཐུབ་དང་འབྲེལ་ཚུགས་ཏེ་དེ་ལས་ཡུན་བརྟན་གྱི་དཔལ་འབྱོར་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ད་རུང་ཚོང་ལཱ་འགོ་བཙུགས་མི་ཚུ་ལུ་ཏེ་རྒྱབ་སྐྱོར་ཚུ་འབད་ནི་གི་དོན་ལས་གསར་སྒྲུབ་ཀྱི་མ་དངུལ་དང་སྒེར་སྡེ་དང་གཅིག་ཁར་ལུ་ཏེ་མཉམ་འབྲེལ་ཡར་དྲག་གཏང་ནི་ལུ་ཡང་ཏེ་སེམས་ཤུགས་བྱིན་ཚུགས་ནི་ཨིན་མས། ཏེ་སྲིད་བྱུས་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དང་གཅིག་ཁར་དྲི་ལན་འབད་དེ་ཡོདཔ་ཨིན། ཕྱིའི་མ་རྩ་གཞི་བཙུགས་ཀྱི་བཅའ་ཁྲིམས་དང་སྒྲིག་གཞི་2025ཅན་མ་དེ་གིས་སྲིད་བྱུས་དང་གཞི་རྐྱེན་ཚུ་མཉམ་སྡེབ་འབད་དེ་འདུག་པ་ལགས། ད་ཨ་ནི་འདི་ག་ཅི་སྦེ་བསྒྱུར་བཅོས་འབད་ཡི་ག་དང་ད་སྒྲིག་གཞི་གསརཔ་དེ་གིས་མ་རྩ་གཞི་བཙུགས་འབད་མི་དང་བཅའ་ཁྲིམས་ལག་ལེན་འཐབ་ནི་གི་ཐད་ཁར་ཡར་རྒྱས་ག་དེ་སྦེ་བཏང་ཚུགས་ག། སྔོན་མ་འབད་བ་ཅིན་ང་བཅས་ནང་ལུ་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་ཟེར་2019ཅན་མ། དེ་ལས་དོ་རུང་ཕྱིའི་མ་རྩ་གཞི་བཙུགས་ཀྱི་སྒྲིག་གཞི་དང་ལམ་ལུགས་ཟེར་ཏེ་ད་སྲིད་བྱུས་ཀྱི་ཀི་དེབ་གཉིས་དེ་ཅིག་འདུག། ད་ད་རེས་ཀྱི་ནང་ལུ་ང་བཅས་ཀི་དེབ་གཅིག་གུ་བཟོ་དགོ་མི་འདི་དོན་གཙོ་ར་ང་བཅས་ར་གི་ཕྱིའི་མ་རྩ་གཞི་བཙུགས་འབད་མི་ཚུ་འབད་རུང་ང་བཅས་ར་ནང་གི་སྒེར་སྡེ་གི་ཁ་ཐུག་ལས་འབྲུག་མི་དེ་ནང་ལུ་དང་འདོད་བསྐྱེད་མི་ཚུ་གི་དོན་ལས་སྲིད་བྱུས་དང་སྒྲིག་གཞི་ལམ་ལུགས་ཚུ་ཏེ་ད་དུས་སྟབས་གཅིག་གུ་ལུ་ཏེ་ད་གཞུང་གི་སྲིད་བྱུས་ཀྱི་ཀི་དེབ་གཅིག་ནང་ལས་ལེགས་ཤོམ་སྦེ་ཧ་གོ་ཚུགས་ནི་གི་དོན་ལས་སྦེ་བཟོ་བཟོཝ་ཨིན། ག་ཅི་སྨོ་ཟེར་བ་ཅིན་སྔོན་མ་གི་ནང་ལུ་དཀའ་ངལ་གཙོ་བོ་ར་ལ་ལུ་ཅིག་གིས་སྲིད་བྱུས་ཀྱི་ཐད་ཁར་ལུ་ཏེ་ད་ཧ་གོ་རུང་ར་ཕར་སྒྲིག་གཞི་ལམ་ལུགས་འབད་དགོཔ་མ་དགོཔ་འབད་དགོཔ་བཞག་དགོཔ་ཚུ་གུ་ནང་ལུ་ཧིང་སངས་ས་ཅིག་སྦེ་མ་གོཝ་ལས་བརྟེན་ཏེ་གིས་དེ་ལས་ཁོང་ར་གིས་མར་ལས་འགུལ་ཚུ་ཏེ་ད་དངོས་སུ་སྦེ་ལག་ལེན་འཐབ། དེ་ལས་གཞུང་གི་ཁ་ཐུག་ལས་དེ་ནང་ལུ་བསྟར་སྤྱོད་ཚུ་འབད་འབདཝ་ད་ལུ་ཏེ་དཀའ་ངལ་དུམ་གྲ་ཅིག་ཐོནམ་ལས་བརྟེན་ཏེ་གིས་ཀི་དེབ་གཅིག་ཏེ་ད་གནམ་མེད་ས་མེད་མ་མངམ་མ་དྲག་པར་ཏེ་ད་ཐུང་ཀུ་ཅིག་སྦེ་ཁ་གསལ་སྦེ་དྭངས་གསལ་སྦེ་ཏེ་ད་བཟོ་ཚུགསཔ་ཅིག་ཟེར་ཞུ་ནི་ལགས། ད་སྒྲིག་གཞི་གསརཔ་དེ་གིས་བརྡ་དོན་འཕྲུལ་རིག་དང་སླར་འབྱུང་ནུས་ཤུགས་དེ་ལས་གསོ་བའི་ལས་སྡེ་ཚུ་བཟུམ་ནང་ལུ་ཕྱིའི་བདག་དབང་བརྒྱ་ཆ་ལས་100ར་སྤྲོད་དེ་ཡོད་མི་དེ་གིས་རྒྱལ་ཡོངས་ཀྱི་གནས་ཚད་ཁར་མི་གནས་ག་ཅི་གསུངས། དེ་སྦེ་སྲིད་བྱུས་ལམ་ལུགས་ནང་ལུ་ཁོང་གིས་མ་རྩ་བརྒྱ་ཆ་ལས་100ཁོང་ར་གིས་བདག་དབང་འབད་རུང་འབད་ཐག་ཆོད་ཟེར་བཞག་མི་དེ་ཨིན་ཅི་མིན་ཅི་འབད་དགོཔ་སྦེ་མེན། དེ་ལས་དེ་བ་ཁག་ཆེ་ཤོས་ཅིག་ཕྱིའི་མ་རྩ་གཞི་བཙུགས་འབད་མི་ཚུ་གིས་བརྒྱ་ཆ་ལས་100འབད་ནི་སྦེ་ཟེར་མང་ཤོས་ཅིག་ནང་ར་མི་འོང་ལགས། ག་ཅི་སྨོ་ཟེར་བ་ཅིན་ཁོང་ནཱ་ལུ་འོངམ་ད་ལུ་རྒྱལ་ཁབ་ཀྱི་གནས་སྟངས་ཧ་གོ་དགོ། ཚོང་འབྲེལ་ག་ཅི་འབད་ནི་ན་ང་བཅས་ར་འབྲུག་མི་ནང་འཁོད་ཀྱི་སྒེར་སྡེ་གི་ཚོང་པ་དང་འབྲུག་མི་ཚུ་གིས་ར་ཤེས། ཨ་ནི་ཁོང་གིས་དང་ལེན་འབད་ཡི་ལགས། ཨ་ནི་འབད་ནི་དེ་གིས་ནཱ་ལུ་འོངམ་ད་ལུ་ནཱ་གི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་ད་མཉམ་འབྲེལ་པ་ཅིག་ཁོང་གིས་འཚོལ་ར་འཚོལ་ཟེར་ཞུ་ནི། སྔོན་མ་འབད་ནི་ཡར་མཐོ་ཤོས་ར་བརྒྱ་ཆ་ལས་74ཚུན་ཚོད་རྐྱངམ་ཅིག་ཆ་ཆོགཔ་ཟེར་ཡོདཔ་སྔོན་མ་གི་ནང་ལུ། ད་ཨ་ནི་བརྒྱ་ཆ་ལས་100སྦེ་ལ་ལུ་ནང་བཟོཝ་ད་ལུ་རོགས་འབྲུག་མི་ཚུ་གིས་ཁོང་ར་གི་བརྒྱ་ཆ་ལས་20ཆ་རུང་10ཆ་རུང་15ཆ་རུང་ཏེ་ཨ་ནི་གིས་ཏེ་ད་དེ་ནང་ལུ་གུ་ཡངས་དྲགས་སྦེ་ཏེ་བཟོ་སྟེ་གི་ཡོད། ད་ང་བཅས་ར་རྒྱལ་ཡོངས་ཀྱི་དམིགས་གཏད་དམིགས་ཡུལ་ནང་ལས་ཕར་ཐོ་མ་ཕོག་ནི་གི་དོན་ལས་ང་བཅས་ཀྱི་གཙོ་རིམ་གྱི་གཙུག་སྡེ་འདི་ཚུ་ནང་ལས་ཕར་ལས་སྣ་འདི་ཚུ་ནང་ལུ་རེ་རེ་གི་སྲིད་བྱུས་རེ་ཡོད་ལགས། ཨ་ནི་ཚུ་ག་ར་ཕྱིའི་མ་རྩ་ནཱ་ལུ་འོང་མི་གི་ཉིནམ་ལས་འགོ་བཙུགས་ཏེ་གི་ཁོང་གིས་ནཱ་ལུ་གཞི་བཙུགས་འབད་དེ་ལས་མཇུག་བསྡུ་སྟེ་གི་སྦེ་འགྱོཝ་ད་ལུ་འགྱོ་ཐངས་འབད་ཐངས་བཅའ་ཐངས་འདི་ཚུ་ག་ར་སྒྲིག་གཞི་ལམ་ལུགས་ཁ་གསལ་སྦེ་ཡོད་ནི་འདི་གིས་ཏེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་གཏད་གུ་ལས་ཕར་ལུ་ཏེ་ཚ་གྱང་ཚུ་འདི་ཏེ་ག་ར་ཧིང་སངས་ས་སྦེ་དེ་གིས་ར་སེལ་ཚུགསཔ་ཟེར་ཞུ་ནི། ཏེ་2025ལོའི་བཅའ་ཁྲིམས་འདི་གིས་སྒེར་སྡེ་ཚུ་ཡང་འབྲེལ་གཏོགས་འབད་བཅུག་སྟེ་ཡོདཔ་ལས་དེ་གིས་འབྲུག་གི་ཚོང་འབྲེལ་དང་མཉམ་འབྲེལ་ཡར་རྒྱས་གཏང་ཐབས་ལུ་ག་དེ་སྦེ་ཕན་ཐོགས་ག་ཅིག་གསུངས། ང་བཅས་ཀྱི་སྒེར་སྡེ་གི་ཕྱིའི་མ་རྩ་གཞི་བཙུགས་ཟེར་རུང་དེ་ནང་ལུ་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ། བཅའ་མར་གཏོགས་ཚུགསཔ་བཟོ་ནི་འདི་གཞུང་གི་དམིགས་གཏད་ཨིན། སྒེར་སྡེ་གིས་མཉམ་འབྲེལ་འབད་དགོཔ་འདི་ཁག་ཆེ་ལགས། ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་སྲིད་བྱུས་ལམ་ལུགས་དེ་རེ་བསྒྱུར་བཅོས་འབད་འབདཝ་ད་ལུ་ཡང་ད་ཐ་ན་ལུ་རང་གི་ས་ཆ་ཡོད་པ་ཅིན་ཏེ་དེ་ནང་ལུ་ཕྱིའི་མ་རྩ་གཞི་བཙུགས་འབད་མི་གི་ལས་འགུལ་ནང་ལུ་ཏེ་རང་གི་བདག་དབང་གི་ཏེ་ད་བརྒྱ་ཆ་ལས་བཅའ་ཕབ་སྟེ་གིས་སྦེ་ས་གི་ཏེ་ད་ཏི་རུ་གི་དབང་དུ་ཐལ་བ་ཅིན་ག་དེ་ཅིག་ཐོན་འོང་ག་དེ་ཚུ་རྩིས་ཁྲ་ཕབ་སྟེ་གིས་བཙུགས་ཐག་ཆོད་ཟེར། ཨ་ནི་ཚུ་བཟོ་མི་འདི་ཏེ་ང་བཅས་ར་འབྲུགཔ་ཚུ་གིས་འཇམ་ཏོང་ཏོ་སྦེ་དེ་ནང་ལུ་བཅའ་མར་གཏོགས་ཚུགས་ནི་གི་དོན་ལས་ཨིན་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ལྟོ་ཚུན་ཚོད་ང་བཅས་གཞུང་གིས་ཕྱིའི་མ་རྩ་དང་འབྲེལ་བའི་གི་ཕྱི་ལས་ཕར་ལུ་མ་ཧིང་དེ་སྦེ་གི་ཚོང་འབྲེལ་གྱི་དོན་ལས་ཏེ་ང་བཅས་ཀྱིས་ལྟ་སྐོར་ཚུ་ཞལ་འཛོམས་ཚུ་རྐྱབ་སྦེ་འབདཝ་ད་ལུ་སྒེར་སྡེ་ཨིན་ཅི་མིན་ཅི་དེ་ནང་བཙུགས་པས་ལགས། ཏེ་ནཱ་ལས་ཕར་ལུ་སྔོན་མ་ཡང་བཙུགས་པའི་ཁར་ལུ་ད་ལས་ཕར་འདི་ཧེང་སྐལ་ར་ཁོང་བཙུགས་དོ་ལགས། ཏེ་ཕྱི་རྒྱལ་ཁབ་ལས་ཕར་བཏང་དེ་ལས་ཕྱི་ཁ་གི་ཁྱད་ཆོས་ཁོང་སྤྲོ་བ་ཡོད་མི་ཚུ་ནཱ་འོངམ་ད་ལུ་ང་བཅས་ཐད་ཀར་དུ་སྒེར་སྡེ་ཚུ་དང་ཕྱད་བཅུག་པས་ལགས། ཨ་ནི་ཕྱད་བཅུག་མི་འདི་ཁོང་གིས་ཐད་ཀར་དུ་ཁོང་དང་གཅིག་ཁར་ཏེ་ད་འབྲེལ་བ་འཐབ། ཁོང་གི་ལཱ་གནས་སྐབས་ག་ཅི་ཡོད་རུང་མ་རྩ་དགོ་པས། དོ་རུང་དེ་ནང་ལུ་མ་རྩ་བ་ལྷབ་སྟེ་གིས་ཕྱི་ལས་ཁོང་འོངམ་ད་ལུ་ཁོང་ར་གི་རིག་རྩལ་མཁས་རིག་ཏེ་དེ་ཚུ་ལེ་ཤ་འབག་འོང་ནི་ཡོད་ལགས། ང་བཅས་ཀྱི་བཟོ་སྐྲུན་ནང་ལུ་ཞབས་ཏོག་ནང་ལུ་ག་ཅི་ནང་འབད་རུང་མཁས་རིག་དེ་ཚུ་ལེ་ཤ་འབག་འོང་ནི། ཨ་ནི་ཚུ་མཉམ་འབྲེལ་འབད་དེ་ང་བཅས་ར་གི་ནང་གི་སྒེར་སྡེ་འདི་ཏེ་ད་ཡར་དྲག་གཏང་ནི་གི་དོན་ལས་ཏེ་སྲིད་བྱུས་ཀྱི་ཏེ་གཞི་རྩ་ར་ཨ་ནི་ཨིན་ཟེར་ཞུ་ནི། ད་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་ནང་ལུ་གསར་སྒྲུབ་ཀྱི་མ་དངུལ་དང་ཚོང་ལཱ་འགོ་བཙུགས་མི་ཚུ་ལུ་རྒྱབ་སྐྱོར་གྱི་དགོངས་དོན་ཚུ་ཚུད་དེ་ཡོདཔ་ལས་དེ་གིས་གསར་གཏོད་དང་ན་གཞོན་ཚོང་ལཱ་འབད་མི་ཚུ་ལུ་སེམས་ཤུགས་ག་དེ་སྦེ་བྱིན་ཚུགས་ག་ཅིག་གསུངས། ད་ད་རེས་ནངས་པ་ང་བཅས་ར་གི་ནང་ལུ་ན་གཞོན་ཁོང་ར་རུང་ཁྱོད་ར་གིས་ད་ཅི་སླབ་དོ་བཟུམ་སྦེ་གསར་གཏོད་དེ་བཟུམ་སྦེ་ཁོང་ར་གི་ཚོང་རིགས་ག་ཅི་ནང་འབད་རུང་ཏེ་ད་གནས་སྐབས་འདྲ་མི་འདྲ་ལེ་ཤ་ཡོད། ད་ཁོང་གིས་ཨ་ནི་གནས་སྐབས་འདི་ཕར་ཚོང་འབྲེལ་གྱི་ནང་ལུ་ལག་ལེན་འཐབ་ནི་གི་དོན་ལུ་ག་ཅི་ར་འབད་རུང་མ་རྩ་དགོ་པས། ཏེ་ད་མ་རྩ་གི་ནང་ལུ་དཀའ་ངལ་ཡོད་ང་བཅས་ཀྱི་ནང་ལུ། ད་རེས་ང་བཅས་ཀྱིས་དངུལ་ཁང་བརྒྱུད་དེ་གིས་གཏའ་མ་བཙུགས་ཏེ་གིས་མ་རྩ་ཅིག་ལས་ལྷབ་སྟེ་གིས་གཞན་གནམ་མེད་ས་མེད་ཅིག་ང་བཅས་ནང་ལུ་མེད། ད་ལྟོ་དཔལ་འབྱོར་ཡར་རྒྱས་འགྱོ་བའི་སྒང་སྦེ་ལགས། ད་ཨ་ནི་ཝེན་ཅར་ཀེ་པི་ཊལ་ཟེར་སླབ་མས། ཨ་ནི་གི་ཏེ་ནང་ལུ་མཉམ་འབྲེལ་འབད་ཐག་ཆོདཔ་སྦེ་ང་བཅས་ཀྱིས་ལམ་ལུགས་ནང་ལས་བཟོ་བའི་སྒང་ལས་ཁོང་ར་ན་གཞོན་ལ་ལུ་ཅིག་ཁོང་ར་གི་གནས་སྐབས་ཡོད་འབདཝ་ད་ལུ་ཁོང་ཨིན་ཅི་མིན་ཅི་ད་ཨ་ནི་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་སྦེ་ཐོ་བཀོད་འབད་དེ་ཚུ་གི་སྒྲིག་གཞི་ལམ་ལུགས་དང་འཁྲིལ་མི་དགོ་ལགས། ཁོང་ར་གི་གནས་སྐབས་ཡོད་མི་འདི་ནང་ལུ་རོགས་ཕྱི་ཁ་ལས་ཨ་ནི་ཝེན་ཅར་ཀེ་པི་ཊལ་ཕཱན་ཌི་གི་ཁོང་ར་གི་ཕརམ་རོགས་ཁོང་ར་གི་དེ་ཚུ་གི་ནང་འོང་ཞིནམ་ལས་ཁོ་གི་གནས་སྐབས་འདི་ནང་ལུ་ང་དགའ། ཁོ་གི་གནས་སྐབས་འདི་ལུ་ཏེ་ད་འོས་འབབ་འདུག། ང་ཨ་ཕི་ནང་ལུ་ཏེ་ས་ཡ་ཨ་ནེམ་ཅིག་གཞི་བཙུགས་འབད་ནི་ཟེར་རུང་ཏེ་ཨ་ནི་ཚུ་འཇམ་ཏོང་ཏོ་སྦེ་འབད་ཐག་ཆོད་ལགས། འབད་ཚུགསཔ་སྦེ་ཏེ་ད་རེས་ཀྱི་སྒྲིག་གཞི་གིས་བཟོ་ཡི་ཟེར་ཞུ་ནི། གློག་ཤུགས་མེ་ག་ཝཊ་1025་འབད་མི་རྡོ་རྗེ་ལུང་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་གཞུང་འབྲེལ་དུ་ད་རིས་ལས་འགོ་བཙུགས་ཡོདཔ་ཨིན་མས། ཏེ་ལས་འགུལ་འདི་གི་དོན་ལུ་འཁོར་ལམ་སེལ་ནི་དང་ཟམ་རྐྱབ་ནི་གི་ས་ལ་རྟེན་འབྲེལ་འདི་མོང་སྒར་ཀུ་རི་ཟམ་པ་དང་ཏེ་རེ་ཝན་ལུ་བརྩིས་ཡོདཔ་ཨིན་མས། ཏེ་ཧེ་མའི་ཟླཝ་ནང་ལུ་ཏེ་དངུལ་ཀྲམ་ས་ཡ་480་དེ་ཅིག་གནས་པའི་ཀི་ལོ་མི་ཊར་20་ལྷགཔ་ཅིག་འབད་མི་ཏེ་ལམ་སེལ་ནི་དང་ཟམ་གཉིས་རྐྱབ་ནི་གི་དོན་ལས་སྒེར་གྱི་ལས་སྡེ་གཉིས་དང་གཅིག་ཁར་མཚན་རྟགས་བཀོད་པའི་ཤུལ་ལུ་ཨིན་མས། ཏེ་ལཱ་ཚུ་ལོ་གཅིག་གི་ནང་འཁོད་ལུ་མཇུག་བསྡུ་དགོཔ་སྦེ་ཡོདཔ་ད་ཏེ་དེ་གི་བཟོ་སྐྲུན་གྱི་ཅ་ཆས་དང་འཕྲུལ་ཆས་དེ་ལས་ལཱ་འབད་མི་ཚུ་ཆུའི་ཀ་ར་དང་གློག་མེ་འཕྲུལ་ཁང་ཏེ་དེ་ལས་ས་འོག་གི་ལམ་ཚུན་བཀལ་ནི་ལུ་ཕན་ཐོགས་ནི་ཨིན་མས། རྡོ་རྗེ་ལུང་གློག་མེ་ལས་འགུལ་འདི་ཏེ་འཁོར་ལོ་ཆུ་གློག་མེ་ལས་འགུལ་གྱི་ཤུལ་ལས་ར་ཀྲ་ཀྲ་གློག་མེ་ལས་སྡེ་དང་མཉམ་འབྲེལ་འབད་མི་ལས་འགུལ་གཉིས་པ་ཨིན་མས། ཏེ་ས་འོག་གི་ལམ་དང་གློག་མེ་འཕྲུལ་ཁང་རྐྱབ་ནི་གི་ལཱ་ཚུ་སང་ཕོད་ལོ་འགོ་བཙུགས་ཁམས་ཅིག་ཁར་ལུ་འགོ་བཙུགས་ནི་སྦེ་འདུག། འབྲུག་གི་རྒྱབ་མི་ཚོགས་སྡེ་གིས་སྤྱི་ལོ་2021་ལས་ཚུར་མི་ཚུ་གིས་ཏེ་ཚུལ་མིན་གྱི་སྒོ་ལས་དང་ཁྲིམས་དང་མ་མཐུན་པར་མི་མང་ལུ་ཁྲིམས་ཀྱི་ཞབས་ཏོག་བྱིན་དོ་ཡོད་པའི་སྐོར་ལས་ཉོགས་བཤད་60་ལྷགཔ་ཅིག་བསྐྱར་ཞིབ་འབད་ནུག། དེ་གིས་སྦེ་ཏེ་ཚོགས་སྡེ་དེ་གིས་མི་མང་ལུ་དེ་བཟུམ་མའི་མི་ངོམ་ཚུ་ལས་ཁྲིམས་ཀྱི་ཞབས་ཏོག་ཚུ་ལེན་ནི་ལས་འཛེམ་དགོ་པའི་ཉེན་བརྡ་འབདཝ་ཨིན་པས། ཏེ་ཚོགས་སྡེ་དེ་གིས་འཕྲལ་ཁམས་ཅིག་ཁར་ཕོ་སྐྱེས་གཉིས་ཀྱིས་དེ་བཟུམ་མའི་ཞབས་ཏོག་ཚུ་བྱིན་ཏེ་ཏི་རུ་ལེན་མི་གི་གནད་དོན་ཚུ་ཡང་བདའ་ཟུན་ཡོདཔ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་ཀུན་ལེགས་དབང་ཕྱུག་ཟེར་མི་མི་ངོམ་ཅིག་གིས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་དེ་མེད་རུང་ཁྲིམས་ལྡན་གྱི་ཆོག་ཐམ་ཡོད་པའི་ཁྲིམས་རྩོདཔ་ཨིན་ཟེར་སླབ་སྟེ་ཁྲིམས་ཀྱི་ཞབས་ཏོག་ཚུ་བྱིན་ཡོདཔ་མ་ཚད་ཏི་རུ་ཚུ་ཡང་ལེན་ཏེ་ཡོདཔ་སྦེ་བདའ་ཟུན་ནུག། དེ་གིས་སྦེ་ཚོགས་སྡེ་གིས་ཉེན་བརྡ་བྱིན་ཏེ་ཁོ་གི་ཚོང་འབྲེལ་གྱི་ཆོག་ཐམ་འདི་ཆ་མེད་བཏང་དགོཔ་སྦེ་སླབ་སྟེ་འདུག། དེ་བཟུམ་སྦེ་ཚོགས་སྡེ་གིས་ཆོག་ཐམ་ཡོད་པའི་ཁྲིམས་ལྡན་ངོ་ཚབ་ཅིག་ཨིན་ཟེར་གཡོ་སྒྱུ་འབད་ཡོད་མི་ལུ་བརྟེན་བཀྲ་ཤིས་ཕུན་ཚོགས་ཟེར་མི་མི་ངོམ་ཅིག་གིས་འཛིན་སྐྱོང་འཐབ་མི་ཀུན་ཕན་ཁྲིམས་ལྡན་ལས་སྡེ་འདི་ཆ་མེད་བཏང་དགོ་པའི་བཀའ་རྒྱ་ཡང་བྱིན་ནུག། དེ་ཡང་ཁོ་གིས་འཐུས་ཚུ་ལེན་ཡོད་རུང་ཁྲིམས་ཀྱི་ཞབས་ཏོག་ཚུ་ཁས་བླངས་འབད་མི་དང་བསྟུན་ཏེ་མ་བྱིན་པའི་ཁར་ཁ་འཆམ་བྱུང་མི་དང་འཁྲིལ་ཏེ་བརྡ་དོན་སྤྲོད་ལེན་དང་ཡིག་ཆ་ཚུ་སྐད་སྒྱུར་མ་འབད་བར་འདུག་ཟེར་ཨིན་མས། ཏེ་རྒྱབ་མི་ཚོགས་སྡེ་གིས་སླབ་མིའི་ནང་དམིགས་བསལ་གྱིས་ར་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་ཁྲིམས་ཀྱི་ཞབས་ཏོག་ཚུ་སྤུས་ཚད་ཅན་དང་བློ་གཏད་ཚུགསཔ་ཅིག་མིན་འདུག་ཟེར་བའི་ཉོགས་བཤད་ལེ་ཤ་ལྷོད་ཅི་ཟེར་ཨིན་མས། དེ་ཡང་ཉོགས་བཤད་མང་ཤོས་ཅིག་ར་བརྡ་དོན་སྤྲོད་ལེན་མེད་མི་དང་ཁྲིམས་ཀྱི་འདུན་ས་ཚུ་ནང་ཁོང་གི་ངོ་ཚབ་ལེགས་ཤོམ་སྦེ་མ་འབད་མི་དེ་ལས་ཏི་རུ་སྤྲོད་པའི་ཤུལ་མ་ལན་གསལ་མ་ཐོབ་མི་དང་ཁྲིམས་རྩོདཔ་ལ་ལུ་ཅིག་གིས་ཞབས་ཏོག་ཚུ་ཁྱད་རིག་དང་ལྡནམ་སྦེ་མ་བྱིན་མི་ཚུ་ལྷོད་དེ་འདུག། ཁོང་ར་གི་ཀུན་སྤྱོད་རྣམ་དག་དང་མ་འཁྲིལ་བའི་དེ་གིས་སྦེ་ད་ལཱ་དེ་སྦེ་འབད་ད་ཚུགས་ཟེར་ཐོན་མི་གི་ཉོགས་བཤད་འདི་ཏེ་གཅིག་འདི་ཁྲིམས་ཀྱི་འདུན་ས་ལས་འོང་མི་མས། ཏེ་དེ་ལས་གཅིག་ཏེ་ཁོང་ར་གི་རྩོད་གཞི་བཙོག་འདི་ཚུ་ནང་ལས་འོང་མི་མས། ཨ་ནི་རྒྱ་མི་གི་གླ་ཁ་ལུ་རྒྱ་མི་འཚོལ་མི་གི་ཚུ་ལུ་ཏེ་ཨ་ནི་སྦེ་ང་བཅས་ངེ་གི་ལཱ་འདི་ཚུ་འབད་མ་བཏུབ་ཟེར་གཅིག་དེ་སྦེ་འོང་མས། དེ་ལས་པབ་ལིཀ་ཚུ་ཁ་ཐུག་ལས་ཏེ་ཁོང་ར་གི་རྒྱ་མི་ཚུ་གི་ཁ་ཐུག་ནང་དོན་ལས་འོང་མས། ཏེ་ཁྲིམས་དོན་ལས་སྡེ་ལེ་ཤ་ཅིག་གིས་ར་ཁྲིམས་ཀྱི་ཞབས་ཏོག་ཚུ་སྒྲིག་གཞི་དང་མ་འཁྲིལ་བར་བྱིན་དོ་ཡོདཔ་ལས་རྒྱབ་མི་ཚོགས་སྡེ་གིས་མི་མང་ལུ་ཞབས་ཏོག་ཚུ་འབྲུག་གི་རྒྱབ་མི་ཚོགས་སྡེ་དང་གཅིག་ཁར་ཐོ་བཀོད་འབད་མི་དང་ཆོག་ཐམ་ཡོད་མི་ཁྲིམས་རྩོདཔ་ཚུ་ལས་ལེན་དགོ་པའི་ནན་སྐུལ་འབདཝ་ཨིན་མས། ང་བཅས་ནཱ་འདི་ཨིན་ན་མེན་ན་བལྟ་ནི་གི་དོན་ལས་ང་བཅས་དང་གཅིག་ཁར་འབྲེལ་བ་འབད་ཨ་ནི་ཐོ་བཀོད་ཡོད་ག་མེད་ག་ཟེར་མི་ཅིག་དང་པ་ར་ཁྱོད་ཀྱི་སར་ཊི་ཕི་ཀེཊ་འདི་ག་ཏེ་ཡོད་ག་ཟེར། ཏེ་ཨ་ནི་འཚོལ་ད་འདི་མ་འཚོལ་བ་ཅིན་ཏེ་ཏི་རུ་འདི་ག་ཡང་ལེན་པར་ཡར་སོང་། གྱོང་གུད་འདི་གནམ་མེད་ས་མེད་ར་ཕོག། ཏེ་རྩོད་གཞི་འདི་གྱོང་གུད་ཀྱི་ཕིས་འདི་གླ་ཆ་འདི་ཕར་སྦེ་ར་བཞག། རྩོད་གཞི་འདི་ག་ཏེ་གུ་ཏེ་མེད་པའི་གི་ཏེ་ཨ་ནི་སྦེ་ཏེ་གི་སྦེ་ལྟ་མ་ཏེ་མགུ་མི་བྱུང་མི་སྦེ་ཨ་ནི་སྦེ་ཏེ་གུ་ཕོག་འོང་ཟེར་ཅིག་ཨ་ནི་ཞུ་ནི་སྦེ་ཨིན། དེ་དང་གཅིག་ཁར་རྒྱབ་མི་ཁྲིམས་རྩོདཔ་ཚུ་གིས་ཁྱད་རིག་དང་ཀུན་སྤྱོད་ཀྱི་གནས་ཚུལ་ལུ་གནས་ནི་ཡོདཔ་སྦེ་བཟོ་ནི་གི་དོན་ལས་རྒྱུན་སྐྱེལ་གྱི་འགན་ཁུར་འདི་སྒྲིང་སྒྲི་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་གནང་བ་མེད་པའི་ཁྲིམས་དོན་གྱི་ལཱ་ཚུ་ལྟ་རྟོག་འབད་ནི་གི་དོན་ལས་དྲུང་ཁག་དང་རྫོང་ཁག་ཁྲིམས་ཀྱི་འདུན་ས་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ཁྲིམས་ཤིང་རྒེད་འོག་ནང་ལུ་ད་ཚོ་དྲོ་པ་ཆུ་ཚོད་8དེ་ཅིག་ཁར་སྣུམ་འཁོར་ཊཱག་ཅིག་འབོ་རིལ་བའི་རྐྱེན་ནང་ལུ་དེད་གཡོགཔ་དང་འགྲུལ་པ་ཅིག་ས་གནས་དེ་ཁར་ར་གྱོངས་སོཔ་ཨིན་མས། ཏེ་སྣུམ་འཁོར་དེ་ནང་ལུ་དེད་གཡོགཔ་དེ་བརྩིས་ཏེ་འགྲུལ་པ་བཞི་སྡོད་ཡོདཔ་ད་ཏེ་གཞན་མི་འགྲུལ་པ་གཉིསཔོ་དེ་རྨ་སྐྱོན་དུམ་གྲ་རེ་བྱུང་སྟེ་ཡོདཔ་ལས་སྨན་ཁང་ནང་བསྐྱལ་ནུག། རྐྱེན་ངན་དེ་སྣུམ་འཁོར་དེ་ཏེ་ཁྲིམས་ཤིང་ལས་ཉེ་འདབས་ཀྱི་ནགས་ཚལ་ནང་ལུ་ཐབས་ཤེས་འཐུ་བར་འགྱོ་བའི་སྐབས་ལུ་བྱུང་ཡོདཔ་ཨིན་མས། ཐིམ་ཕུག་མེ་མེ་གིས་ཏེ་ཐབས་ལམ་ཅིག་ལག་ལེན་འཐབ་སྟེ་རུལ་དུ་བའི་ཕྱགས་སྙིགས་ཚུ་ལས་མེ་ལུད་བཟོ་ནི་གི་མཐུན་རྐྱེན་ཅིག་ཏེ་ད་རིས་ལས་གཡོག་བཀོལ་ནི་འགོ་བཙུགས་ནུག། དེ་གིས་སྦེ་རྒྱལ་ཁབ་ནང་ལུ་ཏེ་ཕྱགས་སྙིགས་ཚུ་ལོག་ལག་ལེན་འཐབ་ནི་ལུ་ཕན་ཐོགས་པའི་རེ་བ་འདུག། ད་རིས་ནངས་པ་འབད་བ་ཅིན་ཕྱགས་སྙིགས་བཀོ་སའི་ས་ཁོངས་འདི་ཚོད་བསྲེ་གི་པགས་ཀོ་དང་བཞེས་སྒོ་ཧན་ཇུ་ཚུ་དེ་ལས་ཚོང་ཁང་ནང་ལས་ཐོན་མི་ཕྱགས་སྙིགས་དེ་ཚུ་གིས་ར་ཧ་ལམ་གང་དོ་ཡོདཔ་ཨིན་མས། དེ་ཡང་ཉིནམ་རེ་ཆད་མེད་པར་མེ་མེ་ལྷ་ཁང་ཕྱགས་སྙིགས་བཀོ་སའི་ས་ཁོངས་ནང་རུལ་དུ་བའི་ཕྱགས་སྙིགས་མེ་ཊིག་ཊོན་30དེ་ཅིག་བཀོ་དོ་ཡོདཔ་ཨིན་མས། དེ་ལས་བརྟེན་གནམ་གཤིས་འགྱུར་བའི་རྒྱུ་རྐྱེན་གཙོ་བོ་ཅིག་ཨིན་མི་རྫས་རླུང་དང་ཕྱགས་སྙིགས་དེ་ཚུ་ལས་ས་ཁོངས་དེ་གི་ས་དང་ཆུ་གི་བཅུད་ཉམས་བཅུག་མི་བཙོག་ཆུ་ཚུ་ཡང་ཐོན་ཏེ་འདུག། ཨིན་རུང་མཐུན་རྐྱེན་དེ་ལས་བརྟེན་གནས་སྟངས་དེ་འགྱུར་བཅོས་འགྱོ་ནི་ཨིནམ་ད་ཐིམ་ཕུག་ནང་འཁོད་ལས་ཐོན་མི་རུལ་དུ་བའི་ཕྱགས་སྙིགས་ལུ་ཨ་ནེ་སྦེ་འགྱུར་བཅོས་འབད་ནི་ཨིན་མས། ཏེ་མཐུན་རྐྱེན་གསརཔ་དེ་ནང་སླ་བསྲེ་འབད་ནི་གི་འཕྲུལ་ཆས་དེ་གིས་རུལ་དུ་བའི་ཕྱགས་སྙིགས་དང་ས་ཚུ་གཅིག་ཁར་དཀྲུག་དོ་ཡོདཔ་ཨིན་མས། དེ་མ་ཚད་དཀྲུག་པའི་སྐབས་ལུ་ཡང་མེ་ལུད་ཀྱི་སོན་དང་གུ་རམ་ཆུམ་གྱི་ཕོར་མ་དང་ཆུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ལས་རིམ་གྱིས་སྦེ་རང་བཞིན་གྱིས་ར་དྲོད་བཏགས་དོ་ཡོདཔ་ད་དེ་གིས་རྫས་སྦྱོར་ཚུ་དྲིམ་དང་གནོད་ཉེན་ཆེ་བའི་བཙོག་ཆུ་ཚུ་ག་ནི་ཡང་ཕྱི་ཁར་མ་བཏང་པར་མེ་ལུད་ལུ་འགྱུར་དོ་ཡོདཔ་ཨིན་མས། མ་གཞི་ང་བཅས་ཕྱགས་སྙིགས་རུལ་དུ་མི་གི་ཕྱགས་སྙིགས་འདི་ཚུ་ག་ར་ཉིནམ་རེ་ཆད་མེད་པར་ནཱ་མེ་མེ་ལྷ་ཁང་ལུ་བསྐྱལཝ་ད་ལུ་ལགས། ཏེ་ང་བཅས་ར་ནཱ་ཕྱགས་སྙིགས་ཀྱི་སྦེ་བཙོག་ཆུ་ཉིནམ་རེ་རེ་ནང་ལུ་ལི་ཊར་འབད་བ་ཅིན་3000ལས་6000གི་བར་ན་ཐོན་མི་ཞུ་ནི་ལགས། དེ་གིས་སྦེ་ང་བཅས་ར་ས་ཆུ་དེ་ལས་ང་བཅས་རང་བཞིན་གནས་སྟངས་ག་ར་ལུ་ཏེ་གནོད་སྐྱོན་སྦོམ་སྦེ་ར་འབྱུང་དོ་ཞུ་ནི་ལགས། དེ་ལུ་ང་བཅས་ཀྱིས་ད་ལྟོ་གི་ལུད་བཟོ་བའི་གི་ལུད་བཟོ་ཞིནམ་ལས་ང་བཅས་ག་ར་ད་ཨ་ནི་འདི་ཚུ་ག་ར་ང་བཅས་ཀྱིས་ཏེ་མར་ཕབ་འབད་ཚུགས་ནི་མས་ཞུ་ནི་ལགས། ཁྲོམ་སྡེའི་ཡིག་ཚང་དང་འཁྲིལཝ་ད་མེ་ལུད་འདི་མ་འོངས་པའི་ནང་གོང་ཚད་རན་ཏོག་ཏོ་སྦེ་ཚོང་འབྲེལ་འཐབ་ཚུགས་ནི་ཨིནམ་ད་སྨན་རྫས་ཡོད་པའི་ལུད་མར་ཕབ་འབད་ཚུགས་པ་གིས་མ་ཚད་སྤྱི་ལོ་2035ལུ་རང་བཞིན་གནས་སྟངས་དང་མཐུན་པའི་རྒྱལ་ཁབ་ལུ་འགྱུར་ནི་གི་དམིགས་གཏད་འགྲུབ་ཚུགས་ནི་སྦེ་ཨིན་མས། ད་རུང་ཁོ་གིས་སླབ་མི་ནང་མི་སྡེ་གིས་ཕྱགས་སྙིགས་མ་བཀོ་བའི་ཧེ་མ་ཕྱི་སེལ་རྐྱབ་ནི་གི་རྒྱབ་སྐྱོར་ལུ་བརྟེན་ལཱ་ཚུ་ལེགས་ཤོམ་སྦེ་འགྱོ་འོང་ཟེར་ཨིན་མས། ང་བཅས་ནཱ་ལུ་ལཱ་ཁག་ཅིག་ག་ཅི་རྐྱབ་སྨོ་ཟེར་ཞུ་དོ་ཅིག་འབད་བ་ཅིན་ལགས། ད་ཕྱགས་སྙིགས་འདི་ཕྱི་སེལ་མ་རྐྱབ་པར་ནཱ་ཁྱེད་ར་གིས་ཨ་ནི་སྦེ་བཀོ་དོ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ལུ་ད་ལུད་ཅིག་བཟོ་སྟེ་འབད་ཅི་རུང་ནཱ་ག་ར་ནཱ་ལུ་ཕྱི་སེལ་ལོག་སྟེ་འབད་དགོ། དེ་གིས་སྦེ་དུས་ཚོད་ག་ར་འཕྲོ་བརླག་འགྱོཝ་མས་ཟེར་ཞུ་ནི་ལགས། ཏེ་མེ་ལུད་བཟོ་ནི་གི་མཐུན་རྐྱེན་འདི་རྒྱལ་སྤྱིའི་རང་བཞིན་གནས་སྟངས་ཀྱི་ཐབས་ལམ་སྤེལ་ཁང་གིས་འགྲོ་སོང་ཡུ་ཨེསི་ཌོ་ལར་47000དེ་ཅིག་བཏང་ཐོག་ལས་རྒྱབ་སྐྱོར་འབད་ནུག། འགོ་དཔོན་ཚུ་གིས་སླབ་མི་ནང་མཐུན་རྐྱེན་དེ་གིས་ཐིམ་ཕུག་ཁྲོམ་སྡེ་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལྷན་ཐབས་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་ཤུལ་མའི་ལོ་10ནང་ལུ་ཏེ་མཐའ་འཁོར་གནས་སྟངས་ཉམས་ཏེ་ཡོད་མི་ས་གཞི་ཧེག་ཊར་50000དེ་ཅིག་ཉམས་གསོ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། དེ་གི་དོན་ལུ་འབྲུག་རྒྱལ་ཁབ་ཀྱིས་ཡུ་ཨེསི་ཌོ་ལར་ས་ཡ་50དེ་ཅིག་ཐོབ་ཚུགས་པའི་རེ་བ་འདུག། དེ་གིས་འབད་དེ་གཞུང་གིས་རྒྱལ་སྤྱིའི་ཉམས་སྲུང་ཚོགས་པ་དང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་ཏེ་དེ་ལས་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་དང་གཅིག་ཁར་ལུ་མཉམ་འབྲེལ་འབད་ནི་ཨིན་མས། རྩ་ཕན་བཞི་ཡོད་པའི་གན་ཡིག་འདི་ལས་བརྟེན་འབྲུག་ལུ་གནམ་གཤིས་གདོང་ལེན་གྱི་ཐབས་ལམ་སྟོན་ནི་དང་སྐྱེ་ལྡན་གནས་སྟངས་སྲུང་སྐྱོབ་འབད་ནི་དེ་ལས་ནགས་ཚལ་དང་མཐའ་འཁོར་ཉམས་སྲུང་འབད་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། ཏེ་གན་ཡིག་འདི་ཡང་ན་ཧིང་སྤྱི་ལོ་2030ལས་ཤིང་ས་ཡ་10ལྷགཔ་ཅིག་བཙུགས་ནི་ཟེར་ལས་འགུལ་ཅིག་སྒོ་འབྱེད་འབད་མི་གི་ཆ་ཤས་ཅིག་ཨིན་མས། དེ་གིས་སྦེ་ཉམས་གསོའི་ལས་འགུལ་ལུ་ལྷན་ཐབས་འབད་ནི་གི་དོན་ལས་གཞུང་དང་སྒེར་སྡེ་གྲོགས་རམ་མཉམ་འབྲེལ་པ་ཚུ་ལས་མ་དངུལ་འཚོལ་ཐངས་ཀྱི་ཐབས་ལམ་གུ་ལུ་ཉིནམ་གཅིག་གི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཐབས་ལམ་འདི་གིས་སྐྱེ་ལྡན་གནས་སྟངས་དང་གནམ་གཤིས་གདོང་ལེན་དེ་ལས་མི་སྡེའི་འཚོ་བའི་གནས་སྟངས་ནང་ཡུན་བརྟན་གྱི་མ་རྩ་གཞི་བཙུགས་ཐོབ་ནི་ལུ་ཕན་ཐོགས་ནི་ཨིན་མས། དེ་མ་ཚད་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་ཉུང་ཤོས་ར་བརྒྱ་ཆ་60བཞག་དགོཔ་སྦེ་ཡོད་མི་ལུ་ཡང་ལྷན་ཐབས་འབྱུང་ནི་ཨིན་མས། Constitutional mandate to conserve its རྩ་ཁྲིམས་ཆེན་མོའི་ནང་ནགས་ཚལ་གྱི་ཁྱབ་ཚད་ཀྱི་སྐོར་ལས་བཀོད་དེ་ཡོད་མི་འདི་ཡ་མཚན་ཆེ་ཏོག་ཏོ་ཅིག་ཨིན་མས། དེ་བཟུམ་གྱི་དགོངས་དོན་ཚུ་གཞན་མི་རྒྱལ་ཁབ་ཚུ་ནང་མེད། དེ་གིས་སྦེ་དགོངས་དོན་འདི་ལས་བརྟེན་རྒྱལ་སྤྱིའི་ཉམས་སྲུང་ཚོགས་པ་གིས་འབྲུག་ལུ་ཉམས་གསོ་གི་ལཱ་ལུ་རྒྱབ་སྐྱོར་འབད་ནི་ནང་སེམས་ཤུགས་སྦོམ་སྦེ་ར་ཐོབ་ཅི། Make that real. དེ་དང་གཅིག་ཁར་འགོ་དཔོན་ཚུ་དང་འཁྲིལཝ་ད་ཉམས་སྲུང་གི་ལས་དོན་ཚུ་ལས་མ་དངུལ་ཚུ་ཐོབ་ནི་གི་ཐད་ཁར་ལཱ་ཁག་བཏང་སྟེ་ར་ཡོད་རུང་ཐབས་ལམ་གསརཔ་ལས་བརྟེན་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་རྒྱལ་སྤྱིའི་ཉམས་སྲུང་ཚོགས་པ་གིས་ཞིབ་འཇུག་ཅིག་འབད་བའི་སྐབས་འབྲུག་ལུ་ས་གཞི་ཧེག་ཊར་800མ་ལངམ་ཅིག་ཤིང་ཚུ་བཙུགས་ཏེ་ཉམས་གསོ་འབད་དེ་ཡོདཔ་སྦེ་མཐོང་ནུག། ས་གནས་ཧ་ལམ་ཅིག་ང་བཅས་ཀྱི་ནགས་ཚལ་ཉམས་ཏེ་ཡོད་པ་ལགས། ད་ཨ་ནི་ཉམས་ཏེ་ཡོད་མི་འདི་ད་རུང་ང་བཅས་ཀྱིས་ལོག་སྟེ་ད་ང་བཅས་ད་རེས་ཀྱི་མཐུན་འབྲེལ་གྱི་འགྲེལ་བཤད་དང་བསྟུན་ཏེ་ང་བཅས་ཀྱི་མ་དངུལ་ནགས་ཚལ་ཉམས་ཏེ་ཡོད་མི་འདི་ད་ང་བཅས་ལོག་སྟེ་ད་རུང་ཤིང་གི་ལྕམ་ས་ཡ་10དེ་ཅིག་བཙུགས་ཏེ་གིས་སྦེ་ད་རུང་ང་བཅས་ཀྱི་ནགས་ཚལ་ཉམས་ཏེ་ཡོད་མི་འདི་ལོག་སྟེ་ང་བཅས་ཚལ་མ་ནགས་ཚལ་གུ་འགྱུར་བཏང་ནི་གི་འགྲེལ་བཤད་ཀྱི་ཞལ་འཛོམས་འདི་གནང་ཡི་ཟེར་ཞུ་ནི། ད་རུང་རྒྱལ་སྤྱིའི་ཉམས་སྲུང་ཚོགས་པ་གིས་ལས་འགུལ་འདི་རྒྱལ་ཁབ་ཀྱི་དམིགས་ཡུལ་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་ནི་གི་དོན་ལས་གྲོས་བསྟུན་གྱི་རྒྱབ་སྐྱོར་ཚུ་ཡང་འབད་ནི་ཨིན་མས། And learning about initiatives. ང་བཅས་ཀྱིས་འབྲུག་མི་ཚུ་གི་ཁེ་ཕན་ལུ་དམིགས་ཏེ་རྒྱབ་སྐྱོར་འབད་ནི་གི་གོ་སྐབས་ཚུ་ལེན་ནི་ཨིན། དེ་ཡང་རྒྱལ་ཡོངས་གླིང་ག་དང་སྲུང་སྐྱོབ་ས་ཁོངས་ཀྱིས་མ་དོ་བར་གཞན་མི་ས་ཁོངས་ཚུ་ནང་ཡང་ཤིང་ཚུ་བཙུགས་ནི་ཨིན། དེ་གིས་སྐྱེ་ལྡན་རིམ་ལུགས་དང་འཚོ་བའི་གནས་སྟངས་ཚུ་འབྲེལ་འདྲིས་བཟོ་མི་གིས་མ་དོ་བར་ལཱ་གཡོག་གི་གོ་སྐབས་ཚུ་བཟོ་ནི་ནང་ཡང་ཕན་ཐོགས། Systems and to create livelihoods from things like agroforestry. ཏེ་མ་དངུལ་དང་རྒྱལ་ཡོངས་ཀྱི་ཉམས་གསོའི་འཆར་གཞི་ཨམ་འདི་དུས་ཅི་གསལ་བསྒྲགས་འབད་ནི་ཨིན་མས། དེ་གི་ཤུལ་ལས་གན་ཡིག་གུ་ལུ་མཚན་རྟགས་བཀོད་དེ་ཡུན་བརྟན་གྱི་ཉམས་སྲུང་འཆར་གཞི་དང་ཉམས་གསོའི་ལཱ་ཚུ་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་བདག་མེད་སྦེ་བཞག་མི་ནོར་གྱི་གྱངས་ཁ་ཡར་སེང་འགྱོ་དོ་ཡོད་མི་ལུ་བརྟེན་ལོ་ཐོག་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་མི་ཚུ་གི་ཉེན་སྲུང་གི་ཐད་ཁར་ཡང་ཚ་གྱང་ཕོག་སྟེ་འདུག། དེ་གིས་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ནོར་གྱི་ཇོ་བདག་ཚུ་ངོས་འཛིན་འབད་ནི་དང་སེམས་ཅན་ཚུ་ཏེ་བདག་འཛིན་འཐབ་བཅུག་ནི་གི་དོན་ལས་ནོར་ཚུ་གུ་ཅིབ་ཨིན་ཟེར་ཁྲ་ཤབ་བཙུགས་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། གནད་དོན་དེ་ཁ་ཙ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་གྲོས་ཐག་བཅད་ནུག། ཨ་ནི་ནོར་མང་ཤོས་ཅིག་ར་བདག་མེད་སྦེ་བཀོ་བཞག་སྟེ་ཡོདཔ་ལས་ཁྲོམ་གྱི་ས་གོ་ཚུ་ནང་ག་དགའཝ་སྦེ་འཁྱམས་སྡོད་དོ་ཡོདཔ་ལས་ལོ་ཐོག་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་མི་དང་སྣུམ་འཁོར་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། ད་རེས་བདག་མེད་སྦེ་བཞག་མི་ནོར་ཚུ་རྡོབ་ཤ་རི་རྒེད་འོག་ནང་ཡོད་པའི་ནོར་བཞག་སའི་མཐུན་རྐྱེན་ནང་བཞག་སྟེ་ཡོད་མི་དང་བསྟུན་ཇོ་བདག་ཚུ་ལུ་རང་སོའི་ནོར་ཚུ་བདའ་དགོཔ་སྦེ་སླབ་སྟེ་འདུག། ཨིན་རུང་ཇོ་བདག་ལེ་ཤ་ཅིག་གིས་ར་ཉེས་བྱ་ཚུ་བཏབ་ནི་ནང་ཉམས་ཚད་མི་ལུ་བརྟེན་ལེན་པར་མི་འོང་དོ་ཡོདཔ་ཨིན་མས། ཏེ་མཐུན་རྐྱེན་འདི་ནང་ལཱ་འབད་མི་ཚུ་དང་འཁྲིལ་བ་ཅིན་ནོར་མང་ཤོས་ཅིག་ར་རྒན་རྒས་ཐལ་ཏེ་ཡོདཔ་མ་ཚད་གཟུགས་ཁམས་འཕྲོད་བསྟེན་ཚུ་ཡང་སྒྲིང་སྒྲིང་མིན་འདུག་ཟེར་བཤད་ཅི། ད་རེས་མཐུན་རྐྱེན་འདི་ནང་ནོར་20ཡོདཔ་ཨིན་མས། ཏེ་གནད་དོན་འདི་རྫོང་ཁག་ཚོགས་འདུ་ནང་གསུང་གྲོས་གནང་མི་དང་འབྲེལ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁྲ་ཤབ་བཙུགས་ནི་གི་ལམ་ལུགས་ཅིག་འགོ་བཙུགས་དགོ་པའི་གྲོས་འདེབས་ཕུལ་ནུག། ཅིབ་སྦེ་བཙུགས་ཚུགས་པ་ཅིན། ད་ཨ་ནི་ཅིབ་འདི་བཙུགས་ཚུགས་པ་ཅིན་ང་བཅས་ནཱ་ཏེ་ནོར་བཞག་སའི་གི་ས་གོ་ནང་ལུ་བཟུང་སྟེ་བཙུགས་ད་དེ་འབད་རུང་ཨ་ནི་སྦྱིན་བདག་འདི་ཏེ་ག་ཨིན་ན་ཨ་ནི་སྦྱིན་བདག་འདི་ལུ་ཏེ་འདི་ལུ་འཐུས་བཀལ་ནི་གི་ཡང་ན་འདི་གི་ས་གནས་ཀྱི་དོན་ལས་ཏི་རུ་བཀལ་ནི་གི་ཏེ་ཨ་ནི་འཐུས་འདི་བསྡུ་ལེན་འབད་ཚུགས་ནི་མས་ཟེར། ཨིན་རུང་རྫོང་ཁག་སྒོ་ནོར་འགོ་དཔོན་དང་ཁྲོམ་སྡེ་ངོ་ཚབ་ཀྱིས་འབད་བ་ཅིན་ལེན་པར་མ་འོང་པའི་ནོར་ཚུ་རིན་བསྡུར་འབད་དགོ་པའི་གྲོས་འདེབས་ཡང་ཕུལ་ཡོདཔ་ཨིན་མས། ཏེ་རུང་ད་ལ་གི་བཟུམ་འབད་བ་ཅིན་ཉིནམ་གཉིས་གཉིས་ཀྱི་བར་ན་འདི་ཨོག་ཤཱན་འདི་རྐྱབ་ར་རྐྱབ་མས་ལགས། སོ་ཨ་ནཱ་རྐྱབ་པའི་སྒང་ལས་རུང་ཨི་བན་རུང་ཁོང་ར་གླང་མ་དགོ་མི་ཚུ་གིས་གླང་དེ་སྦེ་ཉོ་འབག་མས་ལགས། ཏེ་དེ་ལས་མིཊ་བེན་ཌར་འདི་ཚུ་ཡང་འོང་འདི་ནང་ལུ་ཨོག་ཤཱན་རྐྱབ་པའི་སྒང་ལས་ད་ལ་གི་ཏེ་རུང་ཧིང་སངས་ས་ར་སྡོད། ཉིནམ་གཉིས་གཉིས་བར་ན་ཧིང་སངས་ས་འགྱོ་འོང་ལོ་ལགས། མ་གི་རུང་ནོར་བཞག་ས་གོ་ནང་འདི། སོ་ཨ་ནི་འབདཝ་ད་ང་བཅས་ཀྱིས་དཔེ་འདི་ཨ་ནི་བཟུམ་ཅིག་ ད་རེ་པི་ལི་ཀེཊ་ལགས་འབད་དགོཔ་ཅིག་གནམ་མེད་ས་མེད་གལ་ཆེ་ཟེར། ཁྱིམ་ནང་ལས་ནོར་དང་རྟ་ཨ་རྟག་ར་བཟུང་སྟེ་གིས་ཡར་བསྐྱལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཉུང་སུ་ར་12་10་མ་ནི་སྦེ་ཐོནམ་མས་ལགས། ཏེ་མ་པ་ནཱ་བུ་གིས་ཐོ་ར་མནོ་ནི་ཟེར་ཟེར་གོ་ལགས། ད་ཨ་ནི་འབདཝ་ད་ལུ་ཡར་ལུ་ལེགས་ཤོམ་སྦེ་བདག་འཛིན་འཐབ་མི་མེད། རྩྭ་འདི་ཚུ་བྱིན་མི་མེད། འབདཝ་ད་ལུ་གནམ་མེད་ས་མེད་ཀྱི་དཀའ་ངལ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ཨོག་ཤཱན་རྐྱབ་ནི་གི་ཨ་ནི་པོ་སི་བི་ལི་ཊི་ཅིག་ཡོད་པ་ཅིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་རོགས་མི་ལུ་ཡང་དཀའ་ངལ་མི་འབྱུང་པས། ཡར་རོགས་འཛིན་སྐྱོང་འཐབ་མི་ལུ་ཡང་དཀའ་ངལ་མི་འབྱུང་ནི་མས་ཟེར། ཏེ་གནད་དོན་འདི་གུ་ལུ་གསུང་གྲོས་གནང་བའི་ཤུལ་མ་འཐུས་མི་ཚུ་གིས་ཁྲ་ཞབས་བཙུགས་ནི་གི་གྲོས་འདེབས་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཡོདཔ་ཨིན། དེ་གིས་སྦེ་ཚོགས་འདུ་གིས་རྫོང་ཁག་སྒོ་ནོར་ཡིག་ཚང་ལུ་ཁྲ་ཞབས་ཀྱི་ལམ་ལུགས་བཙུགས་ནི་གི་ཐད་ཁར་འོས་འབབ་ཀྱི་བརྟག་ཞིབ་འབད་དེ་བསྟར་སྤྱོད་འབད་ནི་གི་དོན་ལས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་གྲོས་བསྟུན་འབད་དགོ་པའི་བཀོད་རྒྱ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྐྱེས་ལོ་21་མན་ཆད་ཀྱི་AFC་ཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་སྡེ་ཚན་དང་ནོརཐ་ཀོ་རི་ཡ་གི་བར་ན་ལུ་རྩེད་འགྲན་འབད་ཡོདཔ་ཨིན། དེ་ཁར་ནོརཐ་ཀོ་རི་ཡ་གིས་གོལ་10་ཚུ་དེ་ཡོད་རུང་ཏེ་འབྲུག་པའི་སྡེ་ཚན་གྱིས་གོལ་གཅིག་བཙུགས་མ་ཚུགསཔ་ཨིན། འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་ཏེ་གནངས་ཚེ་སའུ་དི་ཨ་རེ་བི་ཡ་དང་གཅིག་ཁར་རྩེད་ནི་གི་ལས་རིམ་འདུག། ཏེ་ད་ཅི་ཉིནམ་ཆུ་ཚོད་2་ལུ་བལ་པོ་དང་སའུ་དི་ཨ་རེ་བི་ཡ་གི་བར་ན་ལུ་རྩེད་འགྲན་འབད་བའི་སྐབས་གོལ་1་དང་ཀླད་ཀོར་སྦེ་ཏེ་བལ་པོ་གིས་རྒྱལ་ཁ་ཐོབ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་གསརཔ་འདི་ཏེ་སྒོ་འབྱེད་འབད་མི་དང་བསྟུན་དཔལ་འབྱོར་དང་གསར་གཏོད་ཏེ་དེ་ལས་སྒེར་སྡེ་མཉམ་འབྲེལ་ཚུ་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་མི་ངོམ་གཉིས་ཀྱིས་ཏེ་ཁྲིམས་ཀྱི་ཞབས་ཏོག་བྱིན་ཆོག་པའི་ཆོག་ཐམ་ཚུ་མེད་པར་མི་ཚུ་ལུ་ཁྲིམས་དོན་གྱི་ཞབས་ཏོག་བྱིན་ཡོད་པའི་བརྡ་གསལ་ནུག། འབྲུག་རྒྱལ་ཁབ་ཀྱིས་ཤུལ་མའི་ལོ་10་ནང་ལུ་ཏེ་མཐའ་འཁོར་གནས་སྟངས་ཉམས་ཏེ་ཡོད་མི་ས་གཞི་ཧེག་ཊར་50000་དེ་ཅིག་ཉམས་གསོ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་6་པའི་ཚེས་15་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དང་ཏེ་ཀླུ་ཐེབས་ཡོདཔ་ལས་ཀླུ་ཆུ་བཏང་ནི་དང་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་ཞིང་ཁ་སོན་བཏབ་ནི་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་10་དང་སྐར་མ་49་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཉིན་གྲངས་21་གི་ལས་རིམ་ནང་གནས་སྐོརཔ་ཚུ་གིས་གནས་ཆེན་ཁག་10་ནང་གནས་སྐོར་འབད་ནི་དང་འགྲོ་འགྲུལ་གྱི་ཞབས་ཏོག་དེ་ལས་བཟའ་འཐུང་གི་རིགས་དང་ཟ་ཁང་ལེགས་ཤོམ་ཚུ་བཅའ་སྒྲིག་རྐྱབ་ཡོད་པའི་ཁར་ཉམས་མྱོང་ཅན་གྱི་ལམ་སྟོན་པ་ཡོདཔ་ད་ཁག་ཆེ་ཤོས་ར་ཉེན་སྲུང་གི་དོན་ལུ་འགྲུལ་སྐྱོད་ཉེན་བཅོལ་འདི་ཚུ་ཡང་ཚུད་དེ་ཡོདཔ་ཨིན། ང་བཅས་གཉིས་འགྲོ་དོན་འབད་དོ་བཟུམ་སྦེ་ཁྱོད་ཀྱིས་ལས་རིམ་འདི་ག་འོང་། ག་ར་གསལ་བསྒྲགས་ནང་བཀོད་དོ་བཟུམ་སྦེ་ར་གྲ་སྒྲིག་འབད་ཡོདཔ་ཨིན། ད་ཁྱོད་ཀྱིས་འབད་དགོཔ་ཟེར་རུང་འགྲོ་འགྲུལ་གྱི་དོན་ལུ་ཁྱོད་རའི་ཅ་ལ་ཚུ་བཅའ་སྒྲིག་རྐྱབ་ནི་འདི་ར་ཨིན། བཀའ་དྲིན་ཆེ་ལགས། ལས་རིམ་འདི་གི་དོན་ལུ་ང་གིས་མ་དངུལ་གསོག་འཇོག་འབད་ཡོདཔ་ཨིན། འདི་ཚུ་ལེགས་ཤོམ་སྦེ་ར་བློ་འགེལ་མེདཔ་ཅིག་སྦེ་འགྱོ་ཚུགསཔ་བཟོ་གནང་དགོ་མས་ལགས། ཡ་ཡ་ཨཔ་བསོད་ནམས། ང་བཅས་གཉིས་མགྱོགས་པ་ར་ཕྱད་གེ། ཨའོ་ཝའེ། ད་རུང་ཚར་ག་དེམ་ཅིག་མེདཔ་ཐལཝ་ད་ལྷོད་ནི་ཨིན་ན་སྨོ། དཀོན་མཆོག་གསུམ་ར་མཁྱེན་ནོ། ཁོ་གི་གནས་བཤད་རྐྱབ་ཐངས་ལུ་བལྟ་བ་ཅིན་ཉམས་མྱོང་མེད་པའི་ཁར་གནས་ཆེན་ཚུ་གི་སྐོར་ལས་ར་ཁུངས་ལེགས་ཤོམ་སྦེ་བཀལ་ཚུགས་ཚུགས་ར་མ་འདྲ། ག་ཅི་སླབ་རུང་འགན་ཁུར་ར་མིན་འདུག། ཁྲལ་འཁྲི་འདི་མཐོང་ར་མི་མཐོང་པས། ས་གནས་10་ལུ་བདུན་ལས་བརྒལ་མིན་འདུག། བཱས་འདི་རོ་ཁོ་ཅིག་ཨིན་མས། སྡོད་ས་འདི་མ་བདེ་ཁག་ཁ། འཕྲལ་འཕྲལ་བཞེས་སྒོ་མི་ཞིམ་པས། འཕྲལ་འཕྲལ་བཞེས་སྒོ་མི་ལང་པས། ལམ་སྟོན་པ་ཡང་ཤེས་བྱ་མེད། ཁོང་གིས་ང་བཅས་ལུ་མགུ་སྐོར་སྦོམ་ར་རྐྱབ་ནུག། ང་བཅས་ཀྱིས་ཁོང་ལུ་བློ་གཏད་བསྐྱེད་ཅི། ཨཔ་བསོད་ནམས་འདི་རྒྱལ་ཁབ་ནང་ལོག་ལྷོདཔ་ད་གནས་སྐོར་གྱི་ཉམས་མྱོང་ལུ་བརྟེན་གནམ་མེད་ས་མེད་སེམས་ཕམ་སྦོམ་བྱུང་ནུག། སྐུ་གཟུགས་ཨཔ་བསོད་ནམས། ཁྱོད་གནས་སྐོར་འགྱོ་བའི་ལོ་རྒྱུས་ཅིག་གོ་ཡི། ག་དེ་སྦེ་སོང་ཡི། ཨའོ། འདི་གི་ལོ་རྒྱུས་མ་སླབ་དོ་ས། ཉམས་མྱོང་འདི་མི་ཚེ་ནང་གི་བློ་འགྱོད་སྦོམ་ཤོས་ཅིག་ཨིན། ཉིན་གྲངས་21གི་གནས་སྐོར་འདི་ཉིནམ་12དེ་ཅིག་གི་རྒྱབ་ལས་ལོག་འོང་ཡི། གསལ་བསྒྲགས་ལྟར་དུ་ཁས་བླངས་འབད་མི་ཚུ་ལས་ཕྱེད་ཀ་ཅིག་ཡང་འགྲུབ་མ་ཚུགས། ང་བཅས་ཚུ་ཁོང་གི་བྱུས་སྐོར་ནང་ཚུད་སོང་ནུག། ཨཔ་བསོད་ནམས་ཚ་ག་ར་མ་ཚུད་པས། ཨ་ནི་བཟུམ་གྱི་བྱ་ངན་ཚུ་ལས་ཉེན་སྲུང་འབད་ནི་གི་དོན་ལུ་གཞུང་གིས་ལམ་ལུགས་དང་སྒྲིག་གཞི་བཟོ་སྟེ་ཡོདཔ་ཨིན། ཁྱོད་ཀྱིས་ནི་གི་སྐོར་ལས་མ་ཤེས་ཡ། ཡ་ཨིན་ན། ང་ནི་གི་སྐོར་ལས་མ་གོ། འདི་ག་ཅི་ཨིན་ན་སྨོ། འདི་ལུ་ཡོངས་འབྲེལ་གནས་སྐོར་གྱི་སྒྲིག་གཞི་2017ཟེར་སླབ་ཨིན། སྒྲིག་གཞི་འདི་གནས་སྐོརཔ་ཚུ་ལུ་ཉེན་སྲུང་བྱིན་ནི་གི་ཁྲིམས་ལུགས་ཅིག་ཨིན། འདི་གིས་ལྟ་བཤལ་ལས་སྡེ་ཚུ་གིས་ཡང་རང་སོའི་ཁས་བླངས་ཀྱི་ཞབས་ཏོག་ཚུ་སྤྲོད་ཚུགསཔ་བཟོཝ་ཨིནམ་ད། ཁྱོད་ཡང་མཚན་རྟགས་མ་བཀོད་པའི་ཧེ་མ་གནས་སྐོར་ཚུ་གི་ཁ་གསལ་ཚུ་འཆར་གཞི་འབད་ནི་དང་། ཁྱོད་ཀྱིས་ཏི་རུ་སྤྲོད་ཡོད་པའི་ཞབས་ཏོག་འདི་དྲང་བདེན་སྦེ་ཐོབ་ནི་གི་དབང་ཆ་དང་ཞབས་ཏོག་འདི་ཁྱབ་བསྒྲགས་འབད་ཡོད་དོ་བཟུམ་མེད་པ་ཅིན་རྒུད་འཐུས་ཐོབ་ནི་གི་དབང་ཆ་ཡང་གནངམ་ཨིན། ལྟ་བཤལ་ལས་སྡེ་ཚུ་གིས་གན་ཡིག་གུ་མཚན་རྟགས་མ་བཀོད་པའི་ཧེ་མ་གནས་སྐོརཔ་ཚུ་ལུ་ཁ་གསལ་གྱི་བརྡ་དོན་ཚུ་བྱིན་དགོ་པའི་འགན་ཁུར་ཡོདཔ་ཨིན། དེ་ཡང་གནས་སྐོར་གྱི་དུས་ཡུན། གནས་སྐོར་གྱི་ས་གནས། ཞག་སྡོད་འཆར་གཞི། བཞེས་སྒོའི་རིན་པ། སྐྱེལ་འདྲེན་དང་ལམ་སྟོན་གྱི་ཞབས་ཏོག། ཉེན་བཅོལ། གནས་སྐོར་གྱི་རིན་གོང་ཡོངས་བསྡོམས། གན་ཡིག་ཆ་མེད་བཏང་ནིའི་སྲིད་བྱུས། འདི་བཟུམ་མའི་ཡོན་ཏན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཏོག་ས་ཚེ་རིང་། ད་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ལྟ་བཤལ་ལས་སྡེ་གི་ཁས་བླངས་དང་འཁྲིལ་གྲོས་འཆམ་བྱུང་བའི་ཞབས་ཏོག་ཚུ་སྤྲོད་མ་ཚུགསཔ་ལས། དོ་འགྲན་དང་ཉོ་ཆ་དབང་འཛིན་ལུ་ཉོགས་བཤད་བཀལ་ཆོག་ནི་ཨིནམ་ཤེས་ཏེ་ཨཔ་བསོད་ནམས་ཀྱིས་འགྲུལ་འཕྲིན་བཏང་ནུག། སྐུ་གཟུགས་བཟང་པོ་ལགས། དོ་འགྲན་དང་ཉོ་ཆ་དབང་འཛིན་ནང་ཨིན་སྨོ་ལགས། ང་ལྟ་བཤལ་ལས་སྡེ་ཅིག་གིས་བྱ་ངན་འབད་ཡོད་པའི་སྐོར་ལས་སྙན་ཞུ་ཕུལ་ནི་སྦེ་ཨིན་ལགས། ཡ་ཨིན་ན་ལགས། སྙན་ཞུ་འབད་གནང་མི་འདི་ལུ་བཀའ་དྲིན་ཆེ། ང་བཅས་ར་གནས་སྐོརཔ་ཚུ་གི་ཉེན་སྲུང་གི་དོན་ལུ་སྒྲིག་གཞི་བཟོ་སྟེ་ཡོདཔ་ཨིན། ང་བཅས་ཀྱིས་ཞིབ་དཔྱད་འབད་དེ་འོས་འབབ་དང་བསྟུན་དང་ལེན་འབད་ནི་ཨིན། ང་ཡང་ཉམས་མྱོང་བློ་ཁོལ་སི་སི་དང་སྐྱོ་དྲགས་ཅིག་བྱུང་ཡི། གསལ་བསྒྲགས་འབད་མི་ཞབས་ཏོག་འདི་ག་ག་ར་འདྲ། དོན་དངོས་སུ་ལུ་ག་ར་ཕྱི་འགྱུར་འོང་ནི་འདུག། དེ་འབདཝ་ལས་ལྟ་བཤལ་ལས་སྡེ་འདི་ལེགས་ཤོམ་སྦེ་གདམ་ཁ་རྐྱབ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ག་དེམ་ཅིག་སྦེ་ཁྱོད་ལུ་དཀའ་ངལ་བྱུང་པ་ཅིན་གཞུང་གི་ཁྲིམས་ལུགས་དང་ལམ་ལུགས་ཡོདཔ་ལས་འདི་གིས་ང་བཅས་གནས་སྐོརཔ་ག་ར་ལུ་ཉེན་སྲུང་དང་ལྡནམ་སྦེ་བཟོ་ཚུགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161དང་323-487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་ Data Center Equipment, Network དང་ Security Infrastructure བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ phubwangchu@rma.org.bt དང་ unamgyal@rma.org.bt དེ་ལས་ urgyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབགཔ་ཚུ་གིས་ཆོག་ཐམ་སྤྱི་ཟླ་དགུ་པའི་གི་སྤྱི་ཚེས་1ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་25ལས་སྤྱི་ཟླ་དགུ་པའི་གི་སྤྱི་ཚེས་9ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.btགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་རེ་ཝེལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་རྩ་མང་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ད་རིས་ཏེ་ང་བཅས་ར་གཞུང་ལས་གནང་མི་གི་འཆར་དངུལ་གུ་ད་རྒེད་འོག་འདི་ཚུ་གི་ཁ་ཐུག་ལས་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ད་དེ་དང་བསྟུན་པའི་གི་ད་ང་བཅས་ར་ཏེ་གདོང་ལེན་དང་ཏེ་དེ་དཀའ་ངལ་འདི་ཚུ་ག་དེ་སྦེ་ར་བྱུང་དོ་ག། ད་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་འདི་ཚུ་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་རྩ་མང་རྒེད་འོག་གི་རྒཔོ་ཏེ་བསོད་ནམས་ཕུན་ཚོགས་ཏེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་རྩ་མང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། ད་རྒེད་འོག་ནང་ལུ་མཐུན་རྐྱེན་ད་ང་བཅས་ར་གསོ་བ་དང་ཤེས་རིག་སློབ་གྲྭ་དེ་ལས་འཐུང་ཆུ་ལམ་འདི་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། ད་རྒེད་འོག་གི་གནས་སྟངས་སྐོར་ལས་ཞུ་བ་ཅིན་ད་ང་བཅས་ནཱ་ད་སྤྱི་འོག་ལྔ་ཡོད་ས་ལས་ད་སི་ཀུལ་འབད་བ་ཅིན་ཧེ་མ་སི་ཀུལ་གསུམ་ཡོད་ལགས། དཀར་སྤུངས་ཀྱི་སི་ཀུལ་གཅིག་བན་ཇར་གྱི་ད་རྩ་མང་གི་ད་ལྟོ་ཡོད་ཟེར་ཞུ་ནི་ལགས། ད་སི་ཀུལ་གསུམ་ནང་ལས་ད་དཀར་སྤུངས་སི་ཀུལ་འདི་ད་ན་ཧིང་ལས་ད་མར་སློབ་གསོ་སློབ་རིམ་ནང་འཛུལ་མི་མེད་ཞིནམ་ལས་ད་གཡུས་ཁ་ལས་ཕར་ད་ཨ་ལོ་ཆུང་ཀུ་ཚུ་མེད། ཨ་ལོ་སྐྱེ་མི་ཉུང་སུ་ཅིག་འབད་བའི་སི་ཀུལ་འདི་སྒོ་བསྡམ་ད་ཡི་ཞུ་ནི་ལགས། འདི་ཅོག་ར་འཐདཔ་སྦེ་བན་ཇར་གྱི་དེ་སྦེ་ཡར་སོ་ཡི་ལགས། བན་ཇར་གྱི་ད་ཀི་ལཱསི་གསུམ་ཚུ་འདི་ལགས། སློབ་རིམ་གསུམ་ཚུ་འདི་སློབ་རིམ་གསུམ་ནང་ད་ན་ཧིང་ལས་ཁོ་བན་ཇར་གྱི་སྒོ་བསྡམ་ད་ཡི་ལགས། ཨིན་རུང་ད་ལྟོ་ང་བཅས་སི་ཀུལ་ཅིག་ཡོད་ལགས། རྩ་མང་གི་སི་ཀུལ་ཅིག་འདི་ཧེ་མ་གི་སི་ཀུལ་ཨིན་ལགས། ལོ་སྦེ་ར་ཧ་ལམ་ཅིག་གནམ་ལོ་77དེ་ཅིག་གཞི་བཙུགས་པའི་སི་ཀུལ་ཅིག་ད་ལྟོ་སི་ཀུལ་དེ་སྦེ་ར་ཡོད་ལགས། ད་ནཱ་ལུ་ད་ང་བཅས་ད་བན་ཇར་སྤྱི་འོག་རྩ་མང་ཐེག་མོ་ཏོག་ཀོར་སྤྱི་འོག་བྲག་མོ་སྤྱི་འོག་གསུམ་ལུ་ཕན་ཐོགས་ཏེ་ཞུ་ནི་ལགས། ད་དཀར་སྤུངས་སྤྱི་འོག་གཉིས་འདི་ནཱ་ཧེ་མ་ཚུ་ལམ་ཐག་རིང་སྟེ་གིས་ལགས། ད་ཁོང་དཀར་སྤུངས་སྤྱི་འོག་གཉིས་ཀྱི་ཨ་ལོ་ཚུ་འདི་ཏེ་ལ་ལུ་ཁོང་ར་སྤུན་ཆ་ཅིག་གཞན་ཁ་ལས་ཕར་ལ་ལུ་ད་ང་བཅས་མར་ཨའུ་ཚུ་སློབ་གྲྭ་ཆེ་བ་ནང་བཙུགས་བཞག་སྟེ་ཞུ་ནི་ལགས། ཡར་བསྟུན་གྲོས་འབད་འབད། ཤེས་རིག་གམ་ཅིག་ལགས། ད་འཐུང་ཆུ་གི་སྐོར་ལས་ཞུ་བ་ཅིན་ད་ང་བཅས་ནཱ་རྩ་མང་འདི་ད་འཐུང་ཆུ་ཧེ་མ་དང་ད་རེས་འབདཝ་ད་གནམ་གཤིས་འགྱུར་བ་དང་བསྟུན་ཏེ་ཨ་ཙི་ཅིག་སྟབས་མ་བདེཝ་ཐོནམ་མས་ཞུ་ནི་ལགས། ད་ཧེ་མ་ཨིན་མི་ཆུ་སྐམ་ཨིན་མི་ཆུ་འདི་འཐུང་སྡོད་ནུག་པ་ལགས་ཁོང་ག་ར་ལགས། ད་ཨ་ནི་ཆུ་འདི་ཚུ་ག་ར་སྐམ་འགྱོཝ་མས་ཞུ་ནི་ལགས། ད་ལོ་གཅིག་ལོ་གཅིག་ཧེ་མ་ལྕང་ལཱ་རྐྱབ་སྡོད་མི་ཆུ་འདི་ཚུ་ད་རེས་སྐབས་ཅིག་ཆུ་མེད་པ་ལགས། ཐ་ན་ད་ཧེ་མ་ཨིན་མི་ཆུ་འདི་ཚུ་ད་ལྟོ་ག་ཏེ་མཐོང་ནི་མིན་འདུག་ལགས། ཏེ་ཡོད་མི་འདི་ཚུ་ད་གོ་རིམ་སྦེ་སྐམ་འགྱོ་དེས་ཞུ་ནི་ལགས། ད་ང་བཅས་ཆུ་ཡོད་མི་ཆུ་ནང་ལས་བན་ཇར་དང་ཐེག་མོ་ཏོག་ཀོར་སྦུག་ན་ཆུ་སྦོམ་ཅིག་ལགས། དེ་ལས་ཕར་ལས་མར་བྲག་མོ་གླིང་དང་ཐེག་མོ་ཏོག་ཀོར་སྦུག་ན་ཆུ་གཉིས་དེ་ཅིག་ལགས། ད་ཕར་ལས་མར་ཡོད་མི་ཚུ་ཐེག་མོ་ཏོག་ཀོར་དོན་ལས་ཏེ་བྲག་མོ་གླིང་གསུམ་གྱི་དོན་ལས་ཨ་ཕི་ཆུ་གི་ལག་ལེན་འཐབ་དོ་ཟེར་ཞུ་ནི་ལགས། དེ་ལས་བན་ཇར་གྱི་འདི་ལ་ལུ་ཨ་ནཱ་ཆུ་ནང་གི་ཕེ་ཐང་ཆུ་ཟེར་སླབ་ཨིན་ལགས། ཨ་ནཱ་ཆུ་འདི་འཐེན། ལ་ལུ་ཡར་ལས་ཕེ་ཐང་ཆུ་ཁ་སྟོད་ལུ་ཡོད་དོ་མི་ཨ་ནཱ་ལས་ཕར་འཐེན་ཏེ་ཞུ་ནི་ལགས། ད་ཆུ་འདི་ད་མ་དངུལ་འབད་བ་ཅིན་མང་སུ་ཅིག་ང་བཅས་ཀྱིས་ད་མང་སུ་ཟེར་རུང་མང་སུ་འདི་སོ་ནམ་ནང་ར་འགྱོཝ་མས་ལགས། ཨིན་རུང་རྟིང་བདའ་འདི་འཐུང་ཆུ་ར་རྩ་འགེངས་དོ་ཞུ་ནི་ལགས། ང་བཅས་མི་གིས་འདི་ར་བཀལ་དོ་ལགས། ག་ཅི་འདི་ད་ནངས་པ་ཧེ་མ་དུས་དང་ད་རེས་དུས་འབདཝ་ད་ཨ་ཙི་མི་འདྲ་བས་ཟེར་གཙང་དྲགས་འབད་རུང་ག་ཅི་ད་རེས་སྐབས་ཅིག་ཧེ་མ་འབད་བ་ཅིན་འདི་ང་བཅས་ཕམ་འདི་སྐབས་སུ་ཅིག་འདི་ཁ་ལག་འཁྱུ་ནི་ཆུ་ཅིག་མེད་ར་བཏུབ་པས་ལགས། ཏེ་བཟའ་འཐུང་འདི་ག་ཏེ་ལས་ཨོ་འབད་རུང་ཨོ་འབག་འོང་སྦེ་ལྟོ་སྦེ་བཟའ་ས་ཐོན་ཡི། ད་རེས་སྐབས་ཅིག་ད་གཙང་དྲགས་ཀྱི་ཐད་དུ་འགྱོཝ་ད་ཨ་ནི་ཆུ་མེད་པ་ཅིན་མ་པ་ལས་ད་མེད་ཐབས་མེདཔ་ཅིག་ཨིན་པས་ཞུ་ནི་ལགས། ཨ་ནི་འབད་ཅིན་ད་ངེའི་སྤྱི་འོག་ནང་འབད་བ་ཅིན་ད་སྤྱི་འོག་ལྔ་དཀར་སྤུངས་འབད་རུང་ག་ཏེ་འབད་རུང་སྤྱི་འོག་ལྔ་ནང་ད་འཐུང་ཆུ་གི་ལས་རིམ་འདི་གཙོ་རིམ་དང་པ་སྦེ་ར་བཞག་དོ་ལགས་ང་བཅས། ད་ཨ་ནི་འབད་ཞིནམ་ལས་ད་འཐུང་ཆུ་གི་ད་བརྒྱ་ཆ་འབད་བ་ཅིན་ད་ཧ་ལམ་ཅིག་བརྒྱ་ཆ་95དེ་ཅིག་དེ་ག་ར་ཁྱབ་སྟེ་ཡོད་ཞུ་ནི་ལགས། གཞན་གནས་སྟངས་འབད་བ་ཅིན་ཐོན་སྐྱེད་ཚུ་འབད་བ་ཅིན་ལགས། ཐོན་སྐྱེད་འདི་ང་བཅས་ནཱ་ལས་ཕར་ད་ ལཱ་འབད་དེ་སྦེ་ར་བཙོང་ནི་ས་གོ་དཀོན་སུ་ཅིག་འབད་ནི་དེ་གིས་ཨ་ནི་ལཱ་ཁག་རྐྱབ་མས་ལགས། ཏེ་མང་ཤོས་ཐོན་ཁུངས་འདི་ང་བཅས་ནཱ་ལས་གེ་ཛ་རྐྱངམ་ཅིག་ལགས། ད་གེ་ཛ་ཡང་དར་སྐབས་ཅིག་ད་གེ་ཛ་ད་ཨ་ལན་ཇི་ཐོན་མས་ལགས། ད་ཨ་ལན་ཇི་འདི་རུང་ད་གོང་མངམ་ཨིན། ཏེ་ལཱ་དར་སྐབས་ཅིག་ཏེ་མང་ཤོས་ཤུགས་འདི་ཨ་ལན་ཇི་གུ་བཀོལ་མས་ལགས། མི་སེར་འདི་ཚུ་ག་ཅི་ཏི་རུ་མངམ་ཐོབ་སྟེ་ཨིན་མས་ལགས། ཏེ་འདི་ནཱ་ཉོ་མི་འོང་མས་ལགས། གཞན་ཐོན་ཁུངས་འདི་ང་བཅས་ནཱ་ལས་ད་རུང་ད་ལྟོ་གཞུང་གིས་སྦེ་ད་རྒེད་འོག་རེ་རེ་ཐོན་ཁུངས་རེ་རེ་བཏོན་དགོ་ཟེར། ཨ་ནི་འབདཝ་ད་ང་བཅས་ནཱ་གཙང་མ་འདི་ང་བཅས་གེ་ཛ་བཞག་ཡི་ལགས། ཏེ་གེ་ཛ་བཞག་སྦེ་ཏེ་ང་བཅས་གེ་ཛ་ཚུ་བསྡུ་ལེན་འབད་ཡི་ལགས། དང་ཞིག་ཁམས་ཅིག་ཁར་ད་རང་སོ་གི་འགན་ཁུར་ཨིན་ཡར་ལས་བཀའ་ཨིན་ཟེར་སླབ་སྦེ་ང་བཅས་གེ་ཛ་ད་སྤྱི་འོག་རེ་རེ་བཞིན་ར་གེ་ཛ་བསྡུ་ལེན་འབད་ཡི་ལགས། བསྡུ་ལེན་འབད་སྦེ་ལ་ལུ་ནཱ་རྒེད་འོག་ནང་འབག་འོང་བཞག་ཡི་ལགས། ཨིནམ་ད་ལུ་ད་རྒེད་འོག་ད་གེ་ཛ་ད་FNCL་སླབ་མས། ད་FNCL་གི་ཏེ་ཨོ་ཕིསི་ཏན་ཏན་ག་ཏེ་མིན་འདུག་པ་ལགས། ཡང་ཅིན་ལ་ལུ་ཧེཌ་ཀུꯋོ་ཊར་བུམ་ཐང་ཨིན་སླབ་མས། ནཱ་འདི་ད་ཡན་ལག་ཅིག་མས་ལགས། ཏེ་ཁོང་ཚུ་གིས་ད་ད་རིས་འོང་དོ་ནངས་པ་འོང་དོ་གནངས་སོང་ཚུ་གེ་ཛ་ནཱ་ལས་ཧ་ལམ་ཅིག་ད་ཀྲིབ་ཀྲིབ་སྦེ་དེ་སྦེ་མེདཔ་སྦེ་ཡར་སོ་ཡི་ལགས། ད་ལ་ལུ་འདི་ང་བཅས་འདི་ཁོང་ལུ་ཞུ་བ་ཕུལ་ཡི་ལགས། ད་གེ་ཛ་མེདཔ་འགྱོ་རུང་ད་ཁྱོད་ར་ཚུ་ར་ཨ་ནི་ག་ཅི་ལོ་རྒུད་འདི་ཁྱེད་ཚུ་འབག་འོང་། མི་སེར་ཚུ་ལུ་བཀལཝ་ད་མི་བཏུབ་ཟེར། ད་ཁོང་གིས་ད་གེ་ཛ་ད་དེ་ལས་གེ་ཛ་གི་རི་རུ་འདི་ཚུ་འདི་དེ་སྦེ་བཀོ་བཞག་སྦེ་ཁོང་གིས་ལན་ཅིག་གནམ་མེད་ས་མེད་ཅིག་སླབ་མ་བཏུབ་ལགས་ང་བཅས་ལུ། ད་མི་ཤེས་ད་གེ་ཛ་འདི་ཚུ་མེདཔ་འགྱོ། ཐོན་ཁུངས་ཚུ་ར་གེ་ཛ་ཤུགས་འདི་གེ་ཛ་ཨིན་ཟེར་ཞུ་ནི་ང་བཅས་ནཱ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ད་རྒེད་འོག་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ནཱ་ད་རིས་ཏེ་རྩ་མང་རྒེད་འོག་ནང་ལུ་ལྷོད་བལྟཝ་ད་ལུ་ད་ང་བཅས་ར་གི་རྒེད་འོག་ཆགས་ས་གི་ས་གོ་འབད་བ་ཅིན་ད་ང་བཅས་ར་ཏེ་ཚལ་མ་གི་སྦུག་ནང་ལུ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སྤྱི་འོག་འདི་ཚུ་བལྟ་བ་ཅིན་གཡུས་སྒོ་འདི་ཚུ་བལྟ་བ་ཅིན་གནམ་མེད་ས་མེད་ཐག་རིང་ས་ཡོད་པའི་གི་ད་རྒེད་འོག་གི་ཏེ་ནཱ་ལྟེ་བ་ནང་ལས་ཏེ་ལ་ལུ་ཀི་ལོ་མི་ཊར་100་ལས་ལྷག་པའི་གི་ད་སྤྱི་འོག་འདི་ཚུ་འགྱོ་དགོ་པའི་ས་ཡོད་པའི་གི་ལོ་རྒྱུས་ཚུ་ཨིན་མས། ད་ཨ་ནི་འབདཝ་ད་ནཱ་རྒེད་འོག་འདི་ནཱ་ཨ་ནི་བཟུམ་མའི་གི་ས་གོ་ནང་ལུ་ག་དེ་སྦེ་ཆགས་ནུག་ག་ཟེར་མི་ཅིག་ལགས། ལགས་ལགས། ད་མ་པ་ད་ཨ་ནི་རྒེད་འོག་འདི་ནམ་ཆགས་ནུག་ག་ཟེར་ང་གིས་གནམ་མེད་ས་མེད་ཞུ་མི་ཚུགས་ལགས། ག་ཅི་ཟེར་ང་ཧེ་མ་ནཱ་མ་སྡོད་ལགས། ང་ཡང་གཞུང་གཡོག་ཅིག་འབད་འབད་ནི་དེ་གིས་ལགས། ད་ཨ་ནི་བལྟཝ་ད་ཏེ་ད་ལོ་རྒྱུས་འགོ་བལྟ་འབདཝ་ད་ས་གནས་གཞུང་གསུམ་དང་པའི་ཧེ་མ་ལས་ནཱ་ཆགས་ཆགསཔ་མས་ལགས། ཧེ་མ་ལས་ནཱ་ཆགས་འབད་ནི་དེ་ད་ཁོང་ར་ཧེ་མ་ལམ་མེད་རྐང་སྟོང་སྦེ་འགྱོ་བའི་ནམ་དུས་ལུ་མས་ལགས། ཨ་ནི་འབདཝ་ད་ཏེ་གཱལ་པོ་ཨི་ཚད་གཉིས་འདི་ནཱ་ལས་རྐང་སྟོང་འབད་བ་ཅིན་ནཱ་ལས་འདི་གང་འདི་ཉིན་ལམ་གཅིག་འདི་ས་ཁར་འགྱོ་དགོ་འོང་དོ་པས་ལགས། ཏེ་ཕར་དྲང་གླིང་གི་ཨམ་ཅིག་འབདཝ་ད་སྦུག་ནང་ཚུད་ནི་མས་ཟེར་ཁོང་གནས་སྟངས་ཅིག་ཨ་ནི་མནོ་བསམ་བཏང་ཞིནམ་ལས་ཏེ་ཨ་ནཱ་ས་ཡང་ནཱ་ད་ཏེ་གནང་བ་ནཱ་ཞུ་སྦེ་ད་ག་ཅི་རྒེད་འོག་ནཱ་བཞག་ནུག་པ་ལགས། ད་ཆགས་ཐབས་ད་ཤུལ་ལུ་ད་ད་རེས་སྐབས་ཀྱི་གནས་སྟངས་འདི་ཡར་རྒྱས་དང་འཁྲིལ་བསྟུན་འགྱོཝ་ད་ལུ་ད་དཀའ་ངལ་འདི་ང་བཅས་དང་པ་ར་ང་བཅས་རྒེད་འོག་ལུ་དེ་ལས་རོགས་ཞུ་ཕྱི་ཁར་བཞུགས་མི་གཞུང་ལས་ཡར་ལས་གཞུང་ལས་ལྟེ་བ་ལུ་བྱོན་མི་འདི་ཚུ་རྫོང་ཁག་ནང་བཞུགས་མི་ཚུ་མི་སེར་ཚུ་ག་ར་ལུ་ཐོན་ནི་ལགས། རྒེད་འོག་གི་གནས་སྟངས་ནང་ལུ་ད་འདི་ནང་ལུ་ཏེ་གསུང་གྲོས་རེ་གནང་དགོཔ་ཐོན། འཛོམས་འདུ་རུ་འབད་དགོཔ་ཐོན། དེ་ལས་མི་སེར་ཆ་ཁྱབ་རྒེད་འོག་ལས་སྦེ་ད་ང་བཅས་ར་གི་ཞབས་ཏོག་འདི་ཚུ་ལེན་དགོཔ་ཐོན་པའི་གི་ནམ་དུས་ལུ་ཏེ་ག་དེ་སྦེ་འོངམ་སྨོ་ལགས། ནཱ་ས་གོ་གནམ་མེད་ས་མེད་ཐག་རིངམ་མས། ཏེ་ང་བཅས་ར་ཏེ་སྣུམ་འཁོར་འདི་ཚུ་ཡང་ཐོབ་པ་ཏེ་ལཱ་ཁག་བཏང་དོ་འོང་། ཨ་ནི་འབདཝ་ད་ལུ་དཀའ་ངལ་འདི་ཚུ་ག་དེ་སྦེ་ར་བྱུང་དོ་ལགས། ད་ང་བཅས་ད་ཕྲང་སྟེ་ཞུ་དགོ་ལགས། ཨ་ནི་སྤྱི་འོག་ལྔ་འདི་ད་ནཱ་རྒེད་འོག་ནང་མ་པ་ལས་བཟོ་མི་ཚུགས་ཟེར་ཞུ་ནི་ལགས། ཐག་རིང་འདི་གིས་ལགས། ད་གཱལ་པོ་འབད་བ་ཅིན་ནཱ་ལས་ཀི་ལོ་མི་ཊར་147་འདི་འགྱོ་དགོ་ལགས། ད་དྲང་གླིང་འབད་བ་ཅིན་ནཱ་ལས་ཀི་ལོ་མི་ཊར་21་ལགས། ཐེང་མོ་ཏོག་ཀོར་འབད་བ་ཅིན་ཀི་ལོ་མི་ཊར་10་ལགས། ད་ཉེ་འདབས་ལུ་ད་ཀི་ལོ་མི་ཊར་ད་ཡར་བན་ཇ་འབད་བ་ཅིན་གཅིག་དང་གཉིས་ཀྱི་ས་གོ་ནང་ཨིན་ལགས། ད་ནཱ་རོགས་གཞུང་ལས་དཔོན་ཁག་ག་བྱོན་རུང་རྫོང་ཁག་ལས་བྱོན་རུང་ཨ་ནི་རྩ་མང་སྤྱི་འོག་ལྔ་འདི་དྲག་ཤོས་སུ་སྐུ་མདུན་ཁར་མ་པ་ལས་བཙུགས་མི་ཚུགས་ཞུ་ནི་ལགས། ཐག་རིང་འདི་གིས་ལགས། ད་ག་རི་ནང་གི་ག་རི་ནང་ལས་བསྐྱལ་གེ་ཟེར་ད་རེས་སྐབས་ཅིག་གནས་སྟངས་འཁྲིལ་འབདཝ་ད་སྲོག་ལུ་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ག་རི་ནང་བསྐྱལ་མི་ཚུགས་པས། མི་འདི་ཚུ་ཡང་བཟོ་མི་ཚུགས་པས། ད་ཨ་ནི་འབད་ནི་འདི་ང་བཅས་ད་རྒེད་འོག་གི་བགོ་བཤའ་བཟུམ་སྦེ་ལགས། ད་ངེ་ད་ཚོགས་པ་མ་པ་བཙོང་མི་ཚུགས། ཚོགས་པ་བཙོང་མས་ལགས། ཚོགས་པ་ཚུ་གིས་རྩ་འགེངས་དོ། ཏེ་ང་བཅས་ཚུ་ག་ར་བསྟུན་གྲོས་འབད། ད་ནཱ་ད་ལྟོ་འདི་ནཱ་བདག་སྐྱོང་འགོ་དཔོན་མེད་ལགས། བདག་སྐྱོང་དཔོན་དགོངསམ་ཞུ་ཅི། ད་ནཱ་ཨིན་མི་ད་ང་བཅས་སི་སི་ཏེ་ད་ང་དོ་རུང་ངེའི་ཆ་རོགས་ད་ང་བཅས་ནཱ་སྲུང་བྱ་དཔོན་སྦེ་ང་བཅས་གསུམ་ཨིན་ལགས། ཏེ་ངེའི་དམངས་མི་འདི་ད་ལྟོ་ང་སྤྱི་འོག་སྦོམ་ཚུ་ཕར་ཐེང་མོ་ཏོག་ཀོར་སྦེ་དྲང་གླིང་སྦོ་ལོགས་འབད་ནི་འདི་མང་ཤོས་ཁོ་ཕར་ཁ་ཐུག་བཞག་པས་ལགས། ཏེ་ཞབས་ཏོག་འདི་ཕར་ལས་སྦེ་ཕུལཝ་ཨིན་ན་ལགས། ག་དེ་སྦེ། ཞབས་ཏོག་དམངས་མི་གིས་ད་ཁོ་གིས་ཕུལ་ཚུགས་མི་འདི་ཚུ་ག་ར་ཕར་ལས་ཕུལ་འོང་ལགས། ད་ཁོ་གིས་ཕུལ་མ་ཚུགས་མི་འདི་ཚུ་ད་ང་ཕར་འགྱོ་ང་ར་འགྱོ་སྦེ་ཨ་ནི་འབད་ལགས། ཏེ་གཱལ་པོ་དང་ད་གཞན་འདི་ཚུ་ང་ད་རིམ་བཞིན་དུ་སྦེ་ང་བཅས་ཀྱིས་ད་དམངས་མི་ང་ར་དེ་ལས་སྒོ་ནོར་གྱི་སོ་ནམ་གྱི་ད་ཚུ་ང་ར་ང་བཅས་གཅིག་ཁར་བསྡོམས་བཞིན་དུ་ད་རིམ་བཞིན་དུ་སྤྱི་འོག་ནང་ལས་ཕར་རོགས་དཀའ་ངལ་སེལ་བར་འགྱོ་ནི་ལགས། ད་མི་སེར་འདི་ཚུ་ནཱ་ལྷོད་མི་ཚུགས་པས་ལགས། ཐག་རིང་འདི་གིས་ལགས། དེ་འབདཝ་ད་ང་བཅས་ནཱ་རྒེད་འོག་ནང་ལས་རྒེད་འོག་གི་ ཕྱག་ཞུ་མི་ཚུ་ཕྱི་ཁར་འགྱོ་སྦེ་ཞབས་ཏོག་འདི་ད་སྤྱི་འོག་ནང་ལུ་འགྱོ་སྦེ་ག་ར་ནཱ་བུ་གི་ཁ་ཐུག་ལས་དེ་སྦེ་ཕུལ་དོ། ཨིན་ལགས་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལམ་གྱི་ཐད་ཁར་ཅིག་ཞུ་དགོ་པས་ལགས། ད་ང་བཅས་ར་གི་སྣུམ་འཁོར་ལམ་འདི་དེ་སྦེ་བལྟཝ་ད་ལུ་ཏེ་ང་བཅས་ར་ཙུ་ན་འདི་བཏང་ནུག་ལགས་ཚར་ཅིག། དེ་འབདཝ་ད་ལུ་ད་ལྟོ་འོང་བལྟ་བའི་སྒང་ལས་ད་ཙུ་ན་བཏང་ས་གི་ད་ང་བཅས་ཀྱིས་ཤུལ་ཅིག་མཐོངམ་མ་གཏོགས་ཏེ་ཙུ་ན་འདི་མ་པ་ལས་མི་མཐོང་པས་ལགས། ལམ་འདི་ཏེ་ཀི་ལོ་མི་ཊར་ཏེ་40་དེ་ཅིག་ཡོད་པའི་གི་ད་ཨ་ནི་འབདཝ་ད་ལུ་ལམ་འདི་ཚུ་ཡང་གནས་སྟངས་ད་ལྟོ་སྐྱོ་དྲགས་ཅིག་སྦེ་ཡར་སོང་ནུག་ཟེར་ཞུ་ནི་ལགས། གཞན་དེ་ཅིག་གིས་འབད་བ་ཅིན་ད་ད་རིས་རྫོང་ཁག་ལྟེ་བ་གི་ལམ་ཨིན་མས། ད་རིས་འབདཝ་ད་སྔོན་མ་འབད་བ་ཅིན་རྒེད་འོག་ལྟེ་བ་གི་ལམ་ཟེར་ཞུཝ་ཨིན་མས། ད་ཨ་ནི་འབདཝ་ད་ལུ་ད་ལམ་འདི་ཏེ་ཙུ་ན་མ་པ་ལས་མིན་འདུག། ད་ཨ་ནི་འབདཝ་ད་ལུ་དེ་ཚུ་ཡང་འཆར་གཞི་ལས་རིམ་རེ་ད་རིས་རྫོང་ཁག་གི་ཁ་ཐུག་ལས་དབང་ཚད་མེད་པ་ཅིན་ཏེ་རྒེད་འོག་གི་ཁ་ཐུག་ལས་དབང་ཚད་མེད་པ་ཅིན་རྫོང་ཁག་ལུ་ཞུ་དེ་ཚུ་གསུང་གྲོས་རེ་གནང་། ག་དེ་སྦེ་གནས་སྟངས་ཅིག་ག་དེ་སྦེ་བྱུང་ཡི་ཟེར་མི་ཅིག་ལགས། ལགས་སོ་ལགས། ད་ལམ་འདི་འབད་བ་ཅིན་རྒེད་འོག་ལྟེ་བ་ཚུན་ཚོད་ཀི་ལོ་མི་ཊར་21་ལྷགཔ་ཅིག་ལགས། ད་ཧེ་མ་རོགས་ལམ་བཏོན་པའི་ནམ་དུས་ལུ་དེ་ལས་ཤུལ་ལས་ད་ཨ་ནི་སྦེ་ང་ར་མནོ་བསམ་བཏང་བཏངམ་ད་ཏེ་བེལེཀ་ཊོབ་འདི་ཨལ་ཀ་ཏ་འདི་ཨ་ནི་ག་ཅི་ལོ་ག་ར་འདི་མ་བཏང་པས་ལགས། ས་གནས་ལྟ་ཡི་ལྟ་ཡི་ས་གོ་ལྟ་ཡི་ལྟ་ཡི་བཏང་ནུག་ལགས། ད་བཏངམ་ད་ལུ་ལགས་གཅིག་འདི་ད་ཁོང་གིས་གཙོ་བོ་འདི་ཨ་ནི་ད་ཨ་ནི་བེལེཀ་ཊོབ་འདི་ལས་ད་ཆུ་གཡུར་བ་འདི་ཁག་ཆེ་དོ་ནུག་པ་ལགས། ད་གཡུར་བ་འདི་མ་པ་ལས་མ་རྐྱབ་པས་མིན་འདུག་ལགས། ད་གཡུར་བ་མེད་པའི་མཐའ་མ་འདི་བེལེཀ་ཊོབ་རྐྱབ་པའི་སྒང་ལས་བེལེཀ་ཊོབ་ཐོག་ཁར་བླུག་འབག་མི་འདི་ཁུངས་མིན་འདུག་ལགས། ག་ཅི་ཅིན་ད་རྒུད་ཨིན་མས། མི་སེར་ལུ་ཕན་མི་ཐོགས། ཕན་མ་ཐོགས་མ་ཆོག། ཏེ་མེདཔ་དོ་འདི་འཇམ་པས་གཞུང་ལུ་རྒུད་ཨིན་མས་ལགས། ཨ་ནི་ཧེ་མ་ར་ཁོང་གཡུར་བ་ཅིག་བཟོ་ད་པ་ཅིན་འདི་ཌེ་རེ་ནེཇ་སིསི་ཊེམ་ཅིག་ལེགས་ཤོམ་སྦེ་བཟོ་ད་པ་ཅིན་འདི་ལམ་བེལེཀ་ཊོབ་ལས་འདི་ཌེ་རེ་ནེཇ་སིསི་ཊེམ་ཁག་ཆེ་བའི་འདི་མཐོང་ཡི་ལགས་ང་གིས། ཨིན་རུང་ད་ལྟོ་འདི་ད་གནས་སྟངས་ང་ནཱ་བཙག་འཐུ་གྲུབ་ཞིནམ་ལས་ཚུར་ད་འདི་ང་བཅས་ཀྱིས་ད་ད་རིས་ཧེ་མ་ང་བཅས་རྒེད་འོག་ནང་དབང་ཚད་ཡོད་པའི་སྐབས་ལུ་ལོ་རེ་ནང་འབུམ་དྲུག་དྲུག་རེ་ཐོབ་ནི་ལགས། ཨ་ནི་འབུམ་དྲུག་འདི་ང་བཅས་ད་ཨ་ནཱ་ལུ་ལམ་གནམ་བྱཱར་ལུ་ལགས་ཨ་པ་ལགས་མེ་ཤིན་བཙུགས་བཙུགས་ས་ར་ཨ་ནི་སྦེ་བཟོ་ཡི་ལགས། ད་འབུམ་དྲུག་གིས་ལང་ཡང་མི་ལང་ལགས། ད་མ་ལང་རུང་ད་རོགས་གནང་ཨེམ་ཅིག་གིས་མ་གནང་འདི་གིས་ད་ང་བཅས་གཞན་ཁ་ལས་སི་ས་མི་ཨ་ནི་ར་ལག་ལེན་འཐབ་སྟེ་ལགས། ད་ན་ཧིང་ཨིན་ཟླ་བདུན་པ་ལས་ད་ང་བཅས་ད་ལོག་འགྱོ་ནི་སྦེ་ད་ལ་ལུ་ཅིག་ཨ་ནི་སྦེ་ད་རྫོང་ཁག་ལྟེ་བ་ལམ་བཟོ་ཞིནམ་ལས་ད་ང་བཅས་ཨ་ནཱ་ལུ་གནམ་མེད་ས་མེད་བཅའ་མར་གཏོགས་ནི་མེད་ལགས། ད་ཁོང་ར་མར་ལས་འདྲོག་སྐྱིད་སྦེ་གླིང་མ་ཐང་ལས་སྦེ་ད་ནཱ་ལས་ཕར་ལམ་སེལ་མི་བཙུགས་ཏེ་ད་ལམ་གྱི་དཀའ་ངལ་ག་ཅི་ར་ཐོན་རུང་མ་པ་ད་ནཱ་ལས་ཕར་ད་མི་འཚོལ་ནི་ཅ་ཆས་དགོཔ་ཚུ་ཞུ་ནི་བཅའ་ནི་ཚུ་ང་བཅས་ཁོང་ལུ་ཞུ་སྦེ་ཁོང་གིས་འབད་དོ་ཞུ་ནི་ལགས། ད་ནི་ད་ལམ་ད་ལོ་རེ་ནང་ཁོང་གིས་ཡར་ལས་མར་མ་དངུལ་ལེན་འདུག་པ་ལགས། ད་མར་འདྲོག་ནང་ལགས་གླིང་མ་ཐང་ནང་། ད་རྒེད་འོག་11་དེ་ཅིག་ང་ཁོང་ལུ་ཚུད་པས་ལགས། གཞན་དེ་ཚུ་ལ་ལུ་ཕར་བཀྲ་ཤིས་སྒང་མར་གོང་དུ་དེ་མར་ངང་ལམ་ཚུད་མས་པ་ལགས། ཨ་མི་དེ་ད་ན་ཧིང་འོང་མི་དེ་མ་པ་ང་བཅས་ཞལ་འཛོམས་ཅིག་འབད་ལགས། ཞལ་འཛོམས་ཚོགསཔ་ད་ད་ཁོང་གི་གནས་སྟངས་འབད་རུང་ངེ་གཙང་མ་ལམ་དེ་སྐྱོ་དྲགས་སྦེ་མཐོང་སྦེ་ཁོང་དེ་ཨིན་ཇི་ནིར་ཚུ་གིས་རོགས་བཟོ་རིག་པ་ཚུ་གིས་ངེའི་ལམ་དེ་ཁག་ཆེ་ཟེར་ཚུ་ད་ད་རུང་ཡར་ལས་ཕར་ད་ང་བཅས་ཀ་མི་ཊི་མས་སྨོ་ལགས། ཀ་མི་ཊི་ཚུ་ད་ང་ཚོགས་འཛོམས་ཚུ་ད་ང་བཅས་ཨ་ཙི་ཅིག་ད་ཨ་ནཱ་ལུ་ད་བློ་མངམ་ར་སླབ་དགོ་ཐོན་ལགས། ག་ཅི་ཟེར་ང་གིས་དགོཔ་སྦེ་ཁོང་གིས་ད་སྙན་ཞུ་ནང་ཡང་རྩ་མང་འདི་ལམ་སྐྱོ་དྲགས་ར་འདུག་ཟེར། ཏེ་གཞན་ཚུ་ཁོང་གིས་འབད་དེ་རུང་དྲག་ཤོས་ད་ཨ་ནི་ཚུ་གཞན་ཚུ་འབད་བ་ཅིན་ཏེ་ངེའི་ནང་འདི་རྡོ་རྗེ་གླིང་པྲོ་ཇེཀ་ཡོད་ཟེར། ད་པྲོ་ཇེཀ་གིས་འབད་ད་མ་འོངས་པ་ལུ་པྲོ་ཇེཀ་གིས་བཟོ་ཅི་འོང་ཟེར། ད་ཨ་ནི་གུ་བཞག་ཡི་ལགས། ད་ང་བཅས་ད་ལྟོ་འདི་ལམ་ད་འབད་ཚུགསཔ་ཅིག་ང་བཅས་ར་མར་འགྱོ་ད་ང་བཅས་མི་སེར་ཏེ་ལམ་ཁོང་ལམ་སེལ་མི་གཉིས་འདི་བཙུགས་ཏེ་ལགས། ཨ་ནི་ཚུ་གིས་རྩ་འགེངས་ཏེ་ར་བཞག་དོ། ལམ་འདི་ཧིང་སངས་ས་སྦེ་ར་ཡོད། ད་ཨིན་རུང་ད་པྲོ་ཇེཀ་གིས་ཏེ་ནམ་བཟོ་འོང་ག་འདི་ཏན་ཏན་ཞུ་མི་ཚུགས་པས་ལགས། ཞུ་མ་ཤེས་འདི་གིས་ད་ང་བཅས་ཀྱིས་མི་སེར་ཚུ་ལུ་གོ་བ་ཨ་ནི་སྦེ་སྤྲོད་དོ་ལགས། མི་སེར་ཚུ་སྐད་རྐྱབ་འདུག་པ་ལགས། ད་ལམ་འདི་རོགས་གཞན་རྒེད་འོག་དང་ཕྱདཔ་ད་ང་བཅས་རྒེད་འོག་འདི་ད་ལམ་སྐྱོ་དྲགས་སྦེ་ལུས་མས་ཟེར། ད་ང་གིས་ད་གནས་སྟངས་ད་ང་བཅས་རྩ་འགེངས་འདི་རྩ་འགེངསམ་ད་རོགས་ཡར་ལས་ཕར་བཀའ་ཨ་ནི་ཕེབས་ཅི། ད་པྲོ་ཇེཀ་གིས་བཟོ་འོང་ཟེར་ཅི། ད་པྲོ་ཇེཀ་ཅིག་བློ་སླབ་ཅི། པྲོ་ཇེཀ་བློ་སླབ་ད་ཁོང་གིས་ད་ཁོང་ཏན་ཏན་ཅིག་ཁོང་གིས་གསུང་ནི་མིན་འདུག་ལགས། ད་མ་དངུལ་ལུ་གཞན་ཁར་འབད་འབད་ནི་འདི་གིས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ཅི་གི་འཕྲོ་མཐུད་དེ་ཅིག་ཞུ་དགོ་པས། ང་ད་ཞུ་ནི་ལུས་སོ་ནུག་པ་ལགས། ད་ད་རིས་རྒེད་འོག་འདི་ཨ་ནི་ད་ང་བཅས་ར་ཚལ་མ་གི་སྦུག་ན་སྦེ་བཞག། དེ་ལས་མི་སེར་ལུ་གནམ་མེད་ས་མེད་ཕན་ཐོགས་མ་ཚུགས། ཞབས་ཏོག་འདི་ཏེ་ང་བཅས་ར་གཡུས་སྒོ་གཡུས་སྒོ་ནང་ལས་ཕར་སྤྱི་འོག་སྤྱི་འོག་ནང་ལས་ཕར་འགྱོ་སྟེ་གི་ཕུལ་དགོ་པའི་གི་གནས་སྟངས་ནང་ཨིན་མས། ཨ་ནི་འབདཝ་ད་ལུ་གསུང་གྲོས་རེ་གནང་ཡི་ག་ལགས། ད་དང་པ་རྒེད་འོག་ཚོགས་སྡེ་ནང་ལུ་དེ་ལས་རྫོང་ཁག་ཚོགས་འདུ་ནང་ལུ་ཡང་འབད་དེ་འབད་ཞུ་རུང་ད་རྒེད་འོག་འདི་སྤོ་བཤུད་འབད་བ་ཅིན་ས་གོ་ག་ཏེ་ནང་འབད་བ་ཅིན་ཏེ་ལེགས་ཤོམ་ཡོད་ག། ས་གོ་ག་ཏེ་ནང་ལུ་འབད་བ་ཅིན་ཞབས་ཏོག་འདི་ཚུ་སྤྱོད་ཚུགས་ག། ད་ཨ་ནི་བཟུམ་མའི་གི་གསུང་གྲོས་རེ་ཡང་བྱུང་ཡི་ག་ལགས། ལགས་སོ་ལགས། ད་ཨ་ནི་བཟུམ་འདི་མནོ་བསམ་ཡང་མ་བཏང་ལགས། སྤོ་ནི་གི་ཨ་ནི་པ་ཡང་མ་བརྩམས་ལགས། ཏེ་གསུང་གྲོས་ག་ཏེ་མ་གནང་ཞུ་ནི་ལགས། རྒེད་འོག་ནང་ཡང་མ་གནང་རྫོང་ཁག་ནང་ཡང་མ་གནང་ལགས། ད་དོན་དག་འདི་ག་ཅི་ད་ཡུལ་འདི་ད་གཞུང་ལུ་ར་མེན་པ་ལགས། ག་ཅི་ད་ཁྱིམ་ད་ནཱ་ལས་ས་ཡ་ས་ཡ་གི་ཁྱིམ་རྐྱབ་ཤ་ཁྱིམ་གཅིག་དང་གཉིས་འབད་བ་ཅིན་འདི་ཁྱད་མིན་འདུག་ལགས། ད་ཁྱིམ་ཨེམ་ཅིག་རྐྱབ་ཤ་ད་ཁྱིམ་ཨ་ནི་རྐྱབ་ཚར་བའི་ཤུལ་ལུ་ད་ང་བཅས་རྒེད་འོག་སྤོ་འགྱོ་ར་བཏུབ་པས་བཏུབ་ནི་འདི་ལགས། ས་གནས་ག་ཏེ་སྡོད་ས་ཅིག་ད་འགྱོ་སྦེ་ ཨིནམ་ད་ལུ་ད་ནཱ་གཡུས་ཁ་ལས་ཕར་ད་ན་གཞོན་ཚུ་མེད་ལགས། ན་གཞོན་ཚུ་ཡོད་པ་ཅིན་ད་ན་གཞོན་ཚུ་ལུ་ཡང་ཅིན་ད་ཕཱམ་ཅིག་སྨོ་ལགས། བྱ་ཕཱམ་འབད་རུང་ཕགཔ་གི་འབད་རུང་ག་ཅི་འབད་རུང་ཅིག་ཐོན་ཁུངས་ཅིག་གི་ལཱ་འབད་མི་ཅིག་ཡོད་པ་ཅིན་ཏེ་ང་བཅས་སྤོ་འགྱོ་ར་བཏུབ་པས་ལགས། ཁོང་ན་གཞོན་ཚུ་རྩིས་སྤྲོད་བཞག་པས་ལགས། དེ་འབདཝ་ད་ན་གཞོན་ད་རེས་སྐབས་གཡུས་ཁ་ལུ་ན་གཞོན་ཚུ་ནཱ་སྡོད་མ་བཏུབ་འབད་ནི་དེ་གིས་ད་ཨ་ནི་ད་ལྟོ་ཡོད་མི་ད་རྒྱུ་འདི་ཚུ་ཁྱིམ་འདི་ཚུ་འཕྲོ་བརླག་འགྱོ་ནི་མནོ་སྟེ་ལགས། ང་བཅས་ད་ལྟོ་ཚུན་ཚོད་འཆར་གཞི་མ་བརྩམས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རྒེད་འོག་གི་ང་བཅས་ར་གསར་སྒྲུབ་མ་དངུལ་གྱི་སྐོར་ལས་ཅིག་ཞུ་དགོ་པས་ལགས། དེ་གཙོ་བོ་ར་ད་རེས་ད་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་ནཱ་མོང་སྒར་རྫོང་ཁག་གི་ཚོགས་འདུ་ཚོགས་མི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་རྩ་མང་རྒེད་འོག་གི་བཟུམ་ཅིག་ནང་ལུ་འབད་བ་ཅིན་ཏེ་མ་དངུལ་འདི་ཏེ་ང་བཅས་ར་རྩིས་ལོ་2024དང་25གི་རྩིས་ལོ་འདི་ཨིན་ལགས། ད་ཨ་ནི་གི་སྐབས་ལུ་ཏེ་བརྒྱ་ཆ་24དེ་ཅིག་ཏེ་མ་དངུལ་འདི་ཏེ་ལག་ལེན་འཐབ་སྟེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་མ་དངུལ་གཞན་ང་བཅས་ར་གིས་ཏེ་སོ་སོ་ལག་ལེན་འཐབ་མ་ཚུགས་མི་འདི་ད་ག་ཅི་ལས་བརྟེན་ཏེ་ཨིན་ན་ཟེར་ཏེ་ད་རེས་འབད་བའི་སྒང་ལས་ཏེ་བརྒྱ་ཆ་24ཙམ་ཅིག་ལག་ལེན་འཐབ་ཚུགས་ནུག་ཟེར་ཞུ་ནི་ལགས། ད་ཨ་ནི་ད་སྙན་ཞུ་འདི་རོགས་ཁ་ཁོང་ཕར་བཟོ་རིག་དང་རྫོང་ཁག་གིས་བཟོ་བཟོ་ནི་མས་ལགས། ད་ང་བཅས་ཀྱི་ད་གནས་སྟངས་བལྟ་བ་ཅིན་ད་ང་བཅས་ད་ཚུན་ཚོད་ང་བཅས་ནཱ་བཙག་འཐུ་ལོ་གསུམ་ཡར་སོ་མ་དངུལ་ལག་ལེན་འཐབ་མ་ཚུགས་པར་ལྷག་ལུས་ལུས་ཡར་གཞུང་ལུ་ལོག་ཕུལ་ཕུལ་མ་ད་སྤུ་ལས་མེད་ལགས། ང་བཅས་ད་དུས་ཚོད་ནང་ལཱ་དུས་ཚོད་ནང་འབད་དུས་ཚོད་ནང་བཟོ། ད་ག་དེ་མ་བཟོ་མ་ཚུགས་རུང་ང་བཅས་ཨིན་ད་འབྲུག་པའི་ཧེ་མ་འདི་ང་བཅས་ཀྱིས་རྩིས་ཁྲ་དམ་ལ་དམ་པའི་ལགས། ངེ་གི་འོག་ཏེ་ད་གཞན་ཡང་དེ་སྦེ་ར་འོང་ལགས། ད་ང་ར་ཏེ་བཟོ་རིག་སྟེང་དང་རྩིས་ཁྲ་པ་ཅིག་གི་སྟེང་དང་བསྟུན་གྲོས་རྐྱབ། ཏེ་ང་བཅས་ཚོགས་པ་ཚུ་བསྟུན་གྲོས་རྐྱབ་འབད་ནི་གིས་ངེ་འདི་ད་ཨ་ནི་ཇུན་ཀོ་ལོ་ཟིང་ཚུ་སྨོ་ལགས། ད་ཨ་ནི་རྩིས་ཁྲ་ལུ་སྒུག་སྡོད་ནི་མས་ལགས། ཧེ་མ་ལས་དམ་དམ་སྦེ་གྲུབ་འབྲས་འབད་རུང་ད་ཚུན་ཚོད་འདི་གྲུབ་འབྲས་སྦོམ་ར་ཐོན་ཏེ་ལགས། ད་རུང་ཨ་ནི་ད་རྩིས་ཁྲ་ཕུལ་མི་ཚུ་གིས་ག་དེ་སྦེ་བསྟུན་གྲོས་རྐྱབ་བཟོ་ཡི་ག་མ་པ་བཟོ་རིག་པའི་བཟོ་བཟོཝ་ལགས། ང་ལུ་འདི་ཨ་ནི་བཟོ་དོ་ཟེར་སྙན་ཞུ་ཡང་མ་ལྷོད། ཏེ་དང་ཤ་ང་ཚོགས་འདུ་ཏེ་ང་ཡང་སྡོད་མ་ཚུགས་ལགས། ང་ར་སྟབས་མ་བདེཝ་ཐོན་པས། ཏེ་ངེའི་ཆ་རོགས་ཚུ་འགྱོ་སྟེ་ད་ཨ་ནི་ག་འདི་གཞན་ང་ར་ཕར་སྡོད་སྡོད་པ་ཅིན་ཏེ་དྲི་བ་ཅིག་བཀོད་ནི་གི་ཨ་ནི་འདི་མནོ་ཞུ་ནི་ལགས། ད་གནས་སྟངས་བལྟ་བ་ཅིན་ངེ་ད་འཆར་གཞི་དང་འཆར་སྣང་བལྟ་བ་ཅིན་ཏེ་མ་དངུལ་ཨ་ནི་ལྷག་སྦེ་ར་བཅུག་སྟེ་ལགས་ང་བཅས་ད། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཏེ་རྒེད་འོག་ཚོགས་སྡེ་གི་ནང་ལུ་ད་གསུང་གྲོས་གནང་བའི་གི་སྐབས་ལུ་གཙོ་རིམ་འདི་ཚུ་བཟོ་བའི་གི་ནམ་དུས་ལུ་ད་ང་བཅས་ར་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གི་སྦེ་ར་འདི་ཚུ་ཏེ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ད་ཨ་ནི་འདི་རོགས་སྤྱི་འོག་ཁོང་ར་སྤྱི་འོག་ཚོགས་པ་ཚུ་འགོ་འདྲེན་འཐབ་པའི་ཞུ་ནི་ལགས། སྤྱི་འོག་ཚོགས་པ་གིས་རང་སོའི་སྤྱི་འོག་ནང་ལས་ང་བཅས་ནཱ་ལས་ཡི་གུ་ཅིག་བཏང་། ད་ང་བཅས་ད་ཚོགས་འདུ་འདི་རན་ཚོགས་སྡེ་འདི་རན་ཏེ་ཟེར། ད་རནམ་ད་ལུ་ད་མི་སེར་ཚུ་རང་སོའི་འཆར་གཞི་བསམ་འཆར་ཚུ་བསྡུ་ལེན་འབད་གནང་འབག་ཤོག་ཟེར། ཏེ་ཚོགས་པ་ཚུ་འབག་སྟེ་འོང་ལགས། ཁོང་ར་མི་སེར་འཛོམས་འདུ་རྐྱབ་ཞིནམ་ལས་ལགས། ང་བཅས་འདི་ནང་བཅའ་མར་གཏོགས་མི་ཆོག་པས་ལགས། ད་བཅའ་མར་གཏོགས་ཏེ་འབད་རུང་ང་བཅས་ནཱ་འདི་ནང་འདི་དང་འདི་བཙུགས་འདི་བཞག་ཟེར་སླབ་མི་ཆོག་ལགས། ང་བཅས་ད་རང་སོའི་ལམ་ལུགས་ཅིག་འདུག་པ་ལགས། ད་དེ་ད་ཆོག་པས། དེ་འབདཝ་ད་ང་བཅས་ད་འཆར་གཞི་ཨ་ནི་བཙུགས་ཨ་ནི་བཞག་ཨ་ནི་མི་བཏུབ་ཟེར་སླབ་མི་ཆོག་ལགས། དེ་ག་ར་ཁོང་ར་ཚོགས་པ་དང་མི་སེར་ཚུ་ལུ་དབང་ཟེར་ཨིན་ལགས། འདི་ཁོང་ག་ཅི་བཙུགས་དོ། ཏེ་ཚོགས་པ་ལྔ་གིས་ཕར་ལས་ཚུར་བསྡུ་ལེན་འབད། དེ་ལས་ང་བཅས་ལུ་ནཱ་རྒེད་འོག་ནང་གནང་འོང་ལགས། དེ་ལས་ནཱ་རྒེད་འོག་ནང་ལྷོད་ཞིནམ་ལས་དེ་ལས་བདག་སྐྱོང་འགོ་དཔོན་ང་གིས་སྦེ་ཞིབ་འཚོལ་རྐྱབ་པས་ལགས། ཕྱི་ཚེས་ནང་ས་ནང་རྐྱབ་པས་ཞུ་ནི་ལགས། ག་ཅི་ཟེར་མར་ལས་འོངམ་ད་ཏེ་ད་མི་སེར་རེ་རེ་བཞིན་དུ་གི་འཆར་གཞི་རེ་རེ་འོང་ལགས། ཨ་ནི་འབད་ནི་གིས་ད་ག་ར་བཙུགས་ད་པ་ཅིན་མ་དངུལ་ཡར་གནང་མི་དེ་ཚད་ཅིག་ལས་བརྒལ་མེད། དེ་འཆར་གཞི་ཁྱིམ་གུང་པ་གཅིག་ལུ་ར་འགྱོ་ནི་གི་འཆར་གཞི་འོང་མི་ལགས་ལ་ལུ་འདི་ལགས། ཨ་ནི་འབད་ཞིནམ་ལས་ང་བཅས་ཀྱིས་ཁོང་ལས་བསྡུ་ལེན་འདི་ལེན་ད་པས། ཏེ་ང་བཅས་ད་ཕྱི་ཚེས་ནང་ས་འབད། དེ་ལས་ང་བཅས་ཚོགས་འདུ་ཚོགས་འབདཝ་ད་ཨ་ནཱ་ལུ་ཚོགས་པ་དང་ད་དམངས་མི་བདག་སྐྱོང་འགོ་དཔོན་ཏེ་གཞུང་གཡོགཔ་འདི་ཚུ་འོང་ལགས། ཨ་ནཱ་ལུ་ང་བཅས་དེ་ལས་ཨ་ནཱ་སྦེ་བསྟུན་གྲོས་འབད་འབད་ད་ཁག་ཆེ་མི་ཚུ་གདོང་ཁར་འཐོན། ཁག་ཨ་ཙི་ཙི་ཁག་མ་ཆེ་ཁག་མ་ཆེ་འདི་ག་ཡང་མིན་ནུག་ལགས། ག་ར་ཁག་ཆེ་ཙང་ཙང་མེན། ཨིན་རུང་ཨ་ཙི་གདོང་ཁར་ད་རྒྱབ་བཤུད་འབད་དགོཔ་ཐོནམ་མས་ལགས། ཨ་ནི་བཟུམ་འབད་འབད་གོ་རིམ་སྒྲིག་སྟེ་ར་ཏེ་རྡོ་གཅིག་ད་རྡོ་གཅིག་ཁོང་གིས་འཆར་གཞི་བཙུགས་མི་འདི་འབད་མ་ཚུགས་སང་ཕོད་ང་བཅས་ལོ་དང་པ་ནང་བཞག་པས་ལགས། ཁག་ཆེ་འབད་བ་ཅིན་འདི་ཁག་མ་ཆེ་ཡོད། ད་མི་སེར་གྱིས་ག་བཙུགས་མི་འདི་འབད་ད་པ་ཅིན་འདི་མ་དངུལ་ད་ལ་ལང་མི་ཚུགས་པས་ཞུ་ནི་ལགས། ལགས་སོ། ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། དེ་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཅིག་ག་ཅི་ཐོན་ཏེ་འདུག་ཟེར་བ་ཅིན་ད་རྒེད་འོག་བདག་སྐྱོང་གི་ཁ་ཐུག་ལས་མང་ཤོས་ཅིག་མ་དངུལ་འདི་ད་ང་བཅས་ར་ཆོས་དང་ལམ་སྲོལ་དེ་ལས་སོ་ནམ་ཞིང་ལམ་ནང་ལས་ཕར་བཏང་སྟེ་གི་སྦེ་འདུག་ཟེར། དེ་སྒྲིག་གཞི་དང་མ་འཁྲིལ་བར་ཕྱག་ལཱ་མཛད་ནུག་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ད་སྒྲིག་གཞི་དང་མ་འཁྲིལ་བར་ཕྱག་ལཱ་མཛད་དགོ་མི་གི་ད་གནད་དོན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ལགས་ལགས། ངེ་ད་མ་པ་གཞན་ཁ་འདི་ང་ཞུ་ནི་མེད་ལགས། ངེ་རྒེད་འོག་ནང་འབད་བ་ཅིན་ཏེ་ལྷ་ཁང་དགེ་འདུན་ནང་ལས་ཕར་ལམ་ལུགས་ལས་བརྒལ་སོང་ལགས། དེ་སྦེ་ཚད་མེད་འདི་མ་བཏང་ཟེར་ཞུ་ནི་ལགས། ད་བརྒྱ་ཆ་ཁོང་གིས་ད་གནང་སྦྱིན་མ་ལས་བརྒྱ་ཆ་10ཙམ་བཏང་ཆོག་པས་ལགས། བརྒྱ་ཆ་10ཙམ་ལས་བརྒལ་ཏེ་12དང་15སྦུག་ནང་ལས་ཕར་འགྱོ་འགྱོཝ་ལགས། ད་འབདཝ་ད་ལུ་ད་ལྷ་ཁང་དགེ་འདུན་ཚུ་ལུ་གྲྭ་ཚང་གི་ད་ང་བཅས་གཡུས་སྒོ་ནང་ལས་འབད་བ་ཅིན་ཏེ་ལྷ་ཁང་དགེ་འདུན་ག་ར་མི་སེར་གྱི་ལྷ་ཁང་དགེ་འདུན་སྦེ་འདུག་པ་ལགས། ད་ནཱ་ལས་ང་བཅས་སྤྱི་འོག་ལྔ་ནང་ལས་ལྷ་ཁང་དགེ་འདུན་དྲུག་དེ་ཅིག་ལགས། དྲུག་ནང་ལས་ཅིག་ཨ་ནཱ་བན་ཇ་སྤྱི་འོག་རྐྱངམ་ཅིག་རྫོང་ཁག་གྲྭ་ཚང་གི་ཨིན་ལགས། གཞན་འདི་ཚུ་ག་ར་མི་སེར་ལུ་རྩིས་སྤྲོད་དེ་ལགས། ཨ་ནི་འབད་ཞིནམ་ལས་ད་གྲྭ་ཚང་འདི་རོགས་ག་དེ་སྦེ་ར་གཞུང་གིས་མཛད་ད་མས་ལགས། ད་ཨི་གོ་མི་སེར་གྱི་ལྷ་ཁང་ཚུ་འདི་ད་མི་སེར་ལས་བསྡུ་གེ་ཟེར་འཐེན་ནི་ས་གོ་མེད་ལགས། བཞག་གེ་ཟེར་གནམ་མེད་ས་མེད་རྩ་ཆེ་ཏོག་ཏོ་སྦེ་འདི་དང་ཕུ་གི་ཕམ་འདི་ཚུ་གིས་རོགས་སྒྲུབ་བཞག་བཞག་སྦེ་བཞེངས་བཞག་བཞག་པའི་ལྷ་ཁང་ཅིག་ཨིན་པས་ལགས། བཀོ་བཞག་ད་མི་བཏུབ་པས་ལགས། ད་ཨ་ནི་ལྷ་ཁང་རམ་འགྱོ་སྒང་འདི་ཏེ་དང་པ་ང་བཅས་གཙང་མ་མི་སེར་ལུ་ཕན་ག་ཅི་ལུ་གནོད་པ་ཐལ། ཅོག་ར་འཐདཔ་སྦེ་ད་ག་ར་ལུ་གཞུང་ལུ་འབད་རུང་ག་ར་འབད་རུང་རྒྱལ་ཁབ་ནང་བཞུགས་མི་ག་ར་ལྷ་ཁང་ཅིག་འབདཝ་ད་ཕྱག་འཚལ་རྟེན་ཅིག་འབད་ཞིནམ་ལས་གསོལ་བཏབ་རྟེན་ཅིག་འབད་ཞིནམ་ལས་ཨ་ནི་གིས་སྦེ་གནོད་པ་ཅིག་མི་འབྱུང་ག་མནོ་སྟེ་ང་བཅས་ཀྱིས་ཅིག་དམིགས་ཡུལ་ཨ་ནི་བཞག་སྟེ་ང་བཅས་ད་ལྟོ་ལྷ་ཁང་འདི་ཚུ་ང་བཅས་གསར་སྒྲུབ་འབད་ནི་མེད་ལགས། ང་བཅས་འཆམ་ད་ལྕགས་ཤོག་འདྲཝ་ཤིང་འདི་ཚུ་མེདཔ་འགྱོ་འགྱོཝ་འབདཝ་ཨ་ཙི་མེདཔ་འགྱོ་ཚུ་ང་བཅས་ཀྱིས་ད་ལོ་རེ་བཞིན་དུ་གཅིག་གུ་མེན་པར་ཨ་ཙི་རེ་ཨ་ཙི་རེ་བགོ་བཤའ་རྐྱབ་ཅིག་ལོ་ད་རེས་དུས་ཅི་ནཱ་བན་ཇར་སྦེ་སང་ཕོད་ཕར་དྲག་མོ་གླིང་ཨ་ནི་སྦེ་ལོ་བཀོ་ས་ས་འགྱོ་དོ་ལགས། ད་ང་བཅས་ཀྱིས་ད་ཐབས་མེད་ཐེངས་པོ་གཅིག་གུ་དང་སུ་ཁོང་གིས་ང་གིས་བལྟ་ཡི་ལགས། ད་ཡར་རྩིས་ཞིབ་དབང་འཛིན་གྱི་སྙན་ཞུ་བལྟཝ་ད་འདི་མང་ཤོས་ར་སོ་ནམ་ཞིང་ལམ་དང་ལྷ་ཁང་ནང་བཏང་ནུག་ཟེར་མི་ཅིག་ཡོད་ལགས། ད་སོ་ནམ་ཞིང་ལམ་འདི་གུ་ལྷོདཔ་ད་འདི་ད་སོ་ནམ་ཞིང་ལམ་ཟེར་དང་ཕུ་གི་ད་ཧེ་མ་གི་ཁོང་གི་ཕར་ལམ་ལུགས་ནང་སོ་ནམ་ཞིང་ལམ་གྱི་ཨིན་ཟེར་དེ་སྦེ་བཀོད་བཞག་ནུག་པ་ལགས། ད་ད་རེས་སྐབས་ཅིག་སོ་ནམ་ཞིང་ལམ་ཟེར་མེན་པར་མི་གི་གནས་སྟངས་བལྟ་དགོཔ་འདུག་ལགས། མི་གི་གནས་སྟངས་ད་ལོ་ནཱ་གཡུས་ཁ་ལུ་སྡོད་མི་ཟེར་མང་ཤོས་མི་གསུམ་དེ་ཅིག་ཨིན་པས་ལགས། མི་གསུམ་ནང་ལས་གསུམ་ཆ་ར་ལོ་55བརྒལ་མི་ཙང་ཙང་ཨིན་མས་ལགས། ཏེ་གཞོནམ་འདི་ཚུ་དང་ན་གཞོན་ཚུ་མ་པ་ར་སྡོད་མི་བཏུབ་པས་ལགས། ད་གཙོ་བོ་ཅིག་ག་ཅི་ང་བཅས་ག་ཅི་བལྟ་དོ་ཟེར་བ་ཅིན་ཏེ་སྨན་ཁང་དང་འབྲེལ་བའི་གི་ལགས། ད་ནད་ག་ཅི་ལོ་ལོ་ཡར་འགྱོ་སྒང་འདི་ནད་མང་སུ་ཅིག་སྦེ་ཏེ་ད་ག་ལམ་ཅིག་མེད་སྒང་འདི་དེ་ལས་སྒལ་ཐོག་འབག་ཏེ་ནང་སྡོད་ས་ག་ར་བརྗེད་འོང་ལགས། ད་བི་བི་ཨེསི་ནང་ལས་ལོག་ལོག་ཏན་ཏན་ད་གཞན་ངའི་ནང་འདི་ཨམ་ཅིག་དཀའ་ངལ་འདི་མ་ཐོན་ལགས། ད་ཨ་ནི་དམིགས་ཡུལ་ཨ་ནི་བལྟ་སྦེ་ང་བཅས་ད་ལམ་དང་ཆུ་མེ་ཅིག་ཁྱིམ་རེ་རེ་བཞིན་དུ་བསྟན་བྱིན་དོ་ལགས། ང་བཅས་ད་ང་བཅས་དམིགས་ཡུལ་འབད་རུང་གཞུང་གི་དམིགས་ཡུལ་ལུ་ཅོག་ར་འཐད་འོང་ལགས། ང་བཅས་འབད་བ་ཅིན་ངེའི་ན་གཞོན་ཚུ་ལོག་མི་འོང་ག་ཟེར་མི་ཅིག་ཨིན་ལགས། ད་ན་གཞོན་ཚུ་ལོག་པ་ཅིན་ཏེ་ཐོན་ཁུངས་ཚུ་ཡོད་པ་ཅིན་ན་གཞོན་ལོག་མི་འོང་པ་ལགས། ཐོན་ཁུངས་མེད་པ་ཅིན་ལོག་མི་བཏུབ་པས་ལགས། ཧེ་མ་ར་ག་ཅི་དྲིས་པ་ཅིན་ང་བཅས་གཡུས་ཁར་ལམ་ལྷོད་ཅི་ག་ཟེར། ལམ་ཚུ་ནང་བཏང་ནུག་ག་ཟེར། ཆུ་འདུག་ག་ཟེར། མེ་འདུག་ག་ཟེར། ཏེ་ཁོང་གིས་ན་གཞོན་ཚུ་དྲི་བ་ར་ཨ་ནི་བཀོད་འོང་ལགས། ད་ཨ་ནི་དམིགས་ཡུལ་ཨ་ནི་བཀོད་དེ་ང་བཅས་ད་ལམ་སོ་ནམ་ཞིང་ལམ་སོ་ནམ་གྱི་ཐོན་ཁུངས་བལྟ་སྟེ་མེན་པར་སྨན་ཁང་དང་འབྲེལ་བ་གི་ད་ཁོང་རང་གི་ད་ཅིག་ལགས་བཟའ་ནི་འཐུང་ནི་ད་ག་ར་ད་རེས་སྐབས་ཅིག་ཡར་རྒྱས་དང་འཁྲིལ་ཏེ་གཡུས་ཁར་ཐོན་མི་ཚུ་ག་ནི་ཡང་མིན་འདུག་ལགས། ག་ར་ཕྱི་ཁ་ལས་བཏོན་བཟའ་དགོ་པས་ལགས། སྒལ་ཐོག་འབག་འགྱོ་དགོ་པས་ལགས། རྒན་ག་ག་རྒན་རྒས་ཚུ་འབད་མི་ཚུགས་པས་ལགས། ཨ་ནི་འབད་ནི་ང་བཅས་དམིགས་ཡུལ་ཅིག་ཞབས་ཏོག་ངོ་མ་ཅིག་གཅིག་འདི་ཁྱིམ་སྟོང་གུང་སྟོང་མི་ཐོན་དོན་ལས་ཨིན་ལགས། ན་གཞོན་ཚུ་ལོག་ནི་དོན་ལས་ར། ད་གཅིག་འདི་ད་སྨན་ཁང་དང་འབྲེལ་བ་གི་ལགས། ད་སོ་ནམ་ཞིང་ལམ་གོ་ཅིན་སོ་ནམ་ཞིང་ལམ་འབད་བ་ཅིན་ཁོང་གིས་ད་ལམ་ལུ་འཁྲིལ་བ་ཅིན་ཨ་ནི་ལམ་བཏོན་ས་ལས་སོ་ནམ་གྱི་ཐོན་ཁུངས་བཏོན་དགོ་ཟེར་སྨོ་ལགས། སོ་ནམ་ཐོན་ཁུངས་ཐོན་འོང་། སྨན་ག་ཅི་ལོ་ཁོང་རང་གི་གཟུགས་ཕར་གྱི་རྒན་རྒས་འདི་ཚུ་ལུ་ཕན་ཐོགས། ན་གཞོན་འདི་ཚུ་ལོག་སྦེ་ང་བཅས་གུང་སྟོང་འདི་ཨ་ནཱ་ལས་སེལ་ཚུགས་ནི་མས་ཟེར་མནོ་བཏང་ཡི་ལགས། ད་སྤྱི་ལས་བལྟ་བ་ཅིན་ས་གནས་གཞུང་གི་བཅའ་ཁྲིམས་དང་འཁྲིལ་བ་ཅིན་ཏེ་ས་གནས་གཞུང་གིས་ཏེ་བདག་སྐྱོང་འདི་ཚུ་ལུ་འབད་རུང་རྒཔོ་ཁྲི་འཛིན་ལུ་འབད་རུང་ཏེ་དབང་ཚད་ཅིག་འདུག་ཟེར་ཞུ་ནི་ལགས། ད་གཙོ་རིམ་འདི་ཏེ་གོང་འཕེལ་གྱི་ཕྱག་ལཱ་མཛད་ནི་གི་ནང་ལུ་དེ་འབདཝ་ད་ད་རེས་སྒྲིག་གཞི་ལམ་ལུགས་ལུ་བརྟེན་ཏེ་གིས་སྦེ་སྟབས་མ་བདེཝ་ཐོན་མས་ཟེརཝ་ད་ལུ་ད་འདི་ནཱ་བུ་གི་ཁ་ཐུག་ལས་འབད་བ་ཅིན་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། ས་གནས་གཞུང་གི་བཅའ་ཁྲིམས་ཀྱི་ལུ་ཡོད་པའི་གི་དབང་ཚད་འདི་ནཱ་བུ་གི་ཁ་ཐུག་ལས་ལེགས་ཤོམ་སྦེ་ཧ་གོ་དོ་ག་ཟེར་མི་ཅིག་ལགས་ཅིག། ད་ནི་བཅའ་ཁྲིམས་འདི་ལགས་ང་བཅས་ད་ས་གནས་གཞུང་གི་བཅའ་ཁྲིམས་འདི་ང་བཅས་ད་རྒེད་འོག་གི་ཚུ་ལག་ལེན་འཐབ་དགོཔ་ཨིན་པས་ལགས། ད་བཅའ་ཁྲིམས་འདི་མཇལ་བལྟ་བ་ཅིན་དབང་ཚད་གནམ་མེད་ས་མེད་མང་སུ་འདུག་ལགས། ག་ཅི་འབད་རུང་འབད་ཆོག་ཆོག། ཕུ་རུང་ཕུ་ཆོག་ཆོག། གཟིགས་རུང་གཟིགས་ཆོག་ཆོག་འདུག་པ་ལགས། ཨིནམ་ད་ལུ་ད་ང་བཅས་ཀྱིས་འདི་ཨིནམ་འདི་མནོ་སྟེ་འདི་དང་འཁྲིལ་ཏེ་ལཱ་འབད་ལཱ་འབད་དེ་འགྱོ་བའི་སྒང་འདི་ལུ་འདི་ད་རོགས་གཞན་འདི་བཙུགས་ཏེ་ཚུ་གི་ནང་ལས་ཕར་ད་བཅའ་ཁྲིམས་ཁོང་རང་གིས་ཁོང་རང་བཅའ་ཁྲིམས་ལེ་ཤ་འདུག་པ་ལགས། ད་ཨེཀཊ་ཨེནཌ་གའིཌ་ལའིནསི་མངམ་འབད་ནི་གའིཌ་ལའིནསི་མངམ་འབད་ནི་འདི་གིས་ད་ང་བཅས་བཅའ་ཁྲིམས་གཅིག་གུ་བཞག། རྒྱལ་ཁབ་ནང་གཞན་ག་ཡང་མེད། ཡ་འདི་ས་གནས་གཞུང་གི་བཅའ་ཁྲིམས་ཕྱིས་སུ་ག་ཡང་སྤྲོད་མི་ཆོག་མས། བཅའ་ཁྲིམས་ལྟར་དུ་ཁོང་རང་ལཱ་འབད་འོང་ཟེར་བ་ཅིན་སྟབས་བདེ་ནི་མས་ལགས། ད་ང་བཅས་བཅའ་ཁྲིམས་ལྟར་དུ་ལཱ་འབད་འགྱོ་བའི་སྒང་འདི་ལུ་དེ་ལས་རོགས་དངུལ་རྩིས་ལྷན་ཁག་སོ་སོ་མས། ས་གནས་གཞུང་འདི་སོ་སོ་ཁོང་རང་ལས་སྡེ་བཙུགས་ཏེ་ཚུ་གི་སོ་སོ་མས། ཨ་ནི་འབད་ཞིནམ་ད་ལཱ་འབད་འགྱོ་བའི་སྒང་འདི་ལུ་ང་བཅས་བཅའ་ཁྲིམས་དང་འཁྲིལ་འགྱོ་བའི་སྒང་འདི་ལུ་ཨ་ནི་བཅའ་ཁྲིམས་འདི་དགག་པ་འབདཝ་ད་དེ་ལས་ང་བཅས་ལཱ་འབད་མ་ཚུགས་ཐོག་ལུ་མས་ཞུ་ནི་ལགས། ད་ང་བཅས་བཅའ་ཁྲིམས་ང་བཅས་ས་གནས་གཞུང་གིས་ཨ་ནི་གུ་ཤུགས་བཏོན་འགྱོ་བ་ཅིན་དེ་ལས་མ་འོངས་པ་ད་ཨོ་ཌིཊ་ཅིག་ག་ལགས། ཁོང་ཚུ་སྟབས་མ་བདེ་མས། ཁོང་གིས་ད་ཞིབ་དཔྱད་རྐྱབ་པའི་ནམ་དུ་ལོ་རེ་ཚར་རེ་རྐྱབ་མི་འོང་ཤིག་ལགས། ཁོང་ཐད་ཀར་དུ་ཁོང་ག་ཅི་སླབ་མས་ཟེར་བ་ཅིན་རོགས་བཅའ་ཁྲིམས་འདི་ཚུ་འབག་འོང་མས་པ་ལགས། བཅའ་ཁྲིམས་འདི་འབག་འོངམ་ད་ཏེ་ང་བཅས་ས་གནས་གཞུང་འདི་བཅའ་ཁྲིམས་འདི་ཤུགས་མེདཔ་ཅིག་སྦེ། ཏེ་གཞན་གྱི་བཅའ་ཁྲིམས་འདི་ཤུགས་ཡོདཔ་ཅིག་སྦེ། དེ་ལས་ཁོང་གིས་ད་ཨ་ནཱ་ལས་འབདཝ་ད་ཨོ་ཌིཊ་མེ་མོ་ཟེར་སླབ་མས། ད་ཨ་ནི་ཚུ་བཅའ་ཁྲིམས་འདི་གཞན་གྱི་ང་བཅས་ཨེལ་ཇི་བཅའ་ཁྲིམས་དང་མ་འཁྲིལ་བས་ཟེར་མེན་པར་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་མ་འབད་ཟེར་མེན་པར་གཞན་གྱི་བཙུགས་ཏེ་ཚུ་གི་བཅའ་ཁྲིམས་དང་འཁྲིལ་ཏེ་མ་འབད་ཟེར་མི་འདི་མེ་མོ་དང་ཨ་ནི་བརྟེན་པ་འདི་ལཱ་འདི་ཨ་ནཱ་ཐོག་ལུ་མས་ཞུ་ནི་ལགས། ལགས་སོ། ད་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་དྲི་ལ་གི་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་ས་གནས་གཞུང་གི་ནང་ལུ་ཏེ་བཙག་འཐུ་གི་ནང་ལུ་བཅའ་མར་གཏོགས་ནི་གི་དོན་ལས་དྲི་ལ་ཤེས་ཡོན་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ཏེ་ནཱ་རྒེད་འོག་ནང་ལས་ཕར་འོང་སྟེ་ང་བཅས་ར་ལཱ་འབད་ས་བལྟ་སྦེ་འབདཝ་ད་ལུ་མང་ཤོས་ཅིག་ཏེ་གློག་རིག་ཡོངས་འབྲེལ་གྱི་ཐོག་ལས་འབད་དགོ་པའི་གི་ཕྱག་ལཱ་ལེ་ཤ་ཅིག་ར་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དྲི་ལ་ཤེས་ཡོན་ཡོད་མི་འདི་གིས་བཏུབ་པས་ག། ཡང་ཅིན་ད་ང་བཅས་ར་གི་ཤེས་ཚད་ཅིག་ར་ཏེ་དགོ་པས་ག་ཟེར་མི་ཅིག་ལགས། གནས་སྟངས་བལྟ་བ་ཅིན་དྲི་ལ་ཤེས་ཡོན་གྱིས་བཏུབ་པས་ཟེར་མནོཝ་མས་ལགས། ད་ཤེས་ཚད་དགོ་པས་ལགས། ཁག་ཆེ་ཨིན་རུང་ཨི་ཁ་ལས་ཕར་ཨ་ནི་སྦེ་ཏེ་རང་ཏེ་བལྟཝ་ད་ཏེ་ཨ་ནི་དྲི་ལ་ཤེས་ཡོན་ཡོད་རུང་བཏུབ་པས། ཨིནམ་ད་ལུ་ལགས་དྲི་ལ་ད་རེས་སྐབས་ཀྱི་གནས་སྟངས་དང་འཁྲིལ་སྦེ་ད་ལཱ་ག་ར་ཡོངས་འབྲེལ་ཐོག་ལས་ཡར་འབད་དགོ་པས་ལགས། ད་སྦྱོང་བརྡར་ཅིག་འབད་རུང་ད་ཡིག་ཚང་ནང་སྡོད་རུང་ཨི་ཁར་སྡོད་རུང་ག་ར་ད་ཡོངས་འབྲེལ་ཐོག་ལས་འབད་དགོ་པས་ལགས། ཨ་ནི་འབད་ནི་འདི་གིས་ད་མ་པ་གཞན་ལ་ལུ་ཅིག་སེམས་ཁར་ཕོག་ནི་འོང་ལགས། ད་ཁ་སྐད་འདི་གཉིས་ཆ་ར་ཤེས་དགོཔ་འདི་ཁག་ཆེ་ཞུ་ནི་ལགས། ད་ཕྱི་སྐད་ནང་སྐད་གཉིས་ཆ་ར་ལགས། ད་ནང་སྐད་ཤེས་མི་ཚུ་ཕྱི་སྐད་འདི་མ་པ་ཤེས་འོང་ལགས། ཕྱི་སྐད་ཤེས་མི་ཚུ་ནང་སྐད་ལྷབ་དགོཔ་འདུག་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ཨ་ནཱ་ལུ་རྫོང་ཁ་སྦེ་ཨ་ནི་མིན་འདུག་ལགས། ཨེཔསི་མེད་ནི་འདི་གིས་ལགས། ག་ར་ཨིང་ལིཤ་ཐོག་ཁར་འབད་ཕྱི་སྐད་ཐོག་ཁར་འབད་ནི་འདི་གིས་ལགས། རོགས་ད་རྫོང་ཁ་ད་རང་སྐད་ཤེས་མི་ཚུ་ད་ནཱ་བཙག་འཐུ་གྲུབ་ཡོད་མི་ཚུ་ཨ་ཙི་དཀའ་ངལ་ཐོན་པས་ཞུ་ནི་ལགས། ད་སྦྱོང་བརྡར་འབད་རུང་ད་སྐབས་སྐབས་རེ་རོགས་ད་ཞིབ་དཔྱད་འབད་ད་ཡོངས་འབྲེལ་གྱི་ད་སྦྱོང་བརྡར་ཡོད་འབད་བ་ཅིན་ད་ཁོང་ཚུ་བཏང་མི་ཚུགས་ཞུ་ནི་ལགས། ག་ཅི་ཟེར་ཕར་འགྱོ་སྟེ་འབད་རུང་ད་ཁོང་གིས་ད་ལག་ལེན་འཐབ་མ་ཤེས་འབད་ནི་འདི་གིས་ཁོང་ར་སྟབས་མ་བདེ་ཁག་ཁ་ཐོན་མས། དེ་ལས་སྦྱོང་བརྡར་ཕར་འགྱོ་སྟེ་ད་ཟེ་རོ་ཅིག་མེན་ཏེ་ད་ཡོན་ཏན་ཐོབ་མི་ཚུགས་པས་ལགས། ཨ་ནི་འབད་ནི་འདི་ད་ཤེས་ཚད་འདི་ཁག་ཆེ་བས་ལགས། ཨིན་ད་ལུ་ད་ཁ་སྐད་གཉིས་ཆ་ར་ཤེས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་འདི་ཏེ་ནཱ་ཏེ་རྩ་མང་རྒེད་འོག་ནང་ལས་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་རྒེད་འོག་ནང་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། ད་སྤྱིར་བཏང་ང་བཅས་ར་གི་རྒེད་འོག་གི་གནས་སྟངས་རྒེད་འོག་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་Data Center Equipment Network དང་སི་ཀིའུ་རི་ཊི་ཨིན་ཕ་ར་སི་ཊག་ཅར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་pupwangchu@rma.org.bt དང་unamgyal@rma.org.bt དེ་ལས་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་སྤོ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo and welcome to the English news from the BBS. I am Yeshi Gyaltsuen. First, the headlines. Bhutan launches new FDI policy to diversify economy, encourage innovation and enhance private sector collaboration. Two individuals accused of posing as licensed lawyers as Bar Council cracks down on unauthorized legal services. And Bhutan sets ambitious goal to restore 50,000 hectares of degraded land in the next 10 years. Now the details. Bhutan now has a new foreign direct investment or FDI policy. The Industry, Commerce and Employment Ministry launched the FDI Rules and Regulations 2025 today. It is aimed at building a resilient, inclusive and sustainable economy through responsible and strategic foreign investments. The revised framework opens several sectors to full foreign ownership and introduces venture capital funds to support startups, while also encouraging stronger partnerships with the private sector. To get more insights into the new policy and its potential impact on Bhutan's economy, our reporter Deki Lhazom spoke to the Industry, Commerce and Employment Minister. The FDI Rules and Regulation 2025 consolidate both policy and regulatory frameworks into a single document la. So why was this change made, and how does this new structure improve investor experience and policy enforcement la? Yes. Before we had two set of documents. One was the FDI Policy 2019 and the other the FDI Rules and Regulation 2019. So often, you know, investors, domestic partners, they could not really see these two documents comprehensively at one go, often creating some, you know, issues down the line on compliance and then requirements. Then we consolidated these two. So the whole purpose was to, you know, make it simple and then make it more easier for them to understand. So the revised rules now permit up to 100% foreign ownership in high potential areas like IT, renewable energy and healthcare la. So how will the government ensure that this level of liberalization does not harm the country's national interest? Before, most of the sectors were capped, foreign investment was capped at 74. Many priority sectors are opening up for 100% FDI. But that said, it doesn't mean, you know, it's necessary and mandatory for all foreign investors to really invest and then hold 100% of any business venture they open up here. It's actually brings more flexibility, and this makes our country, our economy very more attractive for foreign investors. So from the entry to then, you know, formalizing, incorporating that company to their business here, the growth, and up until the exit, if they want to wind up. So from entry, growth to the exit level, so there are a very clear set of policy guidelines and then, you know, due processes stipulated quite clearly that actually checks on some other larger national interest concerns we have. So the 2025 rule now places greater emphasis on private sector involvement, including the ability for Bhutanese businesses to partner with foreign investors and even use land as equity la. So what specific strategies are being employed to enhance the capacity of Bhutanese businesses to participate in these partnerships? Right, so private sector investment, participation, or private sector growth is at the center of all the economic formulation, including these FDI rules and regulation 2025. So from a regulatory perspective, when we allow any Bhutanese citizen to take part in a FDI venture by being able to contribute one's freeholding land, the land that one owns as an equity in any company itself gives us the opportunity, the Bhutanese, to participate in the FDI venture. Then the other thing is, you know, for us, from every angle, when it comes to FDI promotion, we have always stressed on the need for private sector participation. For instance, just look at the past few months and in the previous year, we had a lot of FDI roadshows in various countries. There too, we made sure and we called for active private participation so that these were the private sectors onboarded, then taken out, you know, they had their business ideas floated, and then a narrative given that, you know, government is behind each and every participant there. So with the introduction of provision for venture capital funds and support for startups, how will this encourage innovation and help young entrepreneurs through this? For any young entrepreneurs, you know, access to financing, that's the main hindrance. Conventional modes like from the banking with collateral base, now these are not adequate enough to finance the rising ambition, growing aspiration, and then also the ability, the talent pool among our young entrepreneurs are quite amazing. Some they can really match up to not just regional but at the global scale. But financing is a key. So now when VC comes in, so venture capital firms, like, if they are willing, some have already expressed interest in few sectors and few projects, by the way. So they can then invest, finance those, you know, entrepreneurs, their ideas, without the need for these entrepreneurs to register as FDI ventures la. So that's a clear advantage there. The construction of the 1,125 megawatt Dorjilung hydropower project officially began today. Groundbreaking ceremonies for the construction of access roads and bridges were conducted simultaneously at Kuri Sampa and Riwan in Mongar. The ceremony follows last month's contract signing with two private firms to build over 20 kilometers of access roads and two major bridges valued at around 480 million ngultrum. Scheduled for completion within 1 year, this infrastructure will be critical for transporting materials, machinery and personnel to dam, hydropower powerhouse and headrace tunnel sites, among others. It is the second project after Khorlochhu hydropower project undertaken with Tata Power. The dam, headrace tunnel and powerhouse constructions are set to begin early next year. The Bar Council of Bhutan has reviewed over 60 complaints received since 2020 against individuals misrepresenting themselves as legal practitioners and unlawfully offering legal services to the public. The council is cautioning the public to refrain from seeking services from such individuals. More recently, the council confirmed cases of two men allegedly offering such services and accepting payments. The Bar Council of Bhutan has found that an individual named Kinley Wangchuk falsely claimed to be a licensed lawyer, provided legal services, and accepted payment despite not being registered with the council. As a result, the council issued a warning and recommended the revocation of his trade license. Similarly, the council ordered the revocation of Kinpin Legal Firm, operated by an individual named Tashi Phuntsho, who allegedly falsely claimed to be a licensed legal representative. He had accepted fees without delivering the promised legal services and failed to communicate or translate documents as agreed. The Bar Council said it has received numerous complaints, particularly from Bhutanese living abroad, expressing dissatisfaction with the quality and reliability of the legal services they obtained. Many of these complainants reported issues surrounding the lack of communication, inadequate representation, non-responsiveness after payment, and unprofessional conduct by some lawyers, among others. Complaints are now coming from various sources. Some of these very prominent sources are courts, from lawyers, from paralegals, and from the clients. And the nature of these complaints are usually in the form of breaching the code of conduct. As numerous law firms operate without proper regulation, the Bar Council urges the public to ensure accessing services from lawyers registered and licensed by the Bar Council of Bhutan who are legally permitted to provide legal advice, represent clients, or prepare documents for legal proceedings. You need to have a very qualified lawyer to navigate your cases, because the legal experts are required and to minimize your risk. And they also go to court and, you know, like, represent on behalf of the clients in a very professional way, which is difficult in a very average case. Meanwhile, the Bar Council is working on strengthening its regulatory role to ensure that legal practitioners uphold the highest standards of professionalism and ethics. It intends to do so by enhancing its collaboration with the Dungkhag and district courts to monitor unauthorized legal practice. Kinzang Lhaden, BBS News. A driver and a passenger died on the spot after a truck veered off 100 meters of the road at Yechilo in Trashigang's Thrimshing Gewog this morning. The truck was carrying four people, including the driver. The two other passengers sustained minor injuries and were taken to hospital. The accident occurred around 8:30 a.m. while they were traveling from Thrimshing to a nearby forest to collect firewood. Sources said the truck toppled after the driver lost control due to a jammed steering wheel. Thimphu has taken its first practical step to stop dumping and start transforming its organic waste. For this, a new composting facility at the Meme Lhakhang landfill began operations today, using a Japanese aerobic method to convert wet waste into organic fertilizer. Though modest in scale, the initiative signals a long-awaited shift from landfill reliance to waste recovery. Today, organic waste such as vegetable peels, food scraps and market waste make up more than half of all rubbish sent to landfill. Every day, over 30 tons of organic waste is dumped at the Meme Lhakhang landfill. Until now, this organic waste simply piled up, producing harmful leachate and methane gas. Leachate, a toxic liquid from decomposing waste, has long threatened the valley's soil and water, while methane emissions accelerate climate change. But the new compost plant will change that. This is how Thimphu's wet waste will now be transformed. Inside the new composting plant, a mechanical mixer churns a heap of rotting vegetables and soil. The mixture is a part of a carefully measured process: seed compost, brown sugar, rice husk, and water added to trigger fermentation. Over time, natural heat builds up, breaking down the organic matter into rich compost without releasing foul odors or toxic runoff. Usually, 3,000 to 6,000 liters of leachate is produced in Meme Lhakhang landfill site every day. So this composting will help actually reduce the wet waste going to landfill and significantly help to reduce the leachate in the landfill site. According to the Thromde office, the compost produced will eventually be sold affordably, reducing reliance on chemical fertilizers and supporting Bhutan's goal of becoming a 100% organic nation by 2035. They added that residents' support will contribute to the success through proper segregation of waste at source. One difficult thing that we face when the waste comes in a mixed form is that we have to segregate here again la. So we would like to request every individual to be conscious of your own waste and then be responsible how to actually, you know, dispose of your waste. The composting plant was supported with approximately 47,000 US dollars or over 4 million ngultrum funding from the Institute for Global Environmental Strategies. Officials said this is a vital step towards a cleaner and greener Thimphu, where waste is no longer buried but returned to the earth as nourishment. Namgay Dem, BBS News. Bhutan aims to restore up to 50,000 hectares, equivalent to over 70,000 football pitches of degraded land over the next 10 years. To support this, the country hopes to secure around 50 million US dollars to be used in national priorities such as building resilience to climate change, protecting biodiversity and promoting sustainable development. To make this happen, the government has joined hands with Conservation International, an international non-profit organization, Bhutan Ecological Society and the Bhutan Trust Fund for Environmental Conservation. The four-party agreement marks an important step in Bhutan's ongoing efforts to protect its forests and natural landscapes. The agreement is part of Mountains to Mangroves initiative launched last year, which aims to plant over 10 million trees by 2030. As part of the plan, a one-day workshop was held to design a new funding approach that combines public, private and philanthropic aid to support the restoration plans. This effort will help secure long-term investments in biodiversity, climate resilience, and community livelihoods. It will also ensure Bhutan's constitutional requirement to keep at least 60% forest cover is not only maintained but made even better. Constitutional mandate to conserve its forest is an amazing thing, and it's unprecedented around the world. And that really influenced CI to really try to help make that real. Meanwhile, officials said it has been difficult to secure funds for conservation efforts. However, with a concrete new financing plan, the problem is expected to resolve soon. A study by Conservation International found that nearly 800 hectares of land in Bhutan have been restored by planting trees. The goal is to restore a total of 50,000 hectares. ས་གནས་ཧ་ལམ་ཅིག་ང་བཅས་ཀྱི་ནགས་ཚལ་ཉམས་ཏེ་ཡོད་པ་ལགས། ད་ཨ་ནི་ཉམས། Most forested areas are currently degraded. With this partnership, we aim to restore those areas into forest by planting around 10 million tree saplings. མི་འདི་ད་ང་བཅས་ལོག་སྟེ་ད་རུང་ཤིང་གི་ལྕམ། We have a lot of timber, but we need the timber also for the welfare of the people. So while sustainable harvesting is ongoing, this project is basically going to try to restore as many trees as possible that we planted, nurtured, and ensured that they grow into good forest for which the biodiversity can benefit, the people can benefit, and of course, our country can benefit at large. Along with funding and scientific support, Conservation International will also provide advisory support and help align the project with country's goals. And learning about initiatives, not just in the national parks, in the protected areas, but in the areas outside, in efforts to restore those areas, you know, to not just plant trees, but to bring back ecosystems and to create livelihoods from things like agroforestry that can create jobs for the people of Bhutan. To think of Bhutan as a whole was very inspiring to us. A comprehensive funding and national restoration roadmap will be announced later this year. After that, an agreement will be signed and planning for Bhutan's long-term conservation and restoration work will begin. Kezang Chopel, BBS News. Paro is seeing a rising number of stray cattle damaging crops and raising safety concerns among residents. To address the issue, local leaders have now decided to explore the possibility of electronically chipping cattle to trace ownership and discourage abandonment. The decision was made during the Dzongkhag Tshogdu session held yesterday. Most of these cattle have been abandoned and now roam the streets freely. They have been reported damaging crops and posing serious risks to both pedestrians and motorists. Currently, the stray cattle are captured and taken to a shelter in Dopshari Gewog, where owners are asked to reclaim their animals. However, many refuse to do so, fearing fines. According to staff at the shelter, many of the abandoned cattle are old and in poor health. The shelter now houses 20 cattle, far exceeding its capacity. The issue was raised during the Dzongkhag Tshogdu session. Local leaders proposed introducing a microchipping system. ཆིབ་སྦེ་བཙུགས་ཚུགས་པ་ཅིན། ད་ཨ་ནི་ཆིབ་འདི་བཙུགས་ཚུགས་པ་ཅིན་ང་བཅས་ནཱ། If we insert chips in cattle, we can trace their owners. Once identified, we can find them and make them collect their cattle from the shelter. ཡང་ན་དེ་གི་ས་གནས་ཀྱི་དོན་ལས་ཏི་རུ་བཀལ་ནི་གི་ད་ཨ་ནི་འཐུས་འདི་བསྡུ་ལེན་འབད་ཚུགས་ནི་མས་ཟེར། However, the district livestock officer and the Thromde Ngotsab suggested auctioning off unclaimed stray cattle. ཏེ་རུང་དར་ལ་གི་བཟུམ་འབད་བ་ཅིན་ཉིནམ་གཉིས་གཉིས་ཀྱི་བར་ན་འདི་ཨོག་ཤཱན་འདི་རྐྱབ་ར་རྐྱབ་མས་ལགས། སོ་ཨ་ནཱ་རྐྱབ་སྦེ་ང་ལས་རུང་། In Darla, they auction stray cattle every two days. Farmers looking for working oxen get what they need, and meat vendors also buy cattle. This system has significantly helped control stray cattle there. I believe it's time we adopt a similar approach in Paro. དཔེ་འདི་ཨ་ནི་བཟུམ་ཅིག་ད་རེབ་ལི་ཀེཊ་ལགས་འབད་དགོཔ་ཅིག་གནམ་མེད་ས་མེད་གལ་ཆེ་ཟེར། ཁྲོམ་ནང་ལས་ནོར་དང་རྟ་ཨ་རྟག་ར་བཟུང་སྟེ་གིས་ཡར་བསྐྱལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཉུང་སུ་ར། Each time we take stray cattle to the shelter, we bring in around 10 to 12 animals at minimum. The people managing the shelter are struggling to cope. If we can explore the possibility of auctioning the cattle, it could help ease the burden on the shelter and also address the public concerns. Possibility ཅིག་ཡོད་པ་ཅིན་ཟེར་ཞུ་ནི་སྦེ་ཨིན་ལགས། Despite the support for auctioning, the House chose to prioritize preventive measures over removal. After deliberations, the members voted in favor of the microchipping proposal. The meeting directed the District Livestock Office to study the feasibility of the chipping system and to begin consultations with relevant stakeholders for its implementation. For Karma Samten Wangdue in Paro, Tashi Dekar, BBS News. In the ongoing AFC Under-20 Women's Asian Cup qualifiers, Bhutan suffered a crushing 10-0 defeat at the hands of defending champions North Korea at the Changlimithang Stadium this evening. The visitors dominated from the start, scoring five goals in the first half as the young Dragon Girls struggled to hold their ground. North Korea continued their relentless attack after the break, adding five more goals to complete a commanding win in the regulation time. Earlier in Group A, Nepal secured a dramatic 1-0 victory over Saudi Arabia, netting the winner in the final minute. Up next on Sunday, Bhutan will face Saudi Arabia at 6 p.m., while Nepal will take on North Korea at 2 p.m. in a clash that could decide the group leader. A reminder of the headlines. Bhutan launches new FDI policy to diversify economy, encourage innovation, and enhance private sector collaboration. Two individuals accused of posing as licensed lawyers as Bar Council cracks down on unauthorized legal services. And Bhutan sets ambitious goal to restore 50,000 hectares of degraded land in the next 10 years. In the weather forecast from the NCHM, mostly cloudy to cloudy weather with light to moderate rainfall is expected over the country during the next three days. A few places in the country is likely to experience thunderstorms with mild wind gusts during the same period. And that brings us to the end of the bulletin. You can find all our stories on our website and social media. Thank you for watching. Take care. The Bhutan Lottery Limited invites bids from eligible Bhutanese firms for the supply of IT equipment. Interested eligible bidders may download the tender documents from https://corporate.bll.bt/. The duly filled tender documents should be submitted to BLL office within 25th of August 2025, and it will be opened on the same day at 11 a.m. For further information, please contact the administrative section, BLL, at 05253089 during office hours. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Royal Monetary Authority of Bhutan invites sealed bids from eligible and qualified bidders for the supply of office equipment, data center equipment, and network and security infrastructure. Tender documents must be submitted within 5th September 2025 before 11 a.m., and it will be open on the same day at 2 p.m. A complete set of bidding documents can be downloaded from www.rma.org.bt. RMA will not provide the bidding document in hard copy. For more details, please call 02323111 or extension number 112 during office hours, or contact the following emails: phupwangchu@rma.org.bt, unamgyal@rma.org.bt, ugyenl@rma.org.bt. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo and welcome. I'm Devika Pradhan, and with me today I have an interesting set of guests, a mix of global perspective and Bhutanese perspective as well. So first of all, I would like to welcome Sir Martin Puchner, who is a literary philosopher, historian, and also a professor at Harvard. And we have Dasho Kinley, also known as Dasho Ace Kinley, who is the first trained journalist of the country. Welcome. I hope to engage in a very meaningful conversation about culture, a topic that is often misunderstood in the country. So to begin with, Martin, we have been talking about culture for such a long time, but to get to the basics, what do you mean by culture? It's a big term, and it's always hard to define big terms, but here's my attempt. I try to define it through an opposition between know-how, which is technical knowledge, scientific knowledge, ways in which we can manipulate nature, engineering. So that's know-how. Culture, I think of as know-why. The big questions: why are we here? What is our relationship to the universe, to each other? What the interconnectedness that's so important here, the relation to the past and to the future. These are the sort of big questions, the why questions. And I think we can never answer them definitively, but we are always struggling with these questions. And I think culture is the work of meaning making, of trying to answer these questions. And that can include religion, of course, that is so important here. It can include literature and the arts. All of that, for me, falls under the rubric of culture, know-why. Wonderful. How about you, Dasho? I think this is why it's so nice to have Martin here, because we talk a lot about culture, right from school, workplaces, in Bhutanese society. And often we look at culture, the superficial aspects of culture, like the clothing, gho kira, language, architecture. You know, I think we don't really dig too deep in our discourse. You know. So that's why it's important. That's why I think it's very important to think about what culture means, which is so important for Bhutan. We're saying Bhutan's strength in the absence of military might, in the absence of economic strength, we say is our identity, and it's based on our culture. So I think that's why we need this discourse. We need to really think about it and understand it, I think, in a deeper sense. And this is why it's so nice to listen to Martin. And just building on that, our generation personally, we grew up listening this, that we should preserve our culture and tradition. But how do we really get to the roots of this in today's world and understand the true meaning of culture? I think we use it interchangeably sometimes, tradition and culture, because we talk about culture, the culture to be preserved, you know, and often I think we forget that culture needs to evolve to survive. You know. So this is when you're talking about your generation, my generation, we heard it from our elders also, that culture is what a grandfather had. And that's what something we must preserve, remaining static. Martin, as I've talked earlier, that we grew up hearing this, and Bhutan has also built this image to the outside world, like how Bhutan is known for its cultural heritage. So from a global perspective, how do you think that Bhutan presents to the outer world, or what is the significance of culture for Bhutanese context? Yeah, yeah. Well, I do think coming here and learning about Bhutan and what you hear from the outside is very culture focused. So in some sense, it's been an amazing experience to be here and see the kind of significance culture has here. One of the four pillars of gross national happiness, the emphasis on tradition in the absence of, as you said, military might, economic might, it's culture. And I think that is astonishing. I wish other countries other than Bhutan would have such an awareness of the importance of culture. But I understand your question. Is culture just preservation of what came before? Is culture just what the grandparents have? And from my perspective, having studied many different cultural traditions, I've come to the opinion that thinking of it as just preservation is too passive, as if culture is something that's given to you from an older generation. I think it's also something that has to be grasped, has to be taken by the new generation in its own way, and so that there is a lot of active, it has to be a very active process of taking that tradition and making it new. And so I think every generation has to redefine what tradition means, what aspects are important. It's not always the same, but it is always looking back. Every generation needs to look back, but maybe selecting slightly different aspects, foregrounding certain aspects, maybe not foregrounding others. And so that's the dynamic process. And I think that's not just true of Bhutan, that's true everywhere. But maybe because Bhutan has such an emphasis on culture, this process is particularly important and maybe also particularly fraught, because everyone is looking, everyone is observing what is happening, and because there's so much investment in culture, I think that's a very positive thing. But I can see that also it makes it difficult for that complicated process to play itself out. I think, like, that's what I've been asking Martin informally over the last 2 days, even when we, you know, here in Thimphu after Martin came. One, my worry was also that, you know, that Bhutan is largely an oral society. In the past, we've said, okay, you know, culture to be preserved. Often when we take, in that conversation, often we exclude the younger generation. Because the younger generation is something else. Ours is Gho, Kira, Lhagang, you know, the kind of conservative, sometimes quite stern aspects of culture. So I've also been asking Martin, what happens, you know, in an oral culture, how do we preserve? Yes. For the young generation, if they're excluded in the present conversation, yeah, how do they know, yeah, yeah, Bhutanese culture? Because now they are on technology, they're on the screen. Yes. So is that, what I've been asking also is that, are we at risk of losing our culture because we have not had that literary tradition to preserve and document Bhutanese culture? Dasho, now that you have said it, what are some of the threats from the outside that we have on our culture? Many people of my generation believed that culture was the tradition we had. We have to preserve that to be different from others. But now, everything, like initially transport, opening up, visitors coming in, tourists coming in, was a bit of a threat. But the information age and media coming in, then technology, then digital technology, every threat, and now AI. So every threat seems to be much more, you know, much more of a threat, literally, than the past, than the last one. You know? So it's like, with a sense of nervousness. Yes. How do we protect ourselves? How do we adapt? Yes. How do we adopt? So I think that's what we need to think about and discuss. Dasho, along with that, as you have already mentioned, due to the advent of internet, like, way before television came in Bhutan, so how has things evolved over that time from your lens? Quite dramatically, you know, because television, well, I would call it globalization, with the media being an important element of globalization, you know, the audiovisual media. We are, as an oral society, without having established a literary tradition, suddenly comes TV. You know, and you know that it's so much easier to watch TV and movies than to read a book. That's how people perceive literature, I think. Yeah. So, in that sense, yes, it has had a direct impact. We are talking about culture as in Bhutanese dress, code, language, and suddenly we have everyone, we have television, so everyone wants to be a K-pop star. Suddenly look like a K-pop star. Then you have Bollywood, Hollywood, you know, on the youth. And so what does that do to our identity, to our culture? So those are the risks. And even more than the appearances, the value system. Now that Dasho has brought up the topic of K-pop, so to give a little bit context, Martin was here for Bhutan Echoes, Drukyul's Literature and Arts Festival. During a session when Martin was in conversation about world literature and culture, a topic about K-pop popped up, right? So there, Martin said something like there couldn't be much fear of K-pop invading here in the Bhutanese context, but learning from that and creating a Bhutanese version of K-pop. That was really interesting, Martin. If you could elaborate that. No, you know, before coming here, I spent a month in Seoul, and I had been studying a little bit the history of K-pop in the past because I was interested, how did South Korea suddenly manage to create this cultural influence much, you know, beyond South Korea? No one had sort of expected that, right? It came sort of out of the blue for many people outside South Korea. And so I studied it, and I realized that it wasn't an accident that the government, the South Korean government, starting in the 80s, made a very deliberate decision to basically create a culture industry. And some of it was sort of government funded, government supported, but also private companies emerged. And they encouraged a style that was itself a fusion of traditional Korean dance and music song traditions, but also infused with American music, jazz, other traditions, a little bit of Bollywood and the dance moves. And so out of all of these influences, they managed to create something very powerful. And so I think that, yeah, when I look at Bhutanese culture from the outside, but that's, you know, my outside perspective, I don't see threat. I don't see a danger of you losing your identity. I see something very distinctive that I think the world would be very interested in. So yes, I started to think, what would it take for Bhutan to do something like what South Korea did in the 80s, namely to make a deliberate decision to create a cultural infrastructure that would be able to project Bhutanese culture beyond Bhutan and maybe at the same time absorb some elements. I think that that doesn't necessarily mean you lose your identity. Because, you know, when I listen to you thinking about the fear of these new technologies, I hear that there is maybe a particular worry connected to them here in Bhutan. But at the same time, parents in America worry about AI. Parents in America worried, or some parents worried about TV. Our kids are no longer reading, they're just watching TV. So in some sense, these worries sounded also very familiar to me. And it made me wonder whether, looking back, you would feel that these initial worries when TV was introduced in the late 90s were actually exaggerated, that Bhutan did not lose its identity, at least from my outside perspective. It's not my impression. So I think the new technologies, and I've studied both in the past and in the present, the fears new technologies evoke, and there are always these fears. They often, I think, in retrospect, seem overdone, or that cultures adopt and adapt and don't immediately lose their identity. They evolve maybe. So that would be my question to you. Do you, looking back at the, you know, the last 28 years since TV and internet, do you really feel that Bhutan has lost its cultural identity? Korean government seem to have done with K-pop Yes. and succeeded. We're talking about not changing. Yeah, yeah. But whereas, and that what, one of the side effects of that is that we exclude the youth. The youth are into the screen and this, I mean, screen ages, as some people say. You know, there's this inevitable Yes. technology coming in. So instead of accepting that, we've been trying to hold back. Yeah, yeah. So I think we need to open up. We need to change this mindset and understand to be able to preserve the Bhutanese culture and therefore the Bhutanese identity. So far it has worked. Even the Go and Kira has worked. Exactly. Well, I just to continue that thought, because I think these new technologies, yes, they bring all kinds of influences to Bhutan, but they can also be vehicles for reformulating and preserving and even documenting oral cultures. I think the cell phone, right, is such an easy and powerful way of, you can film something, an oral performance, a dance, you can share it, you make it available. So maybe young people don't automatically use social media to preserve and document, but I think these are all technologies, and the same is with AI. I think these are technologies that if you use them deliberately, and I think I've been so impressed by the deliberate approach to culture that I've seen here. If you extend that deliberate approach to these new social medias, I think that all kinds of interesting things could happen if you encourage young people to go out and, you know, record their grandmother or record something that in their maybe home village happened, and then connect it to what happens in Thimphu or, you know, outside the borders of Bhutan. I think, and it's probably already happening on some level, but to maybe create more of a, maybe that's something that can be taught in school, that can be incorporated into the curriculum. Maybe it already is. So I think all of these technologies, other cultures also perceive them as a threat, and it's very understandable. But I think, I always think, turn it around and use it. Think about how to use these technologies. I think it can be done. That actually brings us to one of my personal concerns, one of my main concerns, is that we need to work at it. We need to really know what we're doing. Yes. Otherwise, we're taken over by technology. When television came, everyone, it became a babysitter for everyone suddenly. Now a child gives, when a child gets a little difficult or gets a little impatient about something, "Here's my phone." That's too easy, which means we are actually misunderstanding the use of technology. As you know, as I've learned, that you don't know how to use technology, you do the wrong things more efficiently. And that's what we are doing. So that's where we really need to learn that, accept, understand that technology is just a tool. We need to know what needs to be done. And we use this tool to do that. And that's something, it's not easy, I think. We have certain advantages, like many societies have gone through this. Right. We've seen this done in many places. Yeah. Something to learn. And this is something where I'm sure Martin has a lot of examples of other societies, other countries that have gone through this. Martin, we have talked about past, you were saying that you can go out, record your grandmother doing something, maybe telling your grandmother is sharing some stories, pass it on. So we are talking about documenting what we have from our grandparents, parents. And since you are a professor at Harvard and has been teaching there for almost 15 years now, so I want to ask this, how can literature and culture go hand in hand? Literature is part of culture and storytelling. I'm a literature professor, so maybe I have an exaggerated view of the importance of storytelling, sort of a professional deformation. I sometimes have to check myself. But I do think that storytelling, of all the different art forms, visual art and music, which I also love, somehow I always think that storytelling is probably the most important because it orients ourselves in the world, both individually, we constantly tell each other stories. I think in our heads, it happens automatically. I think we can't not tell each other stories, and sometimes we are hung up on certain stories and need to change them. This is what psychotherapy does, or other forms of Buddhist meditation, to get to detach from certain harmful stories and replace them with others, but also collectively. And I think this is what we've been talking here about, the collective work of working on the story of Bhutan, the past and into the future. So I do think for me, storytelling, small stories and big stories, are sort of at the heart of culture. And yes, culture includes other things too, but stories, because they are such an important vehicle for meaning making. I started by defining culture as the process of meaning making. And I think storytelling, by storytelling, I mean it in the broadest sense, religious stories, stories about monks and reincarnation and scriptures and places. All of this together, I think, is really a very crucial part of culture. Yes. And you know, I think that is very exciting, very exciting to hear this, because we are in new times now. You know, we have the new generation is literally taking over. We see that. We have a young king of that generation. And the priorities in this, the transformation taking place is like technology, for example, one of the science, and, you know, and Bhutanese. Now we have technology. Bhutanese have always had stories. We've had great stories. Yes. And Bhutanese are very, very good storytellers. And one of my concerns was that we are not literate enough to write those stories. Yes. And we lose them. Yes. Now we have the technology to tell those stories. Yes. It's very exciting. It's a great, great way to think about the future. Yes. We are going to, you know, in the past, if our concern is, oh, we lose our culture, we lose our stories. No, now we can preserve them. Yes. And we can share them. Like Martin said, we can share them with the world now. Yes. As this combination of stories that we have and our culture, how do you see it shaping our national identity? You know, the Bhutanese identity, as we've always said, is drawn from Bhutanese culture. And if we preserve this culture, we are preserving this identity. And I think it's the same perspective, really, that in this big world, small country, that's the only way we can really survive, not only survive, but thrive, you know, by preserving our culture, by being different, by being Bhutanese. We've had actually, well, we've been able to share, you know, very profound messages with the world. Yes. Like gross national happiness. We've reinterpreted the purpose of development and change. So this is what we can continue doing now with this. And then now we are with Gelephu Mindfulness City. We are reinterpreting the concept of urban living. You know? So here is Bhutan that can really set examples to the rest of the world. And Martin, from the global perspective, what is your take on it? Absolutely, I couldn't agree more. That's why I think there's such potential here to project outward. And as you're saying, you've already been doing that with gross national happiness, with the new initiatives now. So I think there's already the cultural infrastructure is already there in the sense that you have already set the terms in some sense for culture, for well-being, for the world. The world is already looking at Bhutan. So I think there are open doors. I think there's a lot of interest for this to happen. So I couldn't agree more. It's an amazing situation for Bhutan, I think. In the past, we small Bhutan, big neighbors, very nervous. We've been hiding for many centuries. That, of course, worked, but, you know, protecting ourselves, you know, guarding against everything, imagining all the threats. But with this new situation, we can get out there. Yes. We can be a Bhutan punching above its weight. You know, we can be a Bhutan asserting itself. Having said that, Martin, as a scholar yourself, so how would you describe Bhutan's culture to the outside world? The key, obviously, is Buddhism. So that, you know, when you tour the country, but also when you, that's the key to the gross national happiness, to so many aspects. It's clear this is a country suffused with a very distinctive form of Buddhism that you feel everywhere. And it's been, as someone who's long been interested in Buddhism, it's been so moving to see that in the monasteries I've been able to visit, in the manuscript culture, the printing, the wood block printing, the calligraphy. Every temple has its scriptures. As a scholar of writing and literature, that's been fascinating. As I mentioned yesterday, even if you look at the landscape and you see the prayer flags, and you know there's writing here in the mountains. It's not just nature, it's not just pristine nature, it's a cultural landscape also, with monasteries and prayer flags and prayer wheels. And it's all a written culture focused on Buddhism and the stories of certain texts being brought from Tibet and other places and then being assimilated, translated, scripts evolved, all of that, I find that for me is the story that I tell myself of Bhutan, and then of course the modern versions and manifestations of that. But that for me is where I would go first. I think our next step should be to get Martin back in Bhutan, to join the conversation that we should be having on culture, on preserving, on the evolution of culture, on being Bhutanese in the 21st century. We have talked so much about this new AI tools and also preserving culture at the same time. So, My question is, how do we strike the balance? Yeah. Like with these other tools, and I think you're absolutely right, all of these technologies are tools, and figuring out how to use them is really key. We can't reject them, they are there, people will use them, but developing a deliberate approach to them is the key, and I think that's very much true of AI, and I feel like too many people in the world of culture, and that's true of the US and Europe as well, right now are ignoring or trying to pretend AI doesn't exist, or are scared or worried about it and don't know quite how to use it. And, you know, that's true of me itself, but I have tried to educate myself. And as I see it, the big challenge is that the large language models, which are right now the main vehicle for generative AI, are either dominated by English or by Chinese. And, you know, these are large, very dominant hegemonic cultural spheres. And that means that these language models are skewed culturally into these cultures and the texts in those languages, because to create a large language models, you need as much text as possible. So they are vacuuming up everything, all written culture, especially all culture available in digital form, they are vacuuming up to build their large language models. And because there's so much material in Chinese or English, those are the dominant ones. And it also, of course, that's where the resources are, because it's so expensive to build these large language models. So what should other cultures do in the face of that? I don't think it's possible for Bhutan to create your own large language model, just as it's not possible for most other countries too. And I think actually that's okay. You have to figure out how to use these large language models to change them, to configure them in a different way, and that's possible through fine-tuning, by creating small language models, through customizations. I don't want to get too technical, but there are many techniques in which you can adapt these large language models. It's like electricity, you know, you tap it, you need it, but then you create your own applications with it. And I think that that's possible, and to create a Bhutanese take on AI. And I think then it can be a powerful tool, because it can make, for example, you can suddenly have a conversation with a difficult text, or a corpus of texts. And that's really great, because conversation, dialogue, everyone can do that. Everyone knows how to do that. You can do it orally. You don't even need to type texts. And so I do think that it's a great tool, but you have to make it your own. And I think that's the task for Bhutan when it comes to AI. Draw on culture that we have. One of the greatest teachings in Buddhism is use of skillful means. I think that's what we are talking about. We know our culture, we know skillful means, we have the ability, so that's what we do. That's how we use skillful means to go into the future. Thank you so much, Dasho and Martin. That brings us to the end of our conversation. Thank you so much for joining us. It was great to listen from a global perspective and a Bhutanese perspective as well. Thank you so much, la. The Bhutan Lottery Limited invites bids from eligible Bhutanese firms for the supply of IT equipment. Interested eligible bidders may download the tender documents from https://corporate.bll.bt/. The duly filled tender documents should be submitted to BLL office within 25th of August 2025, and it will be opened on the same day at 11 a.m. For further information, please contact the administrative section, BLL, at 05253089 during office hours. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and welcome to the English news from the BBS. I am Yeshi Gyaltshen. First, the headlines. Bhutan launches new FDI policy to diversify economy, encourage innovation and enhance private sector collaboration. Two individuals accused of posing as licensed lawyers as Bar Council cracks down on unauthorized legal services. And Bhutan sets ambitious goal to restore 50,000 hectares of degraded land in the next 10 years. Now the details. Bhutan now has a new foreign direct investment or FDI policy. The Industry, Commerce and Employment Ministry launched the FDI Rules and Regulations 2025 today. It is aimed at building a resilient, inclusive and sustainable economy through responsible and strategic foreign investments. The revised framework opens several sectors to full foreign ownership and introduces venture capital funds to support startups, while also encouraging stronger partnerships with the private sector. To get more insights into the new policy and its potential impact on Bhutan's economy, our reporter Deki Lhazom spoke to the Industry, Commerce and Employment Minister. The FDI Rules and Regulation 2025 consolidate both policy and regulatory frameworks into a single document la. So why was this change made, and how does this new structure improve investor experience and policy enforcement la? Yes. Before we had two set of documents. One was the FDI Policy 2019 and the other the FDI Rules and Regulation 2019. So often, you know, investors, domestic partners, they could not really see these two documents comprehensively at one go, often creating some, you know, issues down the line on compliance and then requirements. Then we consolidated these two. So the whole purpose was to, you know, make it simple and then make it more easier for them to understand. So the revised rules now permit up to 100% foreign ownership in high potential areas like IT, renewable energy and healthcare la. So how will the government ensure that this level of liberalization does not harm the country's national interest? Before, most of the sectors were capped, foreign investment was capped at 74. Many priority sectors are opening up for 100% FDI. But that said, it doesn't mean, you know, it's necessary and mandatory for all foreign investors to really invest and then hold 100% of any business venture they open up here. It's actually brings more flexibility, and this makes our country, our economy very more attractive for foreign investors. So from the entry to then, you know, formalizing, incorporating that company to their business here, the growth, and up until the exit, if they want to wind up. So from entry, growth to the exit level, so there are a very clear set of policy guidelines and then, you know, due processes stipulated quite clearly that actually checks on some other larger national interest concerns we have. So the 2025 rule now places greater emphasis on private sector involvement, including the ability for Bhutanese businesses to partner with foreign investors and even use land as equity la. So what specific strategies are being employed to enhance the capacity of Bhutanese businesses to participate in these partnerships? Right, so private sector investment, participation, or private sector growth is at the center of all the economic formulation, including these FDI rules and regulation 2025. So from a regulatory perspective, when we allow any Bhutanese citizen to take part in a FDI venture by being able to contribute one's freeholding land, the land that one owns as an equity in any company itself gives us the opportunity, the Bhutanese, to participate in the FDI venture. Then the other thing is, you know, for us, from every angle, when it comes to FDI promotion, we have always stressed on the need for private sector participation. For instance, just look at the past few months and in the previous year, we had a lot of FDI roadshows in various countries. There too, we made sure and we called for active private participation so that these were the private sectors onboarded, then taken out, you know, they had their business ideas floated, and then a narrative given that, you know, government is behind each and every participant there. So with the introduction of provision for venture capital funds and support for startups, how will this encourage innovation and help young entrepreneurs through this? For any young entrepreneurs, you know, access to financing, that's the main hindrance. Conventional modes like from the banking with collateral base, now these are not adequate enough to finance the rising ambition, growing aspiration, and then also the ability, the talent pool among our young entrepreneurs are quite amazing. Some, they can really match up to not just regional, but at the global scale. But financing is a key. So now when VC comes in, so venture capital firms, like, if they are willing, some have already expressed interest in few sectors and few projects, by the way. So they can then invest, finance those, you know, entrepreneurs, their ideas, without the need for these entrepreneurs to register as FDI ventures la. So that's a clear advantage there. The construction of the 1,125 megawatt Dorjilung hydropower project officially began today. Groundbreaking ceremonies for the construction of access roads and bridges were conducted simultaneously at Kuri Sampa and Riwan in Mongar. The ceremony follows last month's contract signing with two private firms to build over 20 kilometers of access roads and two major bridges valued at around 480 million ngultrum. Scheduled for completion within 1 year, this infrastructure will be critical for transporting materials, machinery and personnel to dam, hydropower powerhouse and headrace tunnel sites, among others. It is the second project after Khorlochhu hydropower project undertaken with Tata Power. The dam, headrace tunnel and powerhouse constructions are set to begin early next year. The Bar Council of Bhutan has reviewed over 60 complaints received since 2020 against individuals misrepresenting themselves as legal practitioners and unlawfully offering legal services to the public. The council is cautioning the public to refrain from seeking services from such individuals. More recently, the council confirmed cases of two men allegedly offering such services and accepting payments. The Bar Council of Bhutan has found that an individual named Kinley Wangchuk falsely claimed to be a licensed lawyer, provided legal services, and accepted payment despite not being registered with the council. As a result, the council issued a warning and recommended the revocation of his trade license. Similarly, the council ordered the revocation of Kunphen Legal Firm, operated by an individual named Tashi Phuntsho, who allegedly falsely claimed to be a licensed legal representative. He had accepted fees without delivering the promised legal services and failed to communicate or translate documents as agreed. The Bar Council said it has received numerous complaints, particularly from Bhutanese living abroad, expressing dissatisfaction with the quality and reliability of the legal services they obtained. Many of these complainants reported issues surrounding the lack of communication, inadequate representation, non-responsiveness after payment, and unprofessional conduct by some lawyers, among others. Complaints are now coming from various sources. Some of these very prominent sources are courts, from lawyers, from paralegals, and from the clients. And the nature of these complaints are usually in the form of breaching the code of conduct. As numerous law firms operate without proper regulation, the Bar Council urges the public to ensure accessing services from lawyers registered and licensed by the Bar Council of Bhutan who are legally permitted to provide legal advice, represent clients, or prepare documents for legal proceedings. You need to have a very qualified lawyer to navigate your cases, because the legal experts are required and to minimize your risk. And they also go to court and, you know, like, represent on behalf of the clients in a very professional way, which is difficult in a very average case. Meanwhile, the Bar Council is working on strengthening its regulatory role to ensure that legal practitioners uphold the highest standards of professionalism and ethics. It intends to do so by enhancing its collaboration with the Dungkhag and district courts to monitor unauthorized legal practice. Kinzang Lhaden, BBS News. A driver and a passenger died on the spot after a truck veered off 100 meters of the road at Yechilo in Trashigang's Thrimshing Gewog this morning. The truck was carrying four people, including the driver. The two other passengers sustained minor injuries and were taken to hospital. The accident occurred around 8:30 a.m. while they were traveling from Thrimshing to a nearby forest to collect firewood. Sources said the truck toppled after the driver lost control due to a jammed steering wheel. Thimphu has taken its first practical step to stop dumping and start transforming its organic waste. For this, a new composting facility at the Meme Lhakhang landfill began operations today, using a Japanese aerobic method to convert wet waste into organic fertilizer. Though modest in scale, the initiative signals a long-awaited shift from landfill reliance to waste recovery. Today, organic waste such as vegetable peels, food scraps and market waste make up more than half of all rubbish sent to landfill. Every day, over 30 tons of organic waste is dumped at the Meme Lhakhang landfill. Until now, this organic waste simply piled up, producing harmful leachate and methane gas. Leachate, a toxic liquid from decomposing waste, has long threatened the valley's soil and water, while methane emissions accelerate climate change. But the new compost plant will change that. This is how Thimphu's wet waste will now be transformed. Inside the new composting plant, a mechanical mixer churns a heap of rotting vegetables and soil. The mixture is a part of a carefully measured process: seed compost, brown sugar, rice husk, and water added to trigger fermentation. Over time, natural heat builds up, breaking down the organic matter into rich compost without releasing foul odors or toxic runoff. Usually, 3,000 to 6,000 liters of leachate is produced in Meme Lhakhang landfill site every day. So this composting will help actually reduce the wet waste going to landfill and significantly help to reduce the leachate in the landfill site. According to the Thromde office, the compost produced will eventually be sold affordably, reducing reliance on chemical fertilizers and supporting Bhutan's goal of becoming a 100% organic nation by 2035. They added that residents' support will contribute to the success through proper segregation of waste at source. One difficult thing that we face when the waste comes in a mixed form is that we have to segregate here again la. So we would like to request every individual to be conscious of your own waste and then be responsible how to actually, you know, dispose of your waste. The composting plant was supported with approximately 47,000 US dollars or over 4 million ngultrum funding from the Institute for Global Environmental Strategies. Officials said this is a vital step towards a cleaner and greener Thimphu, where waste is no longer buried but returned to the earth as nourishment. Namgay Dem, BBS News. Bhutan aims to restore up to 50,000 hectares, equivalent to over 70,000 football pitches of degraded land over the next 10 years. To support this, the country hopes to secure around 50 million US dollars to be used in national priorities such as building resilience to climate change, protecting biodiversity and promoting sustainable development. To make this happen, the government has joined hands with Conservation International, an international non-profit organization, Bhutan Ecological Society and the Bhutan Trust Fund for Environmental Conservation. The four-party agreement marks an important step in Bhutan's ongoing efforts to protect its forests and natural landscapes. The agreement is part of Mountains to Mangroves initiative launched last year, which aims to plant over 10 million trees by 2030. As part of the plan, a one-day workshop was held to design a new funding approach that combines public, private and philanthropic aid to support the restoration plans. This effort will help secure long-term investments in biodiversity, climate resilience, and community livelihoods. It will also ensure Bhutan's constitutional requirement to keep at least 60% forest cover is not only maintained but made even better. Constitutional mandate to conserve its forest is an amazing thing, and it's unprecedented around the world. And that really influenced CI to really try to help make that real. Meanwhile, officials said it has been difficult to secure funds for conservation efforts. However, with a concrete new financing plan, the problem is expected to resolve soon. A study by Conservation International found that nearly 800 hectares of land in Bhutan have been restored by planting trees. The goal is to restore a total of 50,000 hectares. ས་གནས་ཧ་ལམ་ཅིག་ང་བཅས་ཀྱི་ནགས་ཚལ་ཉམས་ཏེ་ཡོདཔ་ལགས། ད་ཨ་ནི་ཉམས། Most forested areas are currently degraded. With this partnership, we aim to restore those areas into forest by planting around 10 million tree saplings. མི་འདི་ད་ང་བཅས་ལོག་སྟེ་ད་རུང་ཤིང་གི་ལྕམ། We have a lot of timber, but we need the timber also for the welfare of the people. So while sustainable harvesting is ongoing, this project is basically going to try to restore as many trees as possible that we planted, nurtured, and ensure that they grow into good forest for which the biodiversity can benefit, the people can benefit, and of course, our country can benefit at large. Along with funding and scientific support, Conservation International will also provide advisory support and help align the project with country's goals. And learning about initiatives, not just in the national parks, in the protected areas, but in the areas outside, in efforts to restore those areas, you know, to not just plant trees, but to bring back ecosystems and to create livelihoods from things like agroforestry that can create jobs for the people of Bhutan. To think of Bhutan as a whole was very inspiring to us. A comprehensive funding and national restoration roadmap will be announced later this year. After that, an agreement will be signed and planning for Bhutan's long-term conservation and restoration work will begin. Kezang Chopel, BBS News. Paro is seeing a rising number of stray cattle damaging crops and raising safety concerns among residents. To address the issue, local leaders have now decided to explore the possibility of electronically chipping cattle to trace ownership and discourage abandonment. The decision was made during the Dzongkhag Tshogdu session held yesterday. Most of these cattle have been abandoned and now roam the streets freely. They have been reported damaging crops and posing serious risks to both pedestrians and motorists. Currently, the stray cattle are captured and taken to a shelter in Dopshari Gewog, where owners are asked to reclaim their animals. However, many refuse to do so, fearing fines. According to staff at the shelter, many of the abandoned cattle are old and in poor health. The shelter now houses 20 cattle, far exceeding its capacity. The issue was raised during the Dzongkhag Tshogdu session. Local leaders proposed introducing a microchipping system. ཆིབ་སྦེ་བཙུགས་ཚུགས་པ་ཅིན། ད་ཨ་ནི་ཆིབ་འདི་བཙུགས་ཚུགས་པ་ཅིན་ང་བཅས་ནཱ། If we insert chips in cattle, we can trace their owners. Once identified, we can find them and make them collect their cattle from the shelter. ཡང་ན་འདི་གི་ས་གནས་ཀྱི་དོན་ལས་ཏི་རུ་བཀལ་ནི་གི་ད་ཨ་ནི་འཐུས་འདི་བསྡུ་ལེན་འབད་ཚུགས་ནི་མས་ཟེར། However, the district livestock officer and the Thromde Ngotsab suggested auctioning off unclaimed stray cattle. ཏེ་རུང་དར་ལ་གི་བཟུམ་འབད་བ་ཅིན་ཉིནམ་གཉིས་གཉིས་ཀྱི་བར་ན་འདི་ཨོག་ཤཱན་འདི་རྐྱབ་ར་རྐྱབ་མས་ལགས། སོ་ཨ་ནཱ་རྐྱབ་སྦེ་ང་ལས་རུང་། In Darla, they auction stray cattle every two days. Farmers looking for working oxen get what they need, and meat vendors also buy cattle. This system has significantly helped control stray cattle there. I believe it's time we adopt a similar approach in Paro. དཔེ་འདི་ཨ་ནི་བཟུམ་ཅིག་ད་རེབ་ལི་ཀེཊ་ལགས་འབད་དགོཔ་ཅིག་གནམ་མེད་ས་མེད་གལ་ཆེ་ཟེར། ཁྲོམ་ནང་ལས་ནོར་དང་ད་ཨ་རྟག་ར་བཟུང་སྟེ་གིས་ཡར་སྐྱེལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཉུང་སུ་ར། Each time we take stray cattle to the shelter, we bring in around 10 to 12 animals at minimum. The people managing the shelter are struggling to cope. If we can explore the possibility of auctioning the cattle, it could help ease the burden on the shelter and also address the public concerns. Possibility ཅིག་ཡོད་པ་ཅིན་ཟེར་ཞུ་ནི་སྦེ་ཨིན་ལགས། Despite the support for auctioning, the House chose to prioritize preventive measures over removal. After deliberations, the members voted in favor of the microchipping proposal. The meeting directed the District Livestock Office to study the feasibility of the chipping system and to begin consultations with relevant stakeholders for its implementation. For Karma Samten Wangdue in Paro, Tashi Dekar, BBS News. In the ongoing AFC Under-20 Women's Asian Cup qualifiers, Bhutan suffered a crushing 10-0 defeat at the hands of defending champions North Korea at the Changlimithang Stadium this evening. The visitors dominated from the start, scoring five goals in the first half as the young Dragon Girls struggled to hold their ground. North Korea continued their relentless attack after the break, adding five more goals to complete a commanding win in the regulation time. Earlier in Group A, Nepal secured a dramatic 1-0 victory over Saudi Arabia, netting the winner in the final minute. Up next on Sunday, Bhutan will face Saudi Arabia at 6 p.m., while Nepal will take on North Korea at 2 p.m. in a clash that could decide the group leader. A reminder of the headlines. Bhutan launches new FDI policy to diversify economy, encourage innovation and enhance private sector collaboration. Two individuals accused of posing as licensed lawyers as Bar Council cracks down on unauthorized legal services. And Bhutan sets ambitious goal to restore 50,000 hectares of degraded land in the next 10 years. In the weather forecast from the NCHM, mostly cloudy to cloudy weather with light to moderate rainfall is expected over the country during the next three days. A few places in the country is likely to experience thunderstorms with mild wind gusts during the same period. And that brings us to the end of the bulletin. You can find all our stories on our website and social media. Thank you for watching. Take care. The Bhutan Lottery Limited invites bids from eligible Bhutanese firms for the supply of IT equipment. Interested eligible bidders may download the tender documents from https://corporate.bll.bt/. The duly filled tender documents should be submitted to BLL office within 25th of August 2025, and it will be opened on the same day at 11 a.m. For further information, please contact the administrative section, BLL, at 05253089 during office hours. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Royal Monetary Authority of Bhutan invites sealed bids from eligible and qualified bidders for the supply of office equipment, data center equipment, and network and security infrastructure. Tender documents must be submitted within 5th September 2025 before 11 a.m., and it will be open on the same day at 2 p.m. A complete set of bidding documents can be downloaded from www.rma.org.bt. RMA will not provide the bidding document in hard copy. For more details, please call 02323111 or extension number 112 during office hours, or contact the following emails: phupwangchu@rma.org.bt, unamgyal@rma.org.bt, ugenl@rma.org.bt. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo and welcome. I'm Devika Pradhan, and with me today I have an interesting set of guests, a mix of global perspective and Bhutanese perspective as well. So first of all, I would like to welcome Sir Martin Puchner, who is a literary philosopher, historian, and also a professor at Harvard. And we have Dasho Kinley, also known as Dasho Ace Kinley, who is the first trained journalist of the country. Welcome. I hope to engage in a very meaningful conversation about culture, a topic that is often misunderstood in the country. So to begin with, Martin, we have been talking about culture for such a long time, but to get to the basics, what do you mean by culture? It's a big term, and it's always hard to define big terms, but here's my attempt. I try to define it through an opposition between know-how, which is technical knowledge, scientific knowledge, ways in which we can manipulate nature, engineering. So that's know-how. Culture, I think of as know-why. The big questions: why are we here? What is our relationship to the universe, to each other? What the interconnectedness that's so important here, the relation to the past and to the future. These are the sort of big questions, the why questions. And I think we can never answer them definitively, but we are always struggling with these questions. And I think culture is the work of meaning making, of trying to answer these questions. And that can include religion, of course, that is so important here. It can include literature and the arts. All of that, for me, falls under the rubric of culture, know-why. Wonderful. How about you, Dasho? I think this is why it's so nice to have Martin here, because we talk a lot about culture, right from school, workplaces, in Bhutanese society. And often we look at culture, the superficial aspects of culture, like the clothing, gho, kira, language, architecture. You know, I think we don't really dig too deep in our discourse. You know. So that's why it's important. That's why I think it's very important to think about what culture means, because it's so important for Bhutan. We're saying Bhutan's strength in the absence of military might, in the absence of economic strength, we say is our identity, and it's based on our culture. So I think that's why we need this discourse. We need to really think about it and understand it, I think, in a deeper sense. And this is why it's so nice to listen to Martin. And Dasho, building on that, our generation personally, we grew up listening this, that we should preserve our culture and tradition. But how do we really get to the roots of this in today's world and understand the true meaning of culture? I think we use it interchangeably sometimes, tradition and culture, because we talk about culture, the culture to be preserved. You know, and often I think we forget that culture needs to evolve to survive. You know. So this is when you're talking about your generation, my generation, we heard it from our elders also, that culture is what a grandfather had. And that's what something we must preserve, remaining static. Martin, as I've talked earlier, that we grew up hearing this, and Bhutan has also built this image to the outside world, like how Bhutan is known for its cultural heritage. So from a global perspective, how do you think that Bhutan presents to the outer world, or what is the significance of culture for Bhutanese context? Yeah, yeah. Well, I do think coming here and learning about Bhutan and what you hear from the outside is very culture focused. So in some sense, it's been an amazing experience to be here and see the kind of significance culture has here. One of the four pillars of gross national happiness, the emphasis on tradition in the absence of, as you said, military might, economic might, it's culture. And I think that is astonishing. I wish other countries other than Bhutan would have such an awareness of the importance of culture. But I understand your question. Is culture just preservation of what came before? Is culture just what the grandparents have? And from my perspective, having studied many different cultural traditions, I've come to the opinion that thinking of it as just preservation is too passive, as if culture is something that's given to you from an older generation. I think it's also something that has to be grasped, has to be taken by the new generation in its own way, and so that there is a lot of active, it has to be a very active process of taking that tradition and making it new. And so I think every generation has to redefine what tradition means, what aspects are important. It's not always the same, but it is always looking back. Every generation needs to look back, but maybe selecting slightly different aspects, foregrounding certain aspects, maybe not foregrounding others. And so that's the dynamic process. And I think that's not just true of Bhutan, that's true everywhere. But maybe because Bhutan has such an emphasis on culture, this process is particularly important and maybe also particularly fraught, because everyone is looking, everyone is observing what is happening, and because there's so much investment in culture, I think that's a very positive thing. But I can see that also it makes it difficult for that complicated process to play itself out. I think, like, that's what I've been asking Martin informally over the last 2 days, even when we, you know, here in Thimphu after Martin came. One, my worry was also that, you know, that Bhutan is largely an oral society. In the past, we've said, okay, you know, culture to be preserved. Often when we take, in that conversation, often we exclude the younger generation. Because the younger generation is something else. Ours is Gho, Kira, Lhakhang, you know, the kind of conservative, sometimes quite stern aspects of culture. So I've also been asking Martin, what happens, you know, in an oral culture, how do we preserve? Yes. For the young generation, if they're excluded in the present conversation, yeah, how do they know Bhutanese culture? Because now they are on technology, they're on the screen. Yes. So is that, what I've been asking also is that, are we at risk of losing our culture because we have not had that literary tradition to preserve and document Bhutanese culture? Dasho, now that you have said it, what are some of the threats from the outside that we have on our culture? Many people of my generation believed that culture was the tradition we had. We have to preserve that to be different from others. But now, everything, like initially transport opening up, visitors coming in, tourists coming in, was a bit of a threat. But the information age and media coming in, then technology, then digital technology, every threat, and now AI. So every threat seems to be much more, you know, much more of a threat, literally, than the past, than the last one. You know? So it's like, with a sense of nervousness. You know, yes, how do we protect ourselves? How do we adapt? Yeah. How do we adopt? So I think that's what we need to think about and discuss. Dasho, along with that, as you have already mentioned, due to the advent of internet, like, way before television came in Bhutan, so how has things evolved over that time from your lens? Quite dramatically, you know, because television, well, I would call it globalization, with the media being an important element of globalization, you know, the audiovisual media. We are, as an oral society, without having established a literary tradition, suddenly comes TV. You know, and you know that it's so much easier to watch TV and movies than to read a book. That's how people perceive literature, I think. Yeah. So, in that sense, yes, it has had a direct impact. We are talking about culture as in Bhutanese dress, code, language, and suddenly we have everyone, we have television, so everyone wants to be a K-pop star, suddenly look like a K-pop star. Then you have Bollywood, Hollywood, you know, on the youth. And so what does that do to our identity, to our culture? So those are the risks. And even more than the appearances, the value system. Now that Dasho has brought up the topic of K-pop, so to give a little bit context, Martin was here for Bhutan Echoes, Drukyul's Literature and Arts Festival. During a session when Martin was in conversation about world literature and culture, a topic about K-pop popped up, right? So there, Martin said something like, there couldn't be much fear of K-pop invading here in the Bhutanese context, but learning from that and creating a Bhutanese version of K-pop. That was really interesting, Martin. If you could elaborate that. No, you know, before coming here, I spent a month in Seoul, and I had been studying a little bit the history of K-pop in the past because I was interested, how did South Korea suddenly manage to create this cultural influence much, you know, beyond South Korea? No one had sort of expected that, right? It came sort of out of the blue for many people outside South Korea. And so I studied it, and I realized that it wasn't an accident that the government, the South Korean government, starting in the 80s, made a very deliberate decision to basically create a culture industry. And some of it was sort of government funded, government supported, but also private companies emerged. And they encouraged a style that was itself a fusion of traditional Korean dance and music song traditions, but also infused with American music, jazz, other traditions, a little bit of Bollywood and the dance moves. And so out of all of these influences, they managed to create something very powerful. And so I think that, yeah, when I look at Bhutanese culture from the outside, but that's, you know, my outside perspective, I don't see threat. I don't see a danger of you losing your identity. I see something very distinctive that I think the world would be very interested in. So yes, I started to think, what would it take for Bhutan to do something like what South Korea did in the 80s, namely to make a deliberate decision to create a cultural infrastructure that would be able to project Bhutanese culture beyond Bhutan and maybe at the same time absorb some elements. I think that that doesn't necessarily mean you lose your identity. Because, you know, when I listen to you thinking about the fear of these new technologies, I hear that there is maybe a particular worry connected to them here in Bhutan. But at the same time, parents in America worry about AI. Parents in America worried, or some parents worried about TV. Our kids are no longer reading, they're just watching TV. So in some sense, these worries sounded also very familiar to me. And it made me wonder whether, looking back, you would feel that these initial worries when TV was introduced in the late 90s were actually exaggerated, that Bhutan did not lose its identity, at least from my outside perspective. It's not my impression. So I think new technologies, and I've studied both in the past and in the present, the fears new technologies evoke, and there are always these fears, they often, I think, in retrospect, seem overdone, or that cultures adopt and adapt and don't immediately lose their identity. They evolve maybe. So that would be my question to you. Do you, looking back at the, you know, the last 28 years since TV and internet, do you really feel that Bhutan has lost its cultural identity? Korean government seem to have done with K-pop Yes. and succeeded. We're talking about not changing. Yeah, yeah. But whereas, and that what, one of the side effects of that is that we exclude the youth. The youth are into the screen and this, I mean, screen ages, as some people say, you know, there's this inevitable Yes. technology coming in. So instead of accepting that, we've been trying to hold back. Yeah, yeah. So I think we need to open up. We need to change this mindset and understand to be able to preserve the Bhutanese culture and therefore the Bhutanese identity. So far it has worked. Even the Gho and Kira has worked. Exactly. Well, I just to continue that thought, because I think these new technologies, yes, they bring all kinds of influences to Bhutan, but they can also be vehicles for reformulating and preserving and even documenting oral cultures. I think the cell phone, right, is such an easy and powerful way of, you can film something, an oral performance, a dance, you can share it, you make it available. So maybe young people don't automatically use social media to preserve and document, but I think these are all technologies, and the same is with AI. I think these are technologies that if you use them deliberately. And I think I've been so impressed by the deliberate approach to culture that I've seen here. If you extend that deliberate approach to these new social medias, I think that all kinds of interesting things could happen if you encourage young people to go out and, you know, record their grandmother or record something that in their maybe home village happened, and then connect it to what happens in Thimphu or, you know, outside the borders of Bhutan. I think, and it's probably already happening on some level, but to maybe create more of a, maybe that's something that can be taught in school, that can be incorporated into the curriculum. Maybe it already is. So I think all of these technologies, other cultures also perceive them as a threat, and it's very understandable. But I think, I always think, turn it around and use it. Think about how to use these technologies. I think it can be done. That actually brings us to one of my personal concerns, one of my main concerns, is that we need to work at it. We need to really know what we are doing. Yes. Otherwise, we're taken over by technology. When television came, everyone, it became a babysitter for everyone suddenly. Now a child gives, when a child gets a little difficult or gets a little impatient about something, "Here's my phone." That's too easy, which means we are actually misunderstanding the use of technology. As you know, as I've learned, that you don't know how to use technology, you do the wrong things more efficiently. And that's what we are doing. So that's where we really need to learn that, accept, understand that technology is just a tool. We need to know what needs to be done. And we use this tool to do that. And that's something, it's not easy, I think. We have certain advantages, like many societies have gone through this. Right. We've seen this done in many places. Yeah. Something to learn. And this is something where I'm sure Martin has a lot of examples of other societies, other countries that have gone through this. Martin, we have talked about past, you were saying that you can go out, record your grandmother doing something, maybe telling your grandmother is sharing some stories, pass it on. So we are talking about documenting what we have from our grandparents, parents. And since you are a professor at Harvard and has been teaching there for almost 15 years now, so I want to ask this, how can literature and culture go hand in hand? Literature is part of culture and storytelling. I'm a literature professor, so maybe I have an exaggerated view of the importance of storytelling, sort of a professional deformation. I sometimes have to check myself. But I do think that storytelling, of all the different art forms, visual art and music, which I also love, somehow I always think that storytelling is probably the most important because it orients ourselves in the world, both individually, we constantly tell each other stories. I think in our heads, it happens automatically. I think we can't not tell each other stories, and sometimes we are hung up on certain stories and need to change them. This is what psychotherapy does, or other forms of Buddhist meditation, to get to detach from certain harmful stories and replace them with others, but also collectively. And I think this is what we've been talking here about, the collective work of working on the story of Bhutan, the past and into the future. So I do think for me, storytelling, small stories and big stories, are sort of at the heart of culture. And yes, culture includes other things too, but stories, because they are such an important vehicle for meaning making. I started by defining culture as the process of meaning making. And I think storytelling, by storytelling, I mean it in the broadest sense, religious stories, stories about monks and reincarnation and scriptures and places. All of this together, I think, is really a very crucial part of culture. Yes. And you know, I think that is very exciting, very exciting to hear this, because we are in new times now. You know, we have the new generation is literally taking over. We see that. We have a young king of that generation. And the priorities in this, the transformation taking place is like technology, for example, one of the science. And, you know, and Bhutanese, now we have technology. Bhutanese have always had stories. We've had great stories. Yes. And Bhutanese are very, very good storytellers. And one of my concerns was that we are not literate enough to write those stories. Yes. And we lose them. Yeah. Now we have the technology to tell those stories. Yes. It's very exciting. It's a great, great way to think about the future. Yes. We are going to, you know, in the past, if our concern is, oh, we lose our culture, we lose our stories. No, now we can preserve them. Yes. And we can share them, like Martin said, we can share them with the world now. Yes. As this combination of stories that we have and our culture, how do you see it shaping our national identity? You know, the Bhutanese identity, as we've always said, is drawn from Bhutanese culture. And if we preserve this culture, we are preserving this identity. And I think it's the same perspective, really, that in this big world, small country, that's the only way we can really survive, not only survive, but thrive, you know, by preserving our culture, by being different, by being Bhutanese. We've had actually, well, we've been able to share, you know, very profound messages with the world. Yes. Like gross national happiness. We've reinterpreted the purpose of development and change. So this is what we can continue doing now with this. And then now we are with Gelephu Mindfulness City. We are reinterpreting the concept of urban living. You know? So here is Bhutan that can really set examples to the rest of the world. And Martin, from the global perspective, what is your take on it? Absolutely, I couldn't agree more. That's why I think there's such potential here to project outward. And as you're saying, you've already been doing that with Gross National Happiness, with the new initiatives now. So I think there's already the cultural infrastructure is already there in the sense that you have already set the terms in some sense for culture, for well-being, for the world. The world is already looking at Bhutan. So I think there are open doors. I think there's a lot of interest for this to happen. So I couldn't agree more. It's an amazing situation for Bhutan, I think. In the past, we had small Bhutan, big neighbors, very nervous. We've been hiding for many centuries. That, of course, worked, but, you know, protecting ourselves, you know, guarding against everything, imagining all the threats. But with this new situation, we can get out there. Yes. We can be a Bhutan punching above its weight. You know, we can be a Bhutan asserting itself. Having said that, Martin, as a scholar yourself, so how would you describe Bhutan's culture to the outside world? The key, obviously, is Buddhism. So that, you know, when you tour the country, but also when you, that's the key to the gross national happiness, to so many aspects. It's clear this is a country suffused with a very distinctive form of Buddhism that you feel everywhere. And it's been, as someone who's long been interested in Buddhism, it's been so moving to see that in the monasteries I've been able to visit, in the manuscript culture, the printing, the wood block printing, the calligraphy. Every temple has its scriptures. As a scholar of writing and literature, that's been fascinating. As I mentioned yesterday, even if you look at the landscape and you see the prayer flags, and you know there's writing here in the mountains. It's not just nature, it's not just pristine nature, it's a cultural landscape also, with monasteries and prayer flags and prayer wheels. And it's all a written culture focused on Buddhism and the stories of certain texts being brought from Tibet and other places and then being assimilated, translated, scripts evolved, all of that, I find that for me is the story that I tell myself of Bhutan, and then of course the modern versions and manifestations of that. But that for me is where I would go first. I think our next step should be to get Martin back in Bhutan, to join the conversation that we should be having on culture, on preserving, on the evolution of culture, on being Bhutanese in the 21st century. We have talked so much about this new AI tools and also preserving culture at the same time. So, My question is, how do we strike the balance? Yeah. Like with these other tools, and I think you're absolutely right, all of these technologies are tools, and figuring out how to use them is really key. We can't reject them, they are there, people will use them, but developing a deliberate approach to them is the key, and I think that's very much true of AI, and I feel like too many people in the world of culture, and that's true of the US and Europe as well, right now are ignoring or trying to pretend AI doesn't exist, or are scared or worried about it and don't know quite how to use it. And, you know, that's true of me itself, but I have tried to educate myself. And as I see it, the big challenge is that the large language models, which are right now the main vehicle for generative AI, are either dominated by English or by Chinese. And, you know, these are large, very dominant hegemonic cultural spheres. And that means that these language models are skewed culturally into these cultures and the texts in those languages, because to create a large language models, you need as much text as possible. So they are vacuuming up everything, all written culture, especially all culture available in digital form, they are vacuuming up to build their large language models. And because there's so much material in Chinese or English, those are the dominant ones. And it also, of course, that's where the resources are, because it's so expensive to build these large language models. So what should other cultures do in the face of that? I don't think it's possible for Bhutan to create your own large language model, just as it's not possible for most other countries too. And I think actually that's okay. You have to figure out how to use these large language models, to change them, to configure them in a different way, and that's possible through fine-tuning, by creating small language models, through customizations. I don't want to get too technical, but there are many techniques in which you can adapt these large language models. It's like electricity, you know, you tap it, you need it, but then you create your own applications with it. And I think that that's possible, and to create a Bhutanese take on AI. And I think then it can be a powerful tool, because it can make, for example, you can suddenly have a conversation with a difficult text, or a corpus of texts. And that's really great, because conversation, dialogue, everyone can do that. Everyone knows how to do that. You can do it orally. You don't even need to type texts. And so I do think that it's a great tool, but you have to make it your own. And I think that's the task for Bhutan when it comes to AI. Draw on culture that we have. One of the greatest teachings in Buddhism is use of skillful means. I think that's what we are talking about. We know our culture, we know skillful means, we have the ability, so that's what we do. That's how we use skillful means to go into the future. Thank you so much, Dasho and Martin. That brings us to the end of our conversation. Thank you so much for joining us. It was great to listen from a global perspective and a Bhutanese perspective as well. Thank you so much, la. The Bhutan Lottery Limited invites bids from eligible Bhutanese firms for the supply of IT equipment. Interested eligible bidders may download the tender documents from https://corporate.bll.bt/. The duly filled tender documents should be submitted to BLL office within 25th of August 2025, and it will be opened on the same day at 11 a.m. For further information, please contact the administrative section, BLL, at 05253089 during office hours. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com.